བདེ་སྐྱིད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཁྱེད་ཁར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་དེ་མི་མ་ཚད་ར་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། སྦེ་འབྲུག་གི་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་གིས་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་རྒྱ་གར་ཨ་མི་ཏཱ་བཱད་ལུ་གནམ་གྲུ་ཐུག་རྐྱེན་ནང་ལུ་ཤི་རྐྱེན་བྱུང་མི་ཚུ་གི་དོན་ལས་མཆོད་མེ་དང་སྨོན་ལམ་ཕུལ་ས་ལུ་དབུ་བཞུགས་མཛད་གནང་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་གིས་གནམ་གྲུ་ཐུག་རྐྱེན་ནང་ཤི་རྐྱེན་བྱུང་མི་ཚུ་གི་དོན་ལས་མཆོད་མེ་སྟོང་མཆོད་ཕུལ་གནང་ནུག། ཏེ་སྨོན་ལམ་ཕུལ་ས་ལུ་བློན་ཆེན་གྱི་སྐུ་ཚབ་དང་སྐུ་སྒེར་ཚོགས་སྡེའི་ཁྲི་འཛིན་དེ་ལས་འབྲུག་ལུ་རྒྱ་གར་གྱི་སྐུ་ཚབ་དང་ཕྱི་རྒྱལ་གྱི་སྐུ་ཚབ་འཐུས་མི་དེ་བཟུམ་སྦེ་གཞུང་གི་ཆེ་མཐོའི་འགོ་དཔོན་དང་རྒྱ་གར་གྱི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ནུག། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་གི་ཧོངས་ལས་རྒྱ་གར་གྱི་གཞུང་དང་མི་སེར་ཚུ་ལུ་མྱ་ངན་གྱི་ཐུགས་གསོ་ཡོད་ལུགས་ཚུ་གསུངས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་གཞུང་ལམ་དང་དེ་འབྲུག་པའི་གི་སྣུམ་འཁོར་ཚུ་ལས་འཐུས་ལོག་བཏབ་པའི་ལས་མི་གི་སྟབས་མ་བདེཝ་དེ་ཤུལ་མ་གི་ཟླཝ་དག་པ་ཅིག་ནང་ལུ་སེལ་ཚུགས་པའི་གི་རེ་བ་འདུག། དེ་ཡང་ཁ་ཙ་རྒྱལ་ཡོངས་ཚོགས་འདུའི་དུས་བཀག་མཛད་རིམ་ནང་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་འབྲུག་པའི་གི་སྣུམ་འཁོར་ཚུ་ཕཱསི་ཊེག་གི་ལམ་ལུགས་ལག་ལེན་འཐབ་ནི་གི་དོན་ལུ་ལཱ་ཚུ་འབད་དོ་ཟེར་ཨིན་མས། ཉིནམ་རིམ་ཆད་མེདཔ་འབྲུག་པའི་སྣུམ་འཁོར་སྟོང་ཕྲག་ལས་བཅད་དེ་རྒྱ་གར་ཨ་སམ་དང་ཝེསཊ་བེང་གཱལ་གྱི་གཞུང་ལམ་དང་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ཏེ་བཀྲ་ཤིས་སྒང་ར་དྷི་སག་སྟེང་གི་འཐུས་མི་གིས་ཞུ་མི་ནང་རྒྱ་གར་གྱི་གཞུང་ལམ་བརྒྱུད་དེ་བསམ་གྲུབ་ལྗོངས་མཁར་ལས་ཕུན་ཚོགས་གླིང་ཁ་ཐུག་འགྱོ་མི་སྣུམ་འཁོར་སྦོམ་ཚུ་འཐུས་དངུལ་ཀྲམ་སྟོང་ཕྲག་བཞི་ལྷགཔ་རེ་སྤྲོད་དགོཔ་ཐོན་ཏེ་འདུག་ཟེར་ཞུ་ཡི། ད་རུང་འཐུས་མི་གིས་ཞུ་མི་ནང་འབྲུག་པའི་སྣུམ་འཁོར་གྱི་ཇོ་བདག་དང་དེད་གཡོགཔ་ཚུ་གིས་འཐུས་ཚུ་དངུལ་ཀྲམ་ནང་སྤྲོད་པའི་སྐབས་དེ་ལུ་དངུལ་ཀྲམ་བརྒྱ་ཆ་50་ཐེབས་བཀོདཔ་མས་ཟེར་ཨིན་མས། ཏེ་འཐུས་འདི་ཡར་སེང་འགྱོ་ལོག་བཏབ་འགྱོ་དེ་ལས་ཨ་ནི་བཟུམ་གྱི་འགྱོ་བའི་སྒང་ལས་ཏེ་ང་བཅས་ར་གི་ཏེ་དེད་གཡོགཔ་དང་ཨ་ནི་ཚུ་ལུ་ཏེ་སྟབས་མ་བདེཝ་འདི་ཁོང་ར་གི་སྐྱིན་འགྲུལ་བཏབ་མ་ཚུགས་པའི་གི་དཀའ་ངལ་སྦོམ་སྦེ་ར་བྱུང་སྟེ་འདུག་ཟེར། ཏེ་ད་ཨ་ནི་བཟུམ་འདི་ཏེ་ཟླཝ་ལས་ཟླཝ་བཅད་སྦེ་ཡར་སོ་ནུག་ལགས་ད་ལྟོ། ཏེ་ཟླཝ་ལས་ཟླཝ་བཅད་ཏེ་ད་ཡུདཔ་ཅིག་ཁ་ལས་ལོ་བཅད་འགྱོ་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ལྟ་མ་རྒྱལ་ཁབ་ནང་ལུ་ཏེ་ཚོང་འབྲེལ་འཐབ་ནི་དེ་བཟུམ་གྱི་དེ་ལས་ང་བཅས་ར་གི་ཏེ་རུ་པི་གི་གསོག་འཇོག་ལུ་ཡང་ཏེ་དེ་ནང་ལུ་ཐོ་ཕོག་ནི་མས་ཟེར། དེ་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་འཐུས་བསྡུ་ནི་གི་ཕཱསི་ཊེག་ཟེར་མི་ལམ་ལུགས་དེ་རྒྱ་གར་ལུ་ཐོ་བཀོད་འབད་མི་སྣུམ་འཁོར་ཚུ་གིས་རྐྱངམ་ཅིག་སྤྱོད་ཚུགས་པས་ཟེར་ཨིན་མས། དེ་བཟུམ་སྦེ་ཡོངས་འབྲེལ་ནང་ལས་དངུལ་སྤྲོད་ནི་གི་དོན་ལུ་ཡང་རྒྱ་གར་གྱི་དངུལ་ཁང་གི་རྩིས་ཁྲ་ཚུ་དགོ་པས་ཟེར་ཨིན་མས། དེ་གིས་སྦེ་ལྷན་ཁག་གི་ཧོངས་ལས་འབྲུག་པའི་ལམ་ལུགས་འདི་ཕཱསི་ཊེག་ཟེར་མི་རྒྱ་གར་གྱི་ལམ་ལུགས་དང་མཐུནམ་སྦེ་བཟོ་ནི་དང་འཐུས་སྤྲོད་ནི་ནང་སྟབས་མ་བདེཝ་ཡོད་མི་ཚུ་སེལ་ནི་གི་འོས་འབབ་བལྟ་ནི་གི་དོན་ལས་འབྲེལ་བ་ཡོད་པའི་ལས་སྡེ་ཚུ་དང་ཞལ་འཛོམས་ལེ་ཤ་ཅིག་ར་ཚོགས་དོ་ཟེར་ཞུ་ཡི། ལས་འཛིན་དང་རོགས་བརྟག་དཔྱད་འབད་ནི་གི་ས་གོ་ནང་ལུ་འབྲེལ་བ་ཡོད་མི་འདི་ཚུ་གིས་མཁྱེན་ཚམ་བཟོ་ཡི་ཟེར་ཞུ་ནི་ལགས། ད་གཞུང་གི་གནང་བ་འབྲུག་གཞུང་གི་གནང་བ་ལེན་ནི། དེ་ལས་རྒྱ་གར་གཞུང་གི་གནང་བ་ལེན་ཞིནམ་ལས་དེ་ལས་མོ་བཏབ་ཀྱི་ཐོག་ལས་ཊ་རའིལ་རཱན་འབད་དགོཔ་ཅིག་འདུག་ལགས། ཨིན་རུང་བློན་པོ་གིས་ཞུ་མི་ནང་རྒྱ་གར་གྱི་ལས་སྡེ་དང་དབང་འཛིན་ལེ་ཤ་ཅིག་དང་གཅིག་ཁར་གྲོས་བསྟུན་འབད་དགོ་མི་ལུ་བརྟེན་དུས་ཚོད་འགོར་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤྱི་ལོ་1986ནང་ལུ་སྤྱིར་སྙོམས་ལུ་འབྲུག་པའི་གི་ཨམ་སྲུ་རེ་གིས་ཨ་ལུ་དྲུག་དེ་ཅིག་སྐྱེ་དོ་ཡོད་རུང་ད་རེས་ཨ་ལུ་གཉིས་དེ་ཅིག་ཡང་སྐྱེ་མི་མེདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཨ་ལུ་སྐྱེ་ནི་གི་ཚད་གཞི་མར་ཕབ་འགྱོ་མི་ལུ་ཚ་གྱང་ཡོད་མི་དང་བསྟུན་ཏེ་གཞུང་གིས་ཕམ་ཚུ་ལུ་དངུལ་སྤྲོད་སེམས་ཤུགས་ཚུ་བྱིན་ནི་ཨིན་མས། དེ་གིས་སྦེ་ཤུལ་མ་གི་རྩིས་ལོ་ནང་ལུ་གཞུང་གིས་ལས་རིམ་དེ་གི་དོན་ལུ་དངུལ་ཀྲམ་ས་ཡ་21ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ལས་ཨ་ལུ་གསུམ་དང་དེ་ལས་ལྷག་སྟེ་ཨ་ལུ་སྐྱེ་མི་གི་ཨའི་ཚུ་ལུ་ཨ་ལུ་དེ་ལོ་གསུམ་མ་ལང་ཚུན་ཚོད་ཏེ་ཟླཝ་རེ་ནང་ལུ་དངུལ་ཀྲམ་སྟོང་ཕྲག་10རེ་ཐོབ་ནི་ཨིན་མས། ད་རེས་རྨགཔ་དང་ཨམ་སྲུ་ཚུ་གིས་ཨ་ལུ་གཅིག་དང་གཉིས་དེ་ཅིག་ལས་བརྒལ་མི་སྐྱེ་དོ་ཡོདཔ་ཨིན་མས། ཏེ་ད་ཅི་གི་སྙན་ཞུ་ཚུ་དང་འཁྲིལཝ་ད་ཡིག་ཚང་ནང་ལས་ཕར་ལཱ་འབད་མི་ཕམ་ཚུ་ལུ་དུས་ཚོད་མ་ལང་མི་དང་ཨ་ལུ་བདག་འཛིན་འབད་མི་མེད་པའི་དཀའ་ངལ་ལས་བརྟེན་ཨ་ལུ་ལེ་ཤ་སྦེ་སྐྱེ་ནི་ལུ་གདམ་ཁ་མི་རྐྱབ་པས་ཟེར་ཨིན་མས། དེ་མ་ཚད་རྨགཔ་དང་ཨམ་སྲུ་གཞོནམ་ཚུ་ཕྱི་རྒྱལ་ལས་ཕར་འགྱོ་དོ་ཡོདཔ་ལས་བཟའ་ཚང་འཆར་གཞི་གི་ཐད་ཁར་ཧེང་སྐལ་ར་ཐོ་ཕོག་ཡོདཔ་ཨིན་མས། དེ་གིས་སྦེ་གཞུང་གིས་སྲིད་བྱུས་ཀྱི་ཐབས་ལམ་བརྒྱུད་དེ་ཨ་ལུ་སྐྱེ་ནི་གི་ཚད་གཞི་དེ་ཡར་སེང་འབད་ནི་སྦེ་ཁས་བླངས་འབད་དེ་ཡོདཔ་ཨིན། ཏེ་སྤུ་ན་ཁ་རྫོང་ཁག་གླིང་མོ་ཁ་སྟོད་ཝང་གི་འཐུས་མི་གིས་དངུལ་རྩིས་བློན་པོ་ལུ་སྲིད་བྱུས་ཀྱི་གནས་ཚད་དེ་ག་དེམ་ཅིག་ཁར་ལྷོད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ལུ་བློན་པོ་གིས་ཞུ་མི་ནང་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། རི་པི་ལེསི་མེནཊ་རེཊ་དགོ་པ་ཅིན་ཨ་ལུ་གཉིས་དང་ཚག་གཉིས་དང་གཅིག་འདི་ཏེ་ཨམ་སྲུ་རེ་རེ་སྐྱེ་དགོཔ་མས། དེ་ཁར་མི་འགྱོ་མས། དེ་འབད་ནི་དེ་གིས་ད་ང་བཅས་ཚ་གྱང་སྦོམ་ལང་མི་འདི་འདི་ཨིན་ཞུ་ནི་ལགས། དུས་ཅི་ང་བཅས་ཀྱི་རྩིས་ལོ་2025དང་26གི་ནང་འཁོད་ནང་ལུ་ང་བཅས་གསོ་བ་ལྷན་ཁག་ལས་སྦེ་ང་བཅས་ར་གི་ཏེ་གཡུས་ཁར་སྡོད་མི་ཏེ་ང་བཅས་ར་ཁོང་འབད་མ་ཚུགས་མི་འདི་ཚུ་གི་དོན་ལས་ཡོདཔ་ཅིག་ཏེ་སྨན་ཁང་ནང་ཚར་རེ་རེ་འོངམ་ད་ལུ་ཏི་རུ་1500རེ་རེ་ཐོབ་ནི་གི་སྲོལ་བཙུགས་མི་འདི་ཡང་རྒྱུ་མཚན་འདི་ལུ་བརྟེན་ཏེ་ཨིན་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་ཨ་ལུ་གི་གྱངས་ཁ་དང་འཁྲིལ་ཏེ་བཟའ་ཚང་ཚུ་ལུ་ཁྲལ་ཕབ་ཆ་ཚུ་ཐོབ་ཟེར་ཨིན་མས། ཨ་ལུ་དང་པམ་སྐྱེ་མི་འདི་ལུ་འདི་ང་བཅས་ཀྱི་ཕབ་ཆ་གི་ང་བཅས་ཊེགསི་ཌི་ཌག་ཤཱན་ཏི་རུ་1000། ཨ་ལུ་གཉིས་པམ་སྐྱེ་བ་ཅིན་1250དེ་ཅིག། ཨ་ལུ་གསུམ་པམ་སྐྱེ་བ་ཅིན་5000། ཨ་ལུ་བཞི་པམ་ལྷག་སྟེ་སྐྱེ་བ་ཅིན་10000རེ་རེ་ཨ་ནི་དབང་པོ་སྐྱོན་ཅན་ཅིག་བཟུམ་སྦེ་ཏེ་ཨ་ནི་ལུ་བརྟེན་ཏེ་གིས་སྦེ་གནམ་མེད་ས་མེད་དཀའཝ་སྤྱད་མས་ཟེར། ང་བཅས་ཨ་ནི་གི་དོན་ལས་ཡང་རི་ལིཕ་གི་དོན་ལས་ཡང་ང་བཅས་40000འདི་ང་བཅས་ཊེགསི་ཡར་རེ་རེ་ལུ་40000ཅིག་ཕབ་ཆ་བཟོ་ནི་གི་དེ་ཡང་ང་བཅས་ཀྱིས་ཁྲལ་ད་ལྟོ་ཕུལ་དོ་ཞུ་ནི་ལགས། དེ་དང་གཅིག་ཁར་མོང་སྒར་རྫོང་ཁག་སྐྱེས་མཁར་བེ་རིང་ལ་གི་འཐུས་མི་གིས་ཞུ་མི་ནང་དངུལ་འབྲེལ་གྱི་རྒྱབ་སྐྱོར་འབདཝ་ཙམ་ཅིག་གིས་དཀའ་ངལ་འདི་སེལ་མི་ཚུགས་འོང་ཟེར་ཨིན་མས། བློན་པོ་གིས་ནཱ་ལེ་ཤ་ར་ཞུ་གནང་སྟེ་ལགས། ཏེ་ག་ཅི་ར་ཊེགསི་རི་བེཊ་ག་ཅི་ག་ཅི་ནང་ར་ཡོདཔ་ཨིན་ན་ཨ་ནི་གིས་ཕན་འདི་མཐོང་ལགས། ཏེ་དེ་འབདཝ་ད་སྤྱིར་བཏང་ནང་འབད་བ་ཅིན་ད་རེས་ནངས་པ་ག་ར་དཔེ་ཆ་ལྟ་འབད་ཞིནམ་ལས་ད་ར་བཟའ་ཚང་ནང་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལཱ་འབད་མི་མས་ལགས། དེ་འབདཝ་ད་ཨ་ལུ་བལྟ་མི་གི་དཀའ་ངལ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཨ་ལུ་བལྟ་མི་མིན་འདུག། ཨ་ལུ་གསོ་སྐྱོང་འབད་ནི་ཨ་ལུ་གཅེས་སྐྱོང་འབད་ནི་གི་གནམ་མེད་ས་མེད་ཟད་འགྲོ་འདི་ཨ་ཙི་ཐེབས་ར་འདུག་ཟེར་ལགས། དེ་ལུ་དངུལ་རྩིས་བློན་པོ་གིས་ཞུ་མི་ནང་ཡིག་ཚང་ནང་འགྱོ་མི་ཕམ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་གཞུང་གིས་ཨ་ལུ་གཅེས་སྐྱོང་དང་བདག་འཛིན་གྱི་མཐུན་རྐྱེན་ཚུ་ཡར་དྲག་གཏང་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་ཐབས་ལམ་འདི་ཚུ་ཡང་འབྲུག་ལུ་ཨ་ལུ་སྐྱེ་ནི་གི་ཚད་གཞི་འདི་ཡར་དྲག་གཏང་ཐབས་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་རམ་སྦྱར་རྒེད་འོག་ནང་ལུ་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་གི་དཀའ་ངལ་འདི་སེལ་ནི་གི་དོན་ལུ་ལྕགས་སྐུད་དྲ་མིག་གི་ར་བ་བསྒོར་དོ་ཡོདཔ་ཨིན་མས། ཏེ་ར་བ་འདི་བསྒོར་ཚར་བའི་གི་ཤུལ་ལུ་འདི་གིས་རྒེད་འོག་འདི་ནང་གི་ཁྱིམ་གུང་པ་300ལྷགཔ་ཅིག་ཡོད་མི་ཚུ་ལུ་ཕན་ཐོགས་ཚུགས་ཟེར་བཤད་ཅི། རྫོང་ཁག་འདི་ནང་ལུ་སོ་ནམ་གྱི་ཐོན་སྐྱེད་མང་སུ་སྦེ་བཏོན་མི་ཅིག་རམ་སྦྱར་རྒེད་འོག་འདི་ཨིན་མས། རམ་སྦྱར་རྒེད་འོག་གི་མི་སེར་ཚུ་གིས་གེ་ཛ་དང་ཅ་ལ་དེ་ལས་ཨ་ཞེ་ཧེ་ཆུམ་ཚུ་གིས་མ་དོ་བར་ཨེ་མ་ཧེམ་དང་འདབ་མ་ཀོ་པི་མེ་ཏོག་ཧན་ཚེ་དང་ས་ག་དེ་ལས་ཀེ་བ་ཚུ་གི་ལཱ་འབད་དོ་ཡོདཔ་ཨིན་མས། ཏེ་མི་ཚུ་གིས་ཁོང་རའི་ལོ་ཐོག་དང་ཚོད་བསྲེ་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་དོན་ལུ་གློག་ཤུགས་ཀྱི་ར་བ་དང་གཞན་མི་ཐབས་ལམ་ཚུ་བཏོན་ཏེ་ར་འབད་རུང་སེམས་ཅན་ཚུ་བཀག་མི་ཚུགས་པས་ཟེར་ཨིན་མས། ཨིན་རུང་ད་རེས་ལྕགས་ཀྱི་དྲ་མིག་གི་ར་བ་བསྒོར་དོ་ཡོདཔ་ལས་མི་ཚུ་གི་ལོ་ཐོག་ཚུ་སེམས་ཅན་གྱི་ཁ་ལུ་མ་ཤོར་བར་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་ཡོད་ཟེར་བཤད་ཅི། ང་བཅས་ཉིནམ་དང་ཆ་བའི་ནང་ལཱ་རྩ་འགེངས་ཏེ་འབད་བའི་ཤུལ་ལོ་ཐོག་བསྡུ་མ་རནམ་ཅིག་ལས་སེམས་ཅན་ཚུ་གིས་གནོདཔ་བཀལ་དཔ་མས། དེ་བཟུམ་སྦེ་ལོ་ཐོག་ལུ་བརྟེན་པའི་འོང་འབབ་ཡང་ལེགས་ཤོམ་སྦེ་བཟོ་མི་ཚུགས་པས། ཨིན་རུང་ད་རེས་ལྕགས་སྐུད་དྲ་མིག་གི་ར་བ་བསྒོར་མི་འདི་གིས་ཕན་ཐོགས་ཚུགས་པའི་རེ་བ་ཡོད། གཞུང་གིས་ར་བ་གི་རྒྱབ་སྐྱོར་གནང་མི་ལུ་དགའ་ཚོར་ཡོད། ད་ལས་ཕར་ལྕགས་སྐུད་དྲ་མིག་གི་ར་བ་བསྒོར་མི་འདི་གིས་རི་ཕག་ཚུ་བཀག་ཚུགས་པའི་རེ་བ་ཡོད། ང་བཅས་ཀྱི་གེ་ཛ་ཚུ་མང་ཤོས་ཅིག་རི་ཕག་དང་ཀ་ཤ་ཚུ་གིས་གནོདཔ་བཀལཝ་ཨིན། དེ་གིས་སྦེ་མི་ཅིག་གནམ་ཉིནམ་ཡང་ལོ་ཐོག་ཚུ་སྲུང་སྡོད་དགོ། ཨིན་རུང་གཞུང་གི་ཁ་ཐུག་ལས་རྒྱབ་སྐྱོར་མཛད་གནང་ནི་དེ་གིས་ང་བཅས་ཧེ་མ་བཟུམ་སྦེ་དཀའཝ་སྤྱད་དགོཔ་མི་ཐོན་ནི་མས། ཏེ་ཀི་ལོ་མི་ཊར་10དེ་ཅིག་ཡོད་མི་ལྕགས་སྐུད་དྲ་མིག་གི་ར་བ་འདི་བསྒོར་ཚར་བའི་སྒང་ལས་དེ་གིས་ས་གཞི་ཨེ་ཀར་500དེ་ཅིག་ནང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ཚུགས་ནི་ཨིན་མས། དེ་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་12ལྷགཔ་ཅིག་འགྲོ་སོང་བཏང་ཡོདཔ་ད་ལཱ་གི་རྒྱབ་སྐྱོར་འདི་གཡུས་ཁའི་མི་ཚུ་གིས་འབད་དོ་ཡོདཔ་ཨིན་མས། ཏེ་ར་བ་བསྒོར་ནི་གི་ལཱ་ཚུ་ད་རེས་ཀྱི་ཟླ་མཇུག་ཁར་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་འཛིན་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་ལས་ཕར་དབང་འདུས་ཕོ་བྲང་གི་མི་སེར་སོ་ནམ་པ་ལ་ལུ་ཅིག་གིས་ཁོང་ར་གི་ལོ་ཐོག་ཚུ་ནང་ལུ་ལཱ་ཁག་སྦེ་ཆུ་འབག་པར་འགྱོ་དགོཔ་མི་ཐོན་ནི་མས། ཏེ་དེ་ཡང་མི་ཚུ་གིས་ཁོང་ར་ག་ཏེ་སྡོད་དེ་ར་འབད་རུང་དུས་ཚོད་ནམ་ར་ཨིན་རུང་ཏེ་འགྲུལ་འཕྲིན་རིམ་ལུགས་ནང་ལས་སྦེ་ཞིང་ཁ་ལུ་ཆུ་འབག་ཚུགས་ནི་མས། དེ་གིས་སྦེ་སོ་ནམ་གྱི་ལཱ་འདི་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་འབད་ཚུགས་པའི་གི་རེ་བ་འདུག། རུ་སྦིས་ས་རྒེད་འོག་ཤར་གླིང་གཡུས་ཚན་ནང་ལས་ཚེ་རིང་དབང་མོ་གིས་མོ་རའི་སྔོ་ཚལ་ཤེལ་ཁྱིམ་ནང་ཡོད་མི་ཚོད་བསྲེ་ཚུ་ནང་ཆུ་ཁྱིམ་ནང་ལས་འགྲུལ་འཕྲིན་རིམ་ལུགས་ལག་ལེན་འཐབ་སྟེ་སྟབས་བདེ་ཏོག་ཏོ་སྦེ་འབག་དོ་ཡོདཔ་ཨིན་མས། ཨིན་རུང་ཐབས་ལམ་འདི་གི་དོན་ལུ་འགྲུལ་འཕྲིན་རྐྱངམ་ཅིག་མེན་པར་ཉིན་རེ་ལས་བཏོན་པའི་གློག་ཤུགས་དང་ཡང་ཅིན་གློག་མེ་དེ་ལས་ཝའི་ཕའི་གི་བརྒྱུད་ལམ་ཚུ་དགོཔ་ཨིན་མས། ཏེ་མཐུན་རྐྱེན་དེ་ཚུ་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་ནུག། ང་བཅས་ལཱ་ས་སྦེ་ཨ་ནི་འབདཝ་ལས་ཆུ་འབག་པར་མི་ལྷོད་པས་ལགས། པའིཔ་ལཱ་ཁག་སྦེ་ཆུ་མར་ང་བཅས་ར་གནམ་སོ་འོང་འབདཝ་ལས་མར་ཆུ་འབག་པར་མི་ལྷོད་པར་ཨ་ནི་སྦེ་སྐམ་འགྱོཝ་མས་ལགས། ས་པི་དེ་ཚུ་ག་ར་སྐམ་སྦེ། ད་ལྟོ་འབདཝ་ད་འདི་ཨ་ནི་མི་ཤིན་བཙུགས་འབདཝ་ལས་འདི་ཆུ་ཕར་དང་ཚུར་ཨ་ནི་ང་བཅས་ར་རྗེས་སུ་ར་ཨ་ནི་ད་མནོ་བསམ་བཏང་ཆུ་འབག་མ་ཚུགས་ཟེར་མནོ་བསམ་བཏང་སྦེ་ཏེ་ཕོན་ནང་ལས་སྦེ་འབག་བཏུབ་པས་ལགས། ད་གྷན་ཊ་ཕྱེད་ཀྱི་བཙུགས་བཞག་དགོ་པས་ཟེར་མནོ་བ་ཅིན་ད་ལགས་གྷན་ཊ་ཕྱེད་བཙུགས་བཞག། ཏེ་གྷན་ཊ་གཅིག་གི་བཙུགས་བཞག་དགོ་པས་མནོ་བ་ཅིན་གྷན་ཊ་གཅིག་གི་བཙུགས་བཞག་སྦེ་སྦེ་ཏེ་རུང་ཁོ་ར་གི་ཨོཕ་ཁོ་ར་གི་འགྱོཝ་མས་ལགས། ཆུ་འདི་གོམ་ཅིག་ལགས། ཏེ་ནང་གི་གཡོག་རྐྱབ་ནི་ཡོད་རུང་བཀོ་བཞག་ནི་མེད་པ་ཅིན་ནི་ཤི་དེ་མས་ལགས། ཏེ་ཨ་ནི་ད་རེས་ནངས་པ་རུང་ཨ་ནི་གཞུང་གི་ཊེང་ཀི་འདི་གིས་གནམ་མེད་ས་མེད་ཕན་ཐོགས་པས་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ག་ཏེ་སྡོད་རུང་ཏེ་ཊེམ་ནང་ལུ་ཆུ་འབག་ཚུགས་པས་ལགས། ཏེ་རྫོང་ཁག་སོ་ནམ་འགོ་དཔོན་དང་འཁྲིལ་བ་ཅིན་རིམ་ལུགས་འདི་གིས་ཆུ་ཚད་དང་ལྡནམ་སྦེ་ལག་ལེན་འཐབ་ནི་དང་ཐོན་ཤུགས་ཡར་དྲག་བཏང་ནི་དེ་ལས་ལགཔ་གི་དཀའ་ངལ་སེལ་ཚུགས་ནི་དང་གནམ་གཤིས་འགྱུར་བ་ལུ་བརྟེན་པའི་གནས་སྟངས་ཚུ་གདོང་ལེན་འབད་ཚུགས་ཟེར་བཤད་ཅི། རྫོང་ཁག་བདག་སྐྱོང་གིས་དབང་འདུས་ཕོ་བྲང་འོག་གི་མི་སེར་སོ་ནམ་པ་ཚུ་ལུ་དེ་བཟུམ་གྱི་མཐུན་རྐྱེན་བཙུགས་ནི་རྒྱབ་སྐྱོར་འབད་ཡོདཔ་ད་ད་རུང་ད་ལས་ཕར་མ་དངུལ་དང་འཁྲིལ་ཏེ་རྒྱབ་སྐྱོར་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་19གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཏེ་གོ་གནས་གསརཔ་བསྐོ་ནི་དང་ཏེ་རྟེན་འབྲེལ་རྩིས་ནི་དེ་ལས་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དར་འཕྱར་ནི་དང་གོང་མའི་གི་ཞབས་ས་ལུ་བཅར་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་གྲིབ་བཅོས་མཛད་གནང་ཟེར་ཞུ་ནི། དེ་བཞིན་ལྷ་སྲུང་གསོལ་ནི་དང་ཏེ་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཏེ་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་20གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ཀླུ་ཐེབས་ཡོད། དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཏེ་དེ་བཟུམ་སྦེ་ར་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་རྐྱངམ་ཅིག་མ་གཏོགས་ཏེ་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་ས་ཐག་རིང་ས་ལུ་ལམ་འགྲུལ་འབད་ནི་དེ་བཟུམ་སྦེ་ར་འཛོམས་འདུ་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་བཙོང་སྒྱུར་འཐབ་ནི་ཨིནམ་ལས་གཞི་རྟེན་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཐེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་ཁག་འབག་ཐོག་ལུ་སློབ་དཔོན་ཚབ་གཅིག་དང་སྤྱིར་བཏང་སློབ་དཔོན་དགུ། དཔལ་འབྱོར་རིག་པའི་སློབ་དཔོན་གཉིས། རྩིས་ཀྱི་སློབ་དཔོན་གཉིས། བརྡ་དོན་འཕྲུལ་རིག་སློབ་དཔོན་གཅིག། ཚན་རིག་སློབ་དཔོན་གཅིག། ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། བརྟག་དཔྱད་ཁང་ལས་རོགསཔ་གཉིས། ཇ་གླིང་ཕུ་མི་གཅིག། དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://jobs.rcsc.gov.bt གི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25གི་ནང་འཁོད་ལུ་བཙུགས་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རང་སོའི་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་20232873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་4པའི་27ལས་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་22ལས་25ཚུན་མོང་སྒར་རྫོང་ཁག་འབྲས་སྤུངས་རྒེད་འོག་འོབ་སྒྲོལ་མ་ལྷ་ཁང་ནང་ལུ་སྦེ་རྒྱལ་པོ་ཤིང་དགེ་འདུན་སློབ་གྲྭ་ལྟེ་བའི་དབུ་འཛིན་དང་ཀུན་རིག་སམ་སྔགས་གྲྭ་རྡོ་རྗེ་ཆོས་སྒར་གྱི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་80ལྷག་ཙམ་གྱིས་སྤྱིར་འཛམ་གླིང་ནང་བདེ་སྐྱིད་འབྱུང་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་དེ་ཁར་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་བླམ་བཀྲ་ཤིས་དང་གཅིག་ཁར་17652286དང་ཡང་ཅིན་སྒྲོལ་མ་འབུམ་ཚོགས་པ་དང་གཅིག་ཁར་17645244གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། རྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གིས་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་21་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་བཀའ་དབང་སྦྱང་ས་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་དེ་ཡང་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ཏེ་ང་བཅས་ར་པར་རིས་ཀྱི་འགྲེམས་སྟོན་ཅིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་མི་སྔོ་ལྗང་གིས་འབད་དེ་གི་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི་ལགས། སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་ཁོ་ར་རྐྱངམ་གཅིག་གིས་སྦེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་ཏེ་འགྲེམས་སྟོན་འབད་དེ་གི་སྦེ་ཟླ་ངོ་གསུམ་དེ་ཅིག་གི་རིང་ལུ་ནཱ་ཏེ་ཐིམ་ཕུག་བཀའ་དབང་སྦྱང་ས་གི་ས་གོ་ནང་ལུ་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ནང་ལུ་ད་ཨ་ནི་བཟུམ་སྦེ་གི་ང་བཅས་ར་པར་རིས་འདི་ཚུ་འབྲི་བའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་ནཱ་ལས་ཕར་ཏེ་ང་བཅས་ར་གི་ད་རང་ལུགས་ཀྱི་ཐོག་ལས་སྦེ་ཏེ་དང་ཕུ་ལས་ཡོད་པའི་གི་ད་དུས་རབས་14་པ་དང་15་པ་ནང་ལས་ཡོད་མི་གི་ད་སྐུ་ཐང་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་འདི་ནང་ལུ་མ་བཏུབ་བཏུབ་སྦེ་ཏེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་འགྲེམས་སྟོན་ནང་ལུ་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཏེ་དྲི་ལན་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ཀུན་བཟང་ཆོས་རྗེ་ཏེ་ནཱ་ཁོ་ར་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ཨ་ནི་བཟུམ་སྦེ་གི་ད་ང་བཅས་ར་པར་རིས་ཀྱི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་ཅིག་ཏེ་ག་ཅི་ལས་བརྟེན་ཏེ་གི་སྦེ་ད་རིས་ནཱ་གིས་ཏེ་མཛད་གནང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བུ་དིསཊ་ཨཱརཊ་གི་བཟའ་ཚང་ཡོངས་ཀྱི་ཁ་ཐུག་ལས་ཏེ་ང་ར་གི་ཁ་ཐུག་ལས་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་གིས་ནཱ་ལུ་ད་ཨེག་ཛི་བི་ཤཱན་གྱི་ཊའི་ཊལ་ཟེར་བ་སྨོ་ལགས། ད་ནཱ་གི་སྔོ་ལྗང་གི་འགྲེམས་སྟོན་གྱི་མིང་ཅིག་བཞག་སྟེ་མ་པ་སྤྱིར་བཏང་གི་ཐང་ཀ་ཟེར། ཏེ་འོག་ལས་ཕར་ཁག་གསུམ་སྦེ་ཡོད་ལགས། ཨཱརཊ། ཌི་བོ་ཤཱན། ཊེ་ཌི་ཤཱན་ཟེར། ད་ཐང་ཀ་ཟེར་མི་འདི་སྤྱིར་བཏང་འཛམ་གླིང་ནང་གི་མི་འདི་ཚུ་གིས་ག་དེ་སྦེ་ཁས་ལེན་སྨོ་ཟེར་བ་ཅིན་འདི་སྒྱུ་རྩལ་ཅིག་ཨིན་ཟེར་དེ་སྦེ་ཁས་ལེན་འོང་ལགས། ཨཱརཊ་ཟེར། ད་དམིགས་བསལ་གྱིས་ང་བཅས་རྒྱལ་ཁབ་ནང་ལུ་ཆོས་དང་ལམ་སྲོལ་ནང་ལུ་གནམ་མེད་ས་མེད་གཙོ་རིམ་ཅན་སྦེ་དེ་སྦེ་ཕྱག་ལཱ་གནང་གནང་ས་ར་ཡོད། ད་ཨ་ནི་འབད་ནི་འདི་གིས་ད་འདི་ཨིན་རུང་འདི་ཐང་ཀ་ར་ཨིན་པས། ག་ཅི་སྦེ་སྔོ་ལྗང་གི་འགྲེམས་སྟོན་འབད་སྦེ་དེ་ཚུན་ཚོད་ར་ཏེ་གཙོ་རིམ་ཅན་སྦེ་ང་གིས་འབད་དགོཔ་སྨོ་ཟེར་བ་ཅིན་ད་འདི་ཨ་ཙི་ཙི་ཁྱད་པར་ཅིག་ཞུ་དགོ་པས་ལགས། ད་དཔེར་ན་ཆོས་ཀྱི་ཧོངས་ལས་བཟུམ་འབད་བ་ཅིན་ད་ཨ་ཞང་བླམ་བཟུམ་ཅིག་ཅིག་གིས་གཙུག་ལག་ཁང་ཅིག་བཞེངས། ཏེ་འདི་གི་ནང་ན་ད་གྱང་རིས་ལུ་ད་ལྡེབས་རིས་རྐྱབ་དགོ་སྨོ་ལགས། རི་མོ་འདི་ཚུ། ཏེ་ཨ་ཞང་བླམ་གིས་ཝའི་ད་སློབ་དཔོན་ལྷ་བྲིས་པ་ང་ལུ་རི་མོ་ཅིག་ཁྱོད་ཀྱིས་རྐྱབ་དགོ་པས་ཟེར་དེ་སྦེ་བཀའ་གནང་སྦེ་འོངམ་ད་ལུ་ཡ་ཡ་ལགས་སོ་ལགས་བཏུབ་ཟེར་སླབ་སྦེ། དེ་ལས་ཏེ་ག་དེ་སྦེ་གནངམ་སྨོ་ཟེར་ཞུཝ་ད་ད་ཁོ་ར་གིས་དང་ཕུ་གི་དཔེ་རིས་ཅིག་བསྣམས་བྱོན། དེ་སྦེ་བྱོན་ནི་ལགས། དེ་ལས་ད་འདི་ཅོག་གཅིག་སྦེ་ཚོན་གྱི་མདོག་དང་རི་མོ་འདི་ཚུ་རི་མོ་གི་སྐད་འདི་ཚུ་ད་ཨ་ནི་བཟུམ་སྦེ་དགོ་ནི་ཟེར་བ་ལས་འདི་ཁོ་ར་གི་མོས་གུས་ཀྱི་ཐོག་ལས་ཨིན་པས་པ་ལགས། ཏེ་དེ་སྦེ་ར་འབྲི་འགྱོ་དགོ་ལགས། ཏེ་ང་བཅས་ཀྱིས་གནམ་མེད་ས་མེད་རིག་པ་ཟབ་ཨ་ནཱ་བཙུགས་ཏེ་གིས་འབད་ཐབས་ག་ནི་མེད་ལགས། ཏེ་སྤྱིར་བཏང་ ད་ང་བཅས་ར་གི་ད་ལམ་སྲོལ་གྱི་ཐོག་ལས་འབད་རུང་དཔེར་ན་རྫོང་གཞིས་དང་ཨ་ནི་བཟུམ་བཞེངས་འགྱོཝ་ད་ལུ་དེ་ནང་ཡང་དེ་བཟུམ་མའི་རི་མོ་དེ་ཚུ་རྐྱབ་དགོ། དེ་ཚུ་རོགས་གཞུང་གི་ལམ་ལུགས་ཀྱི་ཐོག་ལས་སྦེ་དེ་དང་བསྟུན་པའི་གི་དུས་ཚོད་ཅིག་དེ་ལས་མ་དངུལ་གྱི་ཚད་གཞི་ཅིག་དེ་གི་ལྟ་སྟངས་དེ་གིས་སྦེ་ད་འབད་འགྱོ་ནི་མ་གཏོགས་ཏེ་ཁོ་ར་གི་ད་རི་མོ་མཁན་ཁོ་ར་གིས་མནོ་མི་བརྒྱ་ཆ་བརྒྱ་འདི་དེ་ནང་ཡང་འབད་མི་ཚུགས་ལགས། ད་སྔོ་ལྗང་གི་འགྲེམས་སྟོན་ཟེར་བ་སྒང་ལས་ཏེ་དཔེར་ན་ཐང་ཀ་འདི་ཚུ་ཟླ་ཐང་ཞག་ཐང་ཟེར་ཨིན་ལགས། ཞག་ལྔ་དྲུག་ཅིག་ནང་ཚར་མི། ཟླ་ཐང་ཟེར་བ་ཅིན་ད་ཟླཝ་ཟླཝ་སྦེ་འགོར་མི་ཅིག། དེ་ལས་ལོ་ཐང་ཟེར་མི་ཅིག། ཏེ་དུས་ཚོད་ག་དེམ་ཅིག་ལེན་ནི་ན། རི་མོ་གི་སྐད་ག་དེ་སྦེ་འབད་ནི་ན། རང་གི་ནང་ན་ལས་ད་ཐ་ན་སྤྲིན་པ་ཅིག་ལས་མ་འབྲི་རུང་རང་གི་རེ་བ་ཅིག་ཡོདཔ་སྨོ་ལགས། རང་རི་མོ་འབྲི་མི་ཅིག་འབད་ནི་དེ་ཚུ་རང་གིས་ག་མནོ་མི་འདི་འདི་ནང་ལུ་བཀོད་དེ་གིས་འབྲི་ཚུགས་ལགས། ད་ཨ་ནི་འདི་ཏེ་རང་གི་སྔོ་ལྗང་གི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་དེ་ལས་བརྟེན་ཏེ་ཨིན་ཟེར་ཞུ་ནི། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་གིས་གསུངམ་ཨིན་མས། ད་ང་བཅས་ར་གིས་ད་རེས་ཨ་ནི་བཟུམ་མའི་རི་མོ་འདི་ཚུ་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ད་ཞག་ཐང་ཟེར་ཟླ་ཐང་ཟེར་ལོ་ཐང་ཟེར་ཨ་ནི་བཟུམ་མའི་གི་ད་ལོ་ལོ་སྦེ་འགོར་མི་གི་ད་སྐུ་ཐང་འདི་ཚུ་ཡང་འདུག་པ་ལགས། པར་རིས་འདི་ཚུ་འབྲི་རི་མོ་བཀོད་འབད་བའི་སྒང་ལས་ཨ་ནི་འབདཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ལགས། ད་པར་རིས་ཅིག་འབྲི་ནི་གི་དོན་ལས་ཨ་ནི་བཟུམ་མའི་གི་དུས་ཚོད་དེ་བཙུགས་ཏེ་གིས་སྦེ་དེ་སྦེ་ལཱ་འབད་དགོ་པས་ལགས། ཨ་ནི་འབདཝ་ད་ལུ་ག་དེ་སྦེ་ཚོར་དོ་ཟེར་མི་ཅིག་ལགས། ཏེ་ད་གདོང་ལེན་འདི་ད་ལེ་ཤ་ར་ཡོད་ལགས། ད་ག་ཅི་སྨོ་ཟེར་བ་ཅིན་དང་པ་དུ་ད་རང་དང་བསྟུན་པའི་གི་བཟའ་ཚང་ཅིག་འདི་འཚོ་བ་འདི་ཡང་དེ་ལས་བརྟེན་ཏེ་སྐྱོང་དགོ་སྨོ་ལགས། ཏེ་འདི་འགྲེམས་སྟོན་འབད་ནི་གི་དོན་ལུ་ད་སྐུ་ཐང་ཅིག་བཟོ་བ་ཅིན་འདི་ཟླཝ་སྦེ་འགོར་ནི་ཨིན་པས། ཏེ་ཞག་ཐང་སྦེ་བཟོ་བ་ཅིན་ད་སྔོ་ལྗང་གི་འགྲེམས་སྟོན་འབད་དེ་གནམ་མེད་ས་མེད་ཅིག་ད་དོན་དག་མིན་འདུག་པ་ལགས། ད་ཨ་ནི་འབད་བའི་སྒང་ལས་ང་གནམ་ལོ་2017་འདི་ཆ་ཁ་ལས་ར་ཏེ་ནཱ་གི་ད་རེས་ཀྱི་སྟོན་མི་འདི་འདི་ནང་ལས་ར་འགོ་བཙུགས་བཙུགསཔ་ཨིན་ལགས། ཏེ་ཚོན་འདི་ཚུ་འབད་རུང་ང་བཅས་ར་གི་རང་བཞིན་ལས་ཐོན་པའི་གི་འབྲུག་རྒྱལ་ཁབ་ནང་ན་ལས་ར་ད་ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ད་དམིགས་པ་ཅིག་འདི་མཐའ་མཇུག་ལུ་འདི་འདི་བཙོང་ནི་གི་ཐབས་ཤེས་ཅིག་ཡང་འབད་དགོ་པས་སྨོ་ལགས། ཏེ་ཅིག་ང་བཅས་ར་ཕྱི་རྒྱལ་ཁབ་ཀྱི་ལྟ་བཤལ་པ་གནམ་མེད་ས་མེད་འོང་ནི་འབྲུག་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཁོང་ལུ་ཡང་དམིགས་དགོ་པས། ཨ་ནི་འབདཝ་ད་ལུ་ད་འབྲི་མི་ཡང་ང་རང་འབྲུགཔ་ཨིན། ད་རྒྱུ་ཆ་ཡང་འབྲུག་ནང་ལས་ར་བཏོན་སྦེ་འབད་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་གནམ་ལོ་2017་ལས་ཡར་ད་ར་ཚོན་འདི་ཚུ་ང་བཅས་ར་གིས་ད་ཐབས་ཤེས་བཏོན་ཞིབ་འཚོལ་འབད་ནི་འགོ་བཙུགས། ཏེ་དེ་ལས་དུས་ཚོད་ཨ་ཙི་རེ་ཨ་ཙི་རེ་ཐོནམ་ད་ཐོནམ་ད་ར་ཏེ་འདི་ང་བཅས་ར་གིས་འབད་འབད་འགྱོ་སྦེ་སྦེ་ཏེ་ཤུགས་ཆེ་ཤོས་ཅིག་ཏེ་ང་བཅས་ནད་ཡམས་ཀྱི་སྐབས་ལུ་ཏེ་ལོ་ངོ་གཉིས་ཟེར་མི་འདི་ཧྲིལ་བུམ་ཏེ་ཨ་ནི་ཐང་ཀ་འདི་ཚུ་ཏེ་བཞེངས་ནི་གི་གོ་སྐབས་ཐོབ་སྦེ་སྦེ་ཏེ་གདོང་ལེན་ངོ་མ་འདི་ད་དུས་ཚོད་དང་ཏེ་མ་དངུལ་འདི་ར་ཨིན་ཟེར་ཞུ་ནི་ལགས། དེ་ཏེ་དེ་ནི་ང་བཅས་ར་གིས་དུས་ཚོད་བཏོན་མ་ཚུགས་པར་གནམ་མེད་ས་མེད་གདོང་ལེན་ཐོནམ་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ཏེ་ད་རེས་ནཱ་པར་རིས་འདི་ཚུ་ང་བཅས་ར་གིས་ད་ཐང་ཀ་འདི་ཚུ་བཞེངས་མི་ལུ་བལྟ་བ་འབད་བ་བཟུམ་ཅིག་འབད་བ་ཅིན་ད་དུས་རབས་14་པ་དང་15་ལས་འགོ་བཙུགས་ཏེ་གིས་སྦེ་ད་འདི་ཚུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡོད་པའི་གི་ད་ང་བཅས་ར་གི་ཏེ་ཨིན་དང་ཕུ་ལས་ཡོད་པའི་གི་ད་འདི་ལམ་ལུགས་སྲོལ་འདི་ཚུ་གུ་བཟུང་སྟེ་གིས་སྦེ་འགྲེམས་སྟོན་ནང་ལུ་ལགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། མ་པ་ང་བཅས་ར་རྒྱལ་ཁབ་ནང་ལུ་འདི་ཧེ་མ་ལས་ར་ཏེ་ང་བཅས་ར་གི་ལག་ཤེས་མཁས་པ་འདི་ཧེ་མ་ལས་ར་ཡོད་དོ་མས་ལགས། དཔེར་ན་ད་རྒྱ་ནག་ལུ་འབད་བ་ཅིན་ཐང་ཌའི་ནེསི་ཊི་ཟེར་ཡོད་སྨོ་ལགས། ཏེ་བོད་ལུ་འབད་བ་ཅིན་ག་ཅི་སྨོ་ལགས། ད་ཆོས་རྒྱལ་སྲོང་བཙན་སྒམ་པོ། ཏེ་ང་བཅས་འབྲུག་ནང་ལུ་འབད་རུང་ཁོང་འདི་ཚུ་གི་ངོ་སྒང་ལུ་སྡོད་པའི་སྒང་ལས་ར་ཡར་ལུ་གནམ་མེད་ས་མེད་དར་ཁྱབ་འདུག་པ་ལགས། ང་བཅས་ནཱ་ཡང་འདི་སྒང་ལས་ར་སྡོད་ནུག་ཟེར་མནོཝ་མས་ལགས། ད་ང་བཅས་ར་གི་སྐུ་རྗེས་ལྷ་ཁང་དང་ཏེ་བུམ་ཐང་གི་འཇམ་དཔལ་ལྷ་ཁང་འདི་ཚུ་བཞེངས་པའི་སྒང་ལས་ར་འབུར་སྐུ་བཞེངས་མི་དང་ཚོན་བཏང་མི་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་བཟོ་རིག་པ་མཁས་ཤོས་ལེ་ཤ་སྡོད་སྡོདཔ་ཨིན་པས་ལགས། དེ་ལས་ལོག་ཤུལ་ལས་ཏེ་ཀུན་མཁྱེན་ཀློང་ཆེན་རབ་འབྱམས་དུས་རབས་14་པ་འདི་ཅིག་དང་བུམ་ཐང་ཐར་པ་གླིང་སྨོ་ལགས། དེ་ནང་ཡང་དེ་སྒང་ལུ་བཞེངས་བཞེངསམ་གི་ང་བཅས་ཀྱིས་ད་རེས་མཇལ་ནི། དེ་ལས་དེ་དང་འདྲཝ་སྦེ་ད་དུས་རབས་15་པ་འདི་ཅིག་ནང་འབད་བ་ཅིན་ད་རིག་འཛིན་ཆེན་པོ་གཏེར་སྟོན་པདྨ་གླིང་པ་དེ་གི་ད་གཏམ་བཞེངས་འདུག་སྨོ། དེ་སྒང་ཡང་ང་བཅས་འབྲུག་རྒྱལ་ཁབ་ཀྱི་ད་ལག་རྩལ་འདི་བཟོ་རིག་པ་འདི་ཁྱད་ཆོས་ག་དེམ་ཅིག་འདི་ག་དེ་ནང་ཡང་མཇལ་ཚུགས་པས། དེ་ལས་ཤུགས་ཆེ་ཤོས་ཅིག་འདི་ད་དུས་རབས་16་ད་ཞབས་དྲུང་ངག་དབང་རྣམ་རྒྱལ་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་དེ་ལས་རྫོང་གཞིས་ཁག་འདི་ཚུ་བཞེངས་ནི་འགོ་བཙུགས་ཞིནམ་ལས་དེ་ལས་གནམ་མེད་ས་མེད་དར་ཁྱབ་སོང་ནུག་ལགས། ཏེ་དེ་སྒང་ལུ་ཊེཀ་ནིག་ཟེར་སླབ་མས་ལགས། ད་ཚོན་བཏང་ཐངས་འདི་གནམ་མེད་ས་མེད་སྤུས་ཚད་ཅན་དང་ཨ་ནི་སྐམ་མདངས་ཟེར་ཡོད་པ་ལགས། ང་བཅས་ཀྱི་བཏང་ཐངས་ད་རེས་ལེམ་མདངས་ཟེར་ཅིག་ཡོད་ལགས། ཏེ་ང་བཅས་གྱང་རིས་བཟུམ་སྦེ་དུས་ཚོད་གནམ་མེད་ས་མེད་མེད་པ་ཅིན་ཏེ་ལེམ་མདངས་འདི་རྐྱབ་དགོ་ལགས། ཏེ་སྐམ་མདངས་ཟེར་མི་འདི་ལོ་ཐང་ཟེར་མི་འདི་ར་ ཨ་ནི་ལུ་སླབ་པས་ལགས། དུས་ཚོད་མངམ། དུས་ཚོད་མངམ་སྦེ་ལེན་ཏེ། ཏེ་ཨ་ནི་ཐང་ཀ་འདི་ད་ལོ་ཡང་སྟོང་ཕྲག་སྦེ་སྡོད་ཚུགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་དང་ཕུ་གི་གྱང་རིས་འདི་ཚུ་ག་ར་སེ་གོལ་གཏོགས་ཏེ་ཨ་ནི་སྦེ་ཚོན་འདི་ཚུ་གྲུམ་འགྱོ་འགྱོཝ་ཨ་ནི་སྦེ་ཨིན་པས་ལགས། སྐམ་ཐང་རྐྱབ་རྐྱབ་འབད་བ་ཅིན་གྲུམ་འགྱོ་ཡི་ཟེར་ཨིན་མས་ལགས། ཁ་ཤ་ཨ་ནི་སྦེ་བཏབ་སྟེ་ཡར་སོང་རུང་ཁོ། ཁ་ཤ་གིས་ཕར་རྩ་ཡང་མཐོང་པས། ཁ་ཤ་གི་རྩ་ཅིག་མེན་ན། ཏེ་ཚོན་གྱི་མདངས་ཡང་མཐོང་ཚུགས། ཨ་ནི་གནམ་མེད་ས་མེད་སྤུས་ཚད་ཅན་འདི་ཨ་ནི་བཟུམ་སྦེ། ཏེ་ད་རེས་ནངས་པ་གི་དུས་ལུ་ཨ་ཙི་ཙི་ད་ག་ར་མགྱོགས་པ་མགྱོགས་པ་འབད་དགོ་པའི་གི་དུས་ཚོད་གནས་སྟངས་ནང་ལུ་ལྷོད། དེ་ལས་དང་ཕུ་གི་ཨ་ནི་སྐམ་ཐང་གི་རིགས་འདི་ཚུ་འབད་མི་ཨ་ཙི་དཀོན་སུ་ཅིག་འགྱོ་དེས་ཟེར་མནོ་སྦེ་སྦེ། གཞན་སྔོ་ལྗང་གི་འགྲེམས་སྟོན་ཟེར་བ་ག་ལས་ཨ་ཙི་མ་འདྲཝ་ཅིག་སྦེ་འབད་ནི་གི་འཆར་གཞི་བརྩམས་འོང་པ་ལགས། ད་རེས་ནཱ་ལུ་འགོ་དང་པ་འབད་ནི་འདི་གིས་ད་ང་བཅས་དང་ཕུ་གི་ལུགས་འདི་ཚར་ཅིག་བསྟན་དགོ་པས། དང་ཕུ་ག་ཡོད་མི་འདི་ལོག་སྟེ་ད་རི་ཝའིབ་འབད་འབད་འབད་ཚར་ཅིག་ལོག་ཨ་ནི་སྦེ་ང་གིས་འོང་ལགས་བསྐྱར་གསོ་འབད་འབད་ཚར་ཅིག་ཨ་ནི་སྦེ། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ད་རིས་ཨ་ནི་བཟུམ་སྦེ་ད་འགྲེམས་སྟོན་འབད་འབདཝ་གི་སྐབས་ལུ་ད་ང་བཅས་ར་གི་ནང་ན་རྒྱལ་ཁབ་ནང་ན་གི་མི་སེར་འདི་ཚུ་ཡང་ནཱ་ལུ་འོང་དོ་འོང་ལགས། ཕྱི་ལྟ་བཤལ་པ་འདི་ཚུ་ཡང་ནཱ་འོང་དོ་འོང་ལགས། ད་འབདཝ་ད་ལུ་ད་པར་རིས་ལུ་བལྟ་སྟེ་གི་སྦེ་ཡིད་ཆེས་ཅིག་ག་དེ་སྦེ་བྱུང་མི་ག་ཁོང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་མའི་གི་ད་ང་བཅས་ར་མི་སྔོ་ལྗང་སྦེ་འགྲེམས་སྟོན་འབད་མི་འདི་ཏེ་དཀོན་སུ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འབདཝ་མས་ལགས། མི་འདི་ཚུ་གི་ཁ་ཐུག་ལས་ཡིད་ཆེས་ཅིག་ག་དེ་སྦེ་སྐྱེས་དེས་ལགས། དང་ཞག་འགོ་བཙུགས་པའི་སྒང་ལས་རྒྱང་བསྒྲགས་ལས་འཛིན་གྱི་གནས་ཚུལ་སྦེ་བསྟན་འབད་ཞིནམ་ལས་དེ་ལས་མི་ཧ་ལམ་གྱིས་ཏེ་ནཱ་གི་སྐོར་ལས་ཤེས་པས་པ་ལགས། ཏེ་ནང་འཁོད་ཀྱི་ཏེ་འབྲེལ་བ་ཡོད་པའི་གི་མང་ཤོས་ཅིག་དེ་བཟུམ་གྱི་སྤྲོ་བ་ཡོད་མི་འབྲེལ་བ་ཡོད་མི་དེ་ཚུ་ལེ་ཤ་ཅིག་ར་བྱོན་ཡི་ལགས། ད་རུང་དེ་ཚུ་གིས་གནམ་མེད་ས་མེད་ད་ག་ཅི་སྨོ་ལགས། ཡིད་ཆེས་ངེས་རང་གི་ཚིག་དེ་ཚུ་བརྗོད་སྦེ་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཏེ་ཨ་ནི་བཟུམ་སྦེ་འབད་མི་ལེ་ཤ་ར་དགོ་པས་ཟེར་ཨ་ནི་སྦེ་བསྟོད་པ་རྐྱབ་གནང་འབདཝ་ད་ལུ་ཏེ་རང་ཡང་ལོག་ཤུལ་ལས་ལོག་སྟེ་ར་དེ་བ་དྲག་འབད་ནི་གི་བློ་སྟོབས་ཡང་གནམ་མེད་ས་མེད་ཏེ་སྐྱེས་ཏེ་འོང་ཡི་ཟེར་ཞུ་ནི། ད་སྤྱིར་བཏང་གི་ཕྱི་རྒྱལ་གྱི་སྐུ་མགྲོན་དེ་ཚུ་ཡང་ནཱ་བྱོན་འབདཝ་ད་ལུ་ཁོང་ཏེ་གནམ་མེད་ས་མེད་ངལ་རངས་པས་ལགས། ད་མ་པ་འགྲེམས་སྟོན་ཁང་སྦེ་ཨ་ནི་སྦེ་ད་སྟོན་ཐངས་ག་དེ་སྨོ་ལགས་པི་རེ་ཛེནཊ་འབད་ཐངས་འདི་དེ་སྦེ་འདི་ད་ལྟོ་འབྲུག་རྒྱལ་ཁབ་ནང་མེད་པ་ལགས། མང་ཆེ་ཤོས་ཅིག་ག་ཅི་སྨོ་ད་ལག་བཟོ་ཚོང་ཁང་སྦེ་སྦེ་ཨ་ནི་སྦེ་ཐང་ཀ་འདི་ཚུ་དེ་སྦེ་བཞགཔ་མས། ད་ཐང་ཀ་རེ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 ་གི་ཁོ་ར་གི་བྱུང་རབས་སྦེ་ཁོ་ར་གི་བཤད་པ་རྐྱབ་སྟེ་ཁོ་ར་གི་ད་རྒྱུ་ཆ་ག་ཅི་འབད་ཡི་ག་འདི་ཚུ་ཨ་ནི་སྦེ་བསྟན་ཏེ་མེད་པ་ལགས། ཨ་ནི་སྦེ་ནཱ་ལུ་ད་ཨ་ནི་སྦེ་བཟོ་བཞག་ནི་འདི་གིས་ཁོང་ནང་ན་ཟུར་ཅིག་ར་ད་གནམ་མེད་ས་མེད་སྐད་ཤོར་འགྱོཝ་མས་ལགས། ཝའོ་ཝའོ་ཟེར། ཨ་ནི་ཅིག་ཞུ་དགོ་པའི་འཕྲོ་མཐུད་དེ་ཁྱད་པར་ཅིག་ག་དེ་སྦེ་འདུག་ལགས། ད་འདི་ཨ་རྟག་བཟུམ་ཅིག་འབད་བ་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ཏེ་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འབད་རུང་ར་ཏེ་ད་ལྟོ་ལག་བཟོ་ཚོང་ཁང་ནང་ལས་ཕར་ཆུང་ཀུ་རེ་བྲིས། དེ་ལས་ཏེ་ཡང་ཚོང་ཁང་ཆུང་ཀུ་རེ་བཙུགས་སྦེ་ཨ་ནི་སྦེ་བྲིས་སྡོད་མི་དང་ད་རེས་ཨ་ནི་བཟུམ་སྦེ་འགྲེམས་སྟོན་འབད་མི་གི་ནང་ལུ་ཁྱད་པར་ཅིག་ག་དེ་སྦེ་འདུག་ལགས། སྤྱིར་བཏང་ད་ང་བཅས་ར་འབྲུག་པའི་གི་ད་ནཱ་ལས་ཕར་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་འབད་རུང་ཨ་ནི་བཟུམ་འགྲེམས་སྟོན་རེ་འབད་ཚུགས་པ་ཅིན་ཁེ་ཕན་ཅིག་ག་ཅི་འདུག་ག་ཨ་ནི་ཅིག་གསུང་གནང་། ད་ཁེ་ཕན་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་ཁག་གསུམ་བཞི་དེ་ཅིག་སྦེ་ཞུ་དགོ་ནི་མས། ད་ཁེ་ཕན་དང་པ་འདི་ད་ཅི་ཞུ་དོ་བཟུམ་སྦེ་དཔེར་ན་ང་ལུ་ཆ་བཞག་པ་ཅིན་ད་ང་ད་ལྟོ་ཚུན་ཚོད་ལག་ཤེས་པ་ཅིག་སྦེ་ལུས་སོ་ནུག་པ་ལགས། བཟོ་རིག་པ་ཅིག་སྦེ་སྤྱིར་བཏང་ད་དཔེར་ན་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ནཱ་གི་ཁོང་ཨ་ཅིག་སྦེ་ང་གིས་བཏང་སྟེ་ཕུལ། ནཱ་གིས་ཅིག་སྦེ་དེ་ལས་འདི་ག་གསུང་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་སྔོན་མ་ར་སླབ་བྱ་རྐྱབ་བཞག་སྟེ་ཡོད་པ་ལགས། ད་ཁྱོད་ལཱ་གཞན་དང་མི་འདྲ་ཟེར། ཁྱོད་རྒྱལ་བའི་གི་སྐུ་རྟེན་གསུང་རྟེན་བཞེངས་མི་ཨིན། ཏེ་སྦྱིན་བདག་ཟེར་མི་ཅིག་འོང་ཟེར། སྦྱིན་བདག་འདི་བསམ་པ་མ་རྫོགས་པ་ཅིན་ཏེ་རབ་གནས་ཡང་མི་ཐོན་སྨ་རེ་ཟེར། ཏེ་ཁོང་བསམ་པ་རྫོགས་ར་རྫོགས་དགོ་སྨོ་ལགས། ད་ད་རེས་འབད་བ་སྒང་ལས་ཨ་ནི་བཟུམ་སྦེ་ལཱ་འབད་སྡོད་པ་ཅིན་ཏེ་ག་ཅི་སྨོ་ཀྲེཕ་མེན་ཤིབ་ཟེར་སླབ་མས་པ་ལགས། ཨ་ནེམ་ཅིག་ནང་ཨིན་པས་པ་ལགས། ད་ཨར་ཊིསཊ་གི་མིང་ཐོབ་དགོ་པ་སྒྱུ་རྩལ་མཁན་སྦེ་མིང་ཐོབ་དགོ་པ་ཅིན་ཏེ་སྔོ་ལྗང་སྦེ་བསྟེན་དགོ་ཟེར། སྔོ་ལྗང་སྦེ་བསྟེན་མི་སྒང་ལས་ཏེ་རང་གི་རིག་པ་བཙུགས་ཏེ་འབད་བའི་གི་ཨིན་པས་པ། ཨ་ནི་གི་མིང་ཐོབ་ནི་གི་ཁེ་ཕན་ཅིག་ཡོད། ད་ཁེ་ཕན་གཉིས་པ་འདི་ད་འདི་བཙོང་དགོ་དེ་འབད་རུང་རིན་གོང་སྨོ་ལགས། རིན་གོང་ཡང་སྦོམ་ཐོབ་པས། ཏེ་གཞན་མི་ཅིག་ལུ་གསོལ་རས་སྦེ་ག་ཅི་ལོ་ཨ་ནི་སྦེ་ཕར་ད་ཕུལ་ཏེ་འབད་རུང་འདི་ངོ་ཡོད་མི་ཅིག། འདི་གི་ཅ་ལ་འདི། ཏེ་དཔེར་ན་ཕྱི་རྒྱལ་ལས་འོང་མི་མགྱོནམ་འདི་ཚུ་འབད་རུང་ནཱ་འོང་མི་སྒང་ལས་ཏེ་ཁོང་གནམ་མེད་ས་མེད་ཡིད་ཆེས་བསྐྱེད་དེ་ཉོ་བ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཨར་ཊིསཊ་གི་སོ་ལོ་ཨེག་ཛི་བི་ཤཱན་ཟེར་བ་སྒང་ལས་གནམ་མེད་ས་མེད་ཁོང་འདི་ཨ་ནི་སྤྲོ་བ་ཐེབས་སྦེ་ཨ་ནི་བརྩི་མཐོང་མ་འདྲཝ་ཅིག་བསྐྱེད་ནི་འདུག་པ་ལགས། སྤྱིར་བཏང་ཨ་ནི་ལག་བཟོ་ཚོང་ཁང་ནང་ཨ་ནི་བཟུམ་འབད་བ་སྒང་ལས་ཏེ་ཅ་ལ་ག་དེམ་ཅིག་ལེགས་ཤོམ་བཏང་བཞག་རུང་ཏེ་ ང་བཅས་གོ་ལ་རེ་བརྩིགས་བཞག་དོ་བཟུམ་སྦེ་ཨ་ནེ་སྦེ་བཞག་པའི་སྒང་ལས་གནམ་མེད་ས་མེད་ཅིག་འདི་ལུ་ཨ་ནི་ཝེ་ལུ་དང་བརྩི་མཐོང་ག་ནི་ཡང་མི་མཐོང་མས། ཨ་ནི་བཟུམ་འབད་བའི་སྒང་ལས་རོགས་མཁོ་སྟེ་བཀལ་མི་ངོ་མ་འབད་བའི་སྒང་ལས་ངོ་མ་མཁོ་སྟེ་བཀལ་མི་ཡོད་པ་ཅིན་འདི་ད་ཨིན་ཅི་མིན་ཅི་ཁོང་ཐུགས་མཉེས་ར་མཉེས་པས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་ཏེ་ད་མ་འོངས་པ་ནང་ལས་ད་འོང་མི་གི་ཏེ་ང་བཅས་བཟོ་རིག་པ་འདི་ཚུ་ལས་ཁོང་ལུ་སེམས་ཤུགས་དང་བློ་སྟོབས་འོང་སྐྱེ་བཅུག་ནི་གི་ཏེ་ཁེ་ཕན་འདི་ད་ལེ་ཤ་ར་མཐོང་མས་ཟེར་ཞུ་ནི། ལགས་སོ། ད་ད་རིས་ནཱ་ཏེ་པར་རིས་ཀྱི་འགྲེམས་སྟོན་འབད་ས་ནང་ལུ་ཅིག་ཁོང་གི་ཁ་ཐུག་ལས་ད་ང་བཅས་ར་ཁྱད་ཆོས་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་འདི་ཚུ་ཏེ་ཁོང་འདི་ལག་ལེན་འཐབ་སྟེ་གི་སྦེ་ཏེ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་བཞིན་གྱི་ཚོན་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ཐོབ་ཚུགས་མ་ཚུགས་འདི་ཚུ་ཏེ་ལེན་པའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་འདི་ཚུ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་ད་ང་བཅས་ར་རང་བཞིན་གྱི་ཚོན་འདི་ཚུ་གི་སྐོར་ལས་ཅིག་ལགས། ཏེ་ས་ལས་བརྟེན་པའི་གི་ཚོན་དེ་ལས་ཤིང་དང་རྡོ་ལས་བརྟེན་པའི་གི་ཚོན་དང་རང་བཞིན་གྱི་ཚོན་འདི་ཚུ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཅིག་ད་དང་པ་ར་ག་དེ་སྦེ་ལག་ལེན་འཐབ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་འབྲུག་རྒྱལ་ཁབ་འདི་སྨོ་ལགས། ད་རང་བཞིན་གྱི་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་འབད་ནི་དེ་གིས་ད་ས་ཡི་གཏེར་ས་ཚོན་རྩ་བའི་ཁ་དོག་བཞི་ཟེར་ཨིན་ལགས། ད་ག་ཅི་སྨོ་དང་པ་ར་དམརཔོ་སེརཔོ་དེ་ལས་གནགཔོ་དེ་ལས་དཀརཔོ་ཨ་ནི་བཞི་ཨིན་ལགས། ཨ་ནཱ་ལས་བརྒལ་ཏེ་འགྱོ་བའི་སྒང་ལས་དེ་ལས་ཁ་དོག་32འགྱོ་ནི་ཨིན་ལགས། ད་རང་གིས་ར་དུས་ཚོད་ར་བཏོན་བརྩོན་ཤུགས་ར་བསྐྱེད་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་དེ་གིས་ད་ས་ལས་བརྟེན་པའི་གི་ས་ཚོན་ཏེ་ཤིང་ལས་བརྟེན་པའི་གི་ཤིང་ནགས་ཀྱི་ཨ་ནི་ཚོན་འཇམ་ཏོང་ཏོ་སྦེ་ཐོབ་ནི་ཨིན་མི་འདི་ཏེ་ང་བཅས་ཀྱི་ས་ཚོན་འདི། ཤིང་ལས་བརྟེན་པའི་ཤིང་འདི་མང་ཤོས་ཅིག་ད་ག་ཅི་སྨོ་ང་བཅས་ར་གི་སྒོ་དང་སྐུདཔ་འདི་ཚུ་ལུ་ཚོས་རྐྱབ་མས་པ། ཏེ་ཨ་ནི་ས་ཚོན་འདི་ཏེ་དང་ཕུ་འབད་བ་ཅིན་ད་ག་ཅི་སྨོ་ཐང་ཀ་འདི་ཚུ་བཏང་ནི་འབད་བ་ཅིན་ད་ཡར་བོད་ལས་དང་རྒྱ་ནག་ལས་རྡོ་ཚོན་འདི་ཚུ་བཏོན་སྦེ་ཐང་ཀ་འདི་རྡོ་ཚོན་གྱིས་བཞེངས། དེ་ལས་ཕྱི་ཁ་ལས་ཀྱི་ཁྱིམ་གྱི་ད་གཙུག་ལག་ཁང་བཟུམ་ཅིག་འབད་བ་ཅིན་ཕྱི་ཁ་གི་ཤིང་ཚོན་ཟེར་སླབ་འོང་པ་ལགས། ཕྱི་ཁ་ལས་འདི་ཚུ་འདི་ས་ཚོན་བཏངམ་མས་ལགས། འདི་མ་པ་ཅིག་གོང་ཁེ་ང་བཅས་ནང་ལུ་ཐོན་ནི་འདི་གིས། དེ་འབདཝ་ད་དོན་དག་ཅིག་འདི་འདི་ག་ཅི་སྨོ་ད་ཝེ་དར་པུ་རུཕ་ཟེར་སླབ་མི་མེན་ན་ལགས། འདི་ཁོ་ར་གི་རང་བཞིན་གྱི་གཏེར་ཅིག་འབད་ནི་འདི་གིས། ཏེ་རང་བཞིན་གྱི་མདོག་ཅིག་འབད་ནི་འདི་གིས་ཉིནམ་ག་དེམ་ཅིག་ཉིམ་ནང་བཏོན་བཞག་རུང་ད་གནམ་གཤིས་ཀྱི་འགྱུར་བ་ག་བཟུམ་འགྱོ་རུང་ཁོ་ལུ་འགྱུར་ནི་ཟེར་མེད་པ་ལགས། གནམ་གཤིས་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་ཁོ་ལུ་རྐྱེན་ཕོག་ནི་ཅིག་ག་ནི་ཡང་མེད། རྐྱེན་ཕོག་ནི་མེད་ལགས། ད་ཨ་ནི་འབད་ནི་འདི་གིས་ཏེ་ཕྱི་ཁར་བཏང་མི་འདི་འདི་ཨིན་མས་ལགས། འདི་ག་དེ་སྦེ་ལག་ལེན་འཐབ་སྨོ་ཟེར་ནཱ་གིས་གསུངས་གནང་སྟེ། འདི་ད་འཇམ་ཏོང་ཏོ་ཅིག་འདི་མེན་ལགས། ཅིག་ཨ་ནི་ས་ཚོན་གྱིས་སྦེ་ཐང་ཀ་བཞེངས་མི་རྐྱེན་སུ་ཅིག་མེད་དེ་ཅིག་འདི་ལས་མེན་ན་ཟེར་མནོཝ་མས་ལགས། ད་ཕྱི་ཁ་གི་ཁྱིམ་ཚོན་བཏང་སྟེ་འབད་བ་ཅིན་ཕར་ལས་འགྱོ་འབད་བ་ཅིན་ད་ཁྲོམ་ཁ་ལས་ཡང་ཐོབ་པ་ཏེ་སྨོ་ལགས། ཁྲོམ་ཁ་ལས་ཐོབ་མི་གི་ས་ཚོན་འདི་ཚུ་གིས་ཐང་ཀ་ནང་མི་བཏུབ་ལགས། དེ་འདི་ཨ་ནི་སྦེ་ད་ཆུ་ནང་སྦང་བཏབ་ཅིན་དེ་སྦེ་འགྱོ་ཅིན་ལ་སེ་རྐྱབ་ཅིན་བཏང་བཏུབ། ཐང་ཀ་ནང་འབདཝ་ད་གནམ་མེད་ས་མེད་བཙག་དགོ་ལགས། ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་ག་དེ་སྦེ་ལག་ལེན་འཐབ་སྨོ་ཟེར་སྨོ་ལགས། ཅིག་དེ་ལས་ཅིག་ད་ཅི་ནཱ་གསུངས་མི་གི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གིས་ད་རེས་ས་ཚོན་འབད་བ་ཅིན་ཚོས་གཞི་བཞི་ལས་བརྒལ་ཐོབ་མི་ཚུགས། དེ་འབདཝ་ད་ལུ་ད་རེས་པར་རིས་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ཚོན་གྱི་ད་ཚོས་གཞི་འདི་ག་ར་ཚང་དགོ་པས། འབདཝ་ད་ལུ་ག་དེ་སྦེ་བཟོཝ་སྨོ་ལགས་འདི་ཚུ། ལགས་སོ་ལགས། ད་ཅི་དེ་ཡང་ཅིག་ཁར་ཞུ་དགོ་ནི་མས། ད་ཅི་གོང་ལུ་ཞུ་དོ་བཟུམ་སྦེ་གནམ་ལོ་2017ལས་ར་འཆར་གཞི་བརྩམས་སྦེ་སྦེ་ཏེ་ང་དང་ངེའི་མཉམ་རོགས་ང་བཅས་གསུམ་དེ་ཅིག་འགྱོ་སྦེ་སྦེ་འབྲུག་རྒྱལ་ཁབ་མཐའ་དབུས་མེད་པར་བཤལ་སོང་ཡི་ལགས། ཨ་ནི་ཚོན་འཚོལ་བ་ལགས། ཨ་ནི་འབདཝ་སྒང་ལས་ཚོན་མང་ཤོས་ཅིག་རོགས་སེརཔོ་དང་དམརཔོ་འདི་མོང་སྒར་རྫོང་ཁག་ནང་ལས་ཐོབ་ཅི་ལགས། ཏེ་ཨ་ནི་དཀརཔོ་འདི་གནམ་མེད་ས་མེད་ལཱ་ཁག་འདུག་ལགས། དཀརཔོ་ཐོབ་ནི་འདི། ད་དཀརཔོ་འདི་ང་བཅས་ཕར་བཀྲ་ཤིས་སྒང་སག་སྟེང་ལས་ཏེ་ཐོབ་ཅི་ཟེར་ཞུ་ནི། དེ་ལས་གནགཔོ་འདི་པདྨ་དགའ་ཚལ་རྫོང་ཁག་ནང་ལས་ཐོབ་ཅི། ཨ་ནི་འདི་ནཱ་ལས་ཕར་ལས་བསྡུ་འབག་འོང་ཞིནམ་ད་ནཱ་ཚར་ཅིག་ང་བཅས་མོ་བཏབ་སྦེ་བཟོ་ད། བཏུབ་པས་མནོ་བ་ཅིན་དེ་ལས་ཕར་གཡུས་ཁ་གི་ད་མི་ངོ་ཤེསཔ་འབྲེལ་བ་བཟོ་བཞག་ཡོད་པ་ལགས། ཁོང་ལུ་སླབ་སྦེ་སྐད་བཏང་ཟེར་སླབ་སྦེ། ཁོང་གིས་ཕར་ལས་ཚུར་བསྐྱལ་ཞིནམ་ལས་དེ་ལས་ཨ་ནི་དང་པ་ར་ཚོན་བཙག་ནི་གི་སྐོར་ལས་ཞུ་དགོ་པས་ལགས། བཙགཔ་ད་ལུ་ད་བཙག་ཐངས་ལྷག་པ་མ་རོགས་ལེ་ཤ་འདུག་ལགས། རོགས་དང་པོ་གི་ཡང་ལ་ལུ་གིས་ཏེ་རྒྱ་བཙག་གུ་སྦེ་བཙག་ད། ཏེ་ལ་ལུ་གིས་ཨ་ནི་རས་གུ་སྦེ། དེ་འབདཝ་ད་ག་དེ་སྦེ་བཙག་རུང་གནམ་མེད་ས་མེད་འདི་ལཱ་ཁག་འདུག་ལགས། ཚོན་འདི་སོ་སོ་སྦེ་བཏོན་ཚུགས། ག་ཅི་སྨོ་ཟེར་བ་ཅིན་ས་འབད་ནི་འདི་གིས་འདི་ནང་ལུ་བྱེམ་རག་རོག་རྡོ་རོ་འདི་ཚུ་འོང་མས་པ་ལགས། ཨ་ནི་ཡོད་པ་ཅིན་ཚོན་བཏང་མི་བཏུབ་ལགས། ཏེ་ད་ང་བཅས་ཀྱིས་སྔོན་མ་ལས་འདི་བཙག་ཐངས་ཨ་ནི་གི་ མེ་ཐོཌ་ཟེར་མས་སྨོ་ལགས། ཨ་ནི་འདི་སྔོན་མ་ལས་ལག་ལེན་འདི་འཐབ་དོ་མས། འཐབ་ནི་འདི་ད་ག་དེ་སྦེ་བཙག་ཡི་ལབ་པ་ཅིན་ང་བཅས་ཀྱིས་ད་ཚོན་ནང་ལུ་ཆུ་ཡོདཔ་ཅིག་བརྒྱ་ཆ་70་དེ་ཅིག་སླ་བསྲེ་རྐྱབ་སྦེ་ལྕགས་ཀ་རྡོབ་ཅིག་ནང་ལུ་བླུགས་སྦེ་སླ་བསྲེ་རྐྱབ་སྦེ་དེ་ལས་ག་ཅི་ལོ་རྡོ་རུག་འདི་ཚུ་མར་ཤ་མ་ནང་སྡོད་མས་པ་ལགས། དེ་ལས་ཚོན་ཁོ་ར་ཨ་ནི་དཔེར་ན་ད་ཇུས་བཟུམ་སྦེ་ཚོན་དམརཔོ་འབད་བ་ཅིན་ཆུ་དམརཔོ་སྦེ་རྐྱངམ་ཅིག་མཐོང་ལགས། ཨ་ནི་འདི་སོ་སོ་ཧེ་ཅིག་ནང་ལུ་བླུགས། དེ་ལས་ཨ་ནི་རིམ་པ་བཞི་དེ་ཅིག་འགྱོ་དགོ་ལགས། དེ་ལས་ཨ་ཕི་ནང་ལས་ད་རུང་ཕར་ད་བླུགས་དགོ། ད་རུང་ཤ་མ་ནང་ལུ་ཨ་ནི་ཆུང་ཀུ་ཆུང་ཀུ་འདི་ཚུ་སྡོད་འོང་པ་ལགས། དེ་ལས་ཚར་བཞི་ལྔ་དེ་ཅིག་འགྱོ་བའི་སྒང་ལས་དེ་ལས་ཆུ་འདི་ཚུ་ག་ར་གཅིག་ཁར་བསྡོམས་བཞག་སྦེ་སྦེ། དེ་ལས་ཉུང་ཤོས་ཟླཝ་བཞི་ལྔ་དེ་ཅིག་སྒུག་སྡོད་དགོ་ལགས། དེ་ལས་ཏེ་ཚོན་དང་ཆུ་གཉིས་ཏེ་ཚོན་འདི་མར་ཤ་མ་མ་ཆགས་ཚུན་ཚོད་ཏེ་སྒུག་སྡོད་དགོ་པས་ལགས། ཐབས་ཤེས་ར་མིན་འདུག། དེ་ལས་ཚོན་ག་ར་མར་ཤ་མ་ཆགས་ཚར་ཞིནམ་ལས་ལེགས་ཤོམ་སྦེ་ཁོ་ར་གཉིས་སོ་སོ་དབྱེ་ཚར་ཞིནམ་ལས་དེ་ལས་ཆུ་འདི་འདྲེས་གེ་བླུག་ཞིནམ་ལས་དེ་ལས་ཨ་ནི་ཚོན་འདི་ད་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་བཏང་པའི་སྒང་ལས་ཐལ་མོ་ཅིག་ནང་ར་འགྱོ་བཏུབ་ལགས། ས་ཚོན་འདི་བཙག་ཐངས་ཀྱི་ཨ་ནི་སྦེ་མེན་ན། དེ་ལས་ནཱ་གིས་གསུང་མི་མས། ད་ཁ་དོག་གནམ་མེད་ས་མེད་ལེ་ཤ་འདུག། ད་ག་དེ་སྦེ་བཟོཝ་སྨོ་ཟེར། ཏེ་ཚོན་སྦྱོར་ཐངས་ཡོད་ལགས། དཔེར་ན་ད་ང་ཁ་དོག་ལི་ཁྲི་བཟུམ་ཅིག་བཟོ་དགོ་པ་ཅིན་ད་དམརཔོ་དང་སེརཔོ་འདི་ཨ་ཕི་དེ་ར་ཨིན་སྨོ་ལགས། ཁོང་གཉིས་སླ་བསྲེ་རྐྱབ་ཅིན་ཏེ་ལི་ཁྲི་ཐོན། དེ་ལས་ང་ད་སྤྱང་ཁ་ལྗང་ཁུ་འདི་བཟོ་དགོ་པས་སླབ་པ་ཅིན་ཏེ་ས་ནག་ཟེར་མ་པ་ཁོ་ར་མཐིང་ཨིན་ད། ཏེ་ཨ་ནི་དང་སེརཔོ་གཉིས་སླ་བསྲེ་རྐྱབ་ཅིན་ལྗང་ཁ་ཐོན་འོང་ལགས། དེ་ལས་ཨ་ནེམ་ཅིག་ཚང་ཞིནམ་ལས་ཏེ་ཨ་ནཱ་ལས་ཏེ་ཁ་དོག་ག་དེམ་ཅིག་དགོཔ་ཅིག་ཏེ་རང་གིས་བཟོ་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་ལགས། ད་ཨ་ནི་ཞུ་དགོ་པས་ལགས། ད་ད་རིས་དེང་སང་གི་འདི་ལུ་བལྟ་བ་ཅིན་ང་བཅས་ར་གི་ཚོན་འདི་ཚུ་འདི་ཏེ་རྫས་སྦྱོར་ག་ཅི་ཡང་འབད་མ་དགོ་པར་ག་ཅི་ཐོབ་ཏེ་དགོཔ་ཅིག་འདི་ནང་ལས་ཐོན་མི་མས། ད་རིས་ང་བཅས་ར་གི་ས་གི་ཚོན་ནང་ལུ་བཟུམ་ཅིག་འབད་བ་ཅིན་ད་ད་རིས་ཚོས་གཞི་བཞི་གུ་གཞི་བཞག་སྟེ་གི་སྦེ་དེ་ལས་ག་ཅི་ར་འདི་ནང་ལུ་བརྟེན་ཏེ་གི་སྦེ་དེ་ལས་བརྟེན་ཏེ་གི་སྦེ་ཏེ་བཟོ་ཚུགསཔ་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ནཱ་གི་རིག་རྩལ་དང་སྒྱུ་རྩལ་ངོ་མ་འདི་ཨ་ནི་བཟུམ་གྱི་ས་གོ་ནང་ལུ་བརྟེན་ཏེ་གི་སྦེ་མཛདཔ་ཨིན་མས་ཟེར་ང་བཅས་ཀྱིས་ད་རིས་དེ་སྦེ་ཤེསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁྱད་པར་ཅིག་ཞུ་དགོ་པས་ལགས། ད་ས་ཡི་ལས་བརྟེན་ཏེ་གི་སྦེ་ཚོན་ད་ང་བཅས་ར་རང་བཞིན་གྱི་ཚོན་འདི་གིས་ད་དུས་ཚོད་འབད་བ་ཅིན་ཁོ་ག་དེ་སྦེ་སྡོད་ཚུགས་ག། ད་རིས་ནངས་པ་གི་ང་བཅས་ར་ཐོན་མི་གི་ཚོན་འདི་ཚུ་བཏང་པ་ཅིན་ཁྱད་པར་འདི་ཚུ་ག་དེ་སྦེ་ཆགས་འོང་ག། ཨ་ནི་ཅིག་ལགས། ཏེ་ནཱ་གི་དྲི་བ་ཅོག་གཅིག་སྦེ་ད་ཕྱི་རྒྱལ་གྱི་སྐུ་མགྲོན་རྒནམ་འདི་ཚུ་གིས་དྲི་མི་ལགས། ཏེ་ད་ད་རིས་ནངས་པ་གི་ཚོན་འབད་བ་ཅིན་རང་གི་མིག་གིས་མཐོང་ས་ཨིན་ལགས། རྫོང་གཞིས་ཁག་གི་སྒོ་ར་ཁ་ལས་ཕར་ཡོད། ཏེ་ལོ་10 11་དེ་འགྱོ་བའི་སྒང་ལས་ཏེ་ཧ་ལམ་ཅིག་ག་ར་ཡལ་ཉམས་ལགས། ཏེ་ཨ་ནི་ས་ཚོན་གྱི་བཏང་སྟངས་ཀྱི་ཐང་ཀ་འདི་ཚུ་ད་རིས་ནངས་པ་ཡང་མཇལ་ནི་ཡོད་པ་ལགས། ང་བཅས་ཀྱི་དང་པོ་གི་བཏང་སྟངས་འདི་ཚུ་ད་ག་ཅི་སྨོ་ལོ་400 500་འགྱོ་འགྱོ་འདི་ཚུ་ཨ་ནི་འདི་ཚུ་ལུ་བལྟ་འབད་བ་ཅིན་ད་འདི་གིས་ལོ་སྟོང་ཕྲག་ཡང་མཐུད་ཟེར་མི་འདི་རང་གིས་སླབ་ཚུགས་པས་ལགས། ཏེ་ད་རིས་ནངས་པ་གི་ཐོན་མི་གི་ཚོན་འདི་ཚུ་འདི་ད་ཕྲང་སྟེ་ར་ཞུ་དགོ། གྱང་རིས་བཞེངས་འདི་གིས་ད་ལོ་40་ཡང་མ་སོང་ལགས། ཨ་ནི་ཚོན་ལག་ལེན་འཐབ་ནི་འགོ་བཙུགས་པས། ད་ནང་ན་འབད་ཞིནམ་ལས་ཕྱི་ཁ་གི་ཆརཔ་དང་ཉིམ་ལ་སོགས་པ་འདི་ཚུ་གིས་ནང་ན་གནམ་མེད་ས་མེད་ཅིག་སྐྱོན་པ་མེད་ནི་འདི་གིས་འདི་འགྱུར་བ་ག་དེ་སྦེ་འགྱོ་དོ་ག་འདི་ཐད་རི་བ་རི་སྦེ་ཞུ་མི་ཚུགས་པས། ཏེ་ཨ་ཙི་ཙི་ད་ཁོ་བཟུམ་ཅིག་ར་འདི་སྡོད་མི་ཚུགས་པས། རང་བཞིན་བཟུམ་ཅིག་ར་འདི། ད་ཨིན་རུང་ད་རིས་ནངས་པ་གི་ཚོན་གྱིས་ལོ་100་འདི་ཐོན་འོང་མེན་ན་ཟེར་ང་ར་གི་རེ་བ་ཅིག་ཨིན་ལགས། ཏེ་ང་བཅས་ར་གི་རང་བཞིན་གྱི་ས་ཚོན་འབད་བ་ཅིན་ཏེ་ལོ་སྟོང་ཕྲག་མཐུད་ཟེར་མི་འདི་ང་གིས་ནཱ་ལས་ཁས་ལེན་འབད་ཚུགས་ཟེར། ད་ལྟོ་གི་ནང་ལུ་འདི་ང་བཅས་ཀྱི་ལོ་རྒྱུས་ཅིག་ཏེ་ཁོ་ད་རིས་ཏེ་ང་བཅས་ར་སོ་ལོ་ཨཱཊ་ཨེག་ཟི་བི་ཤཱན་ཟེར་ཏེ་འགྲེམས་སྟོན་འདི་ཚུ་སྔོ་ལྗང་གི་ཐོག་ལས་སྦེ་འབད་ད་འབད་ཚུགས་མི་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་ནང་ལུ་ལྷོད་ཅི་ག་འདི་ཚུ་གི་སྐོར་ལས་ང་བཅས་ཀྱིས་ལོ་རྒྱུས་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། པར་རིས་འབྲི་ནི་གི་འབད་རུང་འདྲ་ལྷ་བྲིསཔ་གི་འདི་ནང་ལུ་འབད་རུང་འདྲ་ཏེ་ཆུང་ཀུ་སྒང་ལས་ར་འདི་ནང་ལུ་ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་ཡོད་ག། དེ་ལས་ཚུར་ཏེ་འདི་ནང་ལུ་སྦྱོང་བརྡར་འདི་ཚུ་ག་དེ་ར་འབད་ག། དེ་ལས་ཉམས་མྱོང་འདི་ཚུ་ག་དེ་ལས་ར་ཐོབ་ཅི་ག། འདི་ཚུ་གི་ལོ་རྒྱུས་ཅིག། ཨིནསི་པ་རེ་ཤཱན་ཟེར་སླབ་ནི་པ་སྨོ་ལགས། ག་གིས་འདི་ལུ་ག་དེ་སྦེ་ཨིནསི་པ་ཡར་འབད་ཟེར་སླབ་མི་གནམ་མེད་ས་མེད་དྲི་བ་འདི་ར་ཨིན་ལགས། ཏེ་ད་མ་པ་ཆུང་ཀུ་སྒང་ལས་ར་ང་ར་སྐྱེ་ས་སྦོམ་ས་ག་ཅི་སྨོ་ད་དགོན་པ་ཅིག་ནང་སྦེ་ཏེ་ཆུང་ཀུ་སྒང་ལས་ར་ནང་པ་གི་ཡོན་ཏན་ཨ་ཙི་ཅིག་ལྷབ་ནི་གི་གོ་སྐབས་ཅིག་ཐོབ། ད་བཟོ་རིག་13་ཡོད་ཟེར་མི་ཅིག་དེ་ལས་གོ་ཡི་ལགས། ནཱ་བཟོ་རིག་13་ནང་ལུ་ལོ་16་སྦེ་སྡོད་པའི་སྐབས་ནཱ་འཛུལ་ཞུགས་འབད་འབདཝ་ཨིན་ལགས། དེ་ལས་ནཱ་ལུ་ད་ཆོས་ཚན་ག་ཅི་སྨོ་མ་འདྲཝ་ལེ་ཤ་འདུག་ལགས། བཟོ་རིག་ལྷབ་པ་མ་འདྲཝ་13་ཨིན་མས་ལགས་ནཱ་ལུ། ད་མེན་པ་ད་ལུ་ང་གིས་ནཱ་ལུ་ད་ལྷ་བྲིས་ཀྱི་ནང་ལུ་ཏེ་སྦྱོང་བརྡར་འབད་དེ་གི་སྦེ་ལོ་དྲུག། ནཱ་ལུ་ལེགས་ཤོམ་སྦེ་སྦྱོང་བརྡར་འབད་སྦེ་མཐར་འཁྱོལ་ཞིནམ་ལས་དེ་ལས་ད་ལཱ་གི་ཉམས་མྱོང་འདི་ནཱ་ལས་མཇུག་བསྡུ་ཅི། ཏེ་བཟོ་རིག་པའི་གི་གྲལ་ཁར་མི་ཚུད་པས་ལགས། ད་ག་ཅི་སྨོ་ཡང་ཅིན་སློབ་དཔོན་མཁས་པ་ཅིག་དང་གཅིག་ཁར་མི་གཞན་མི་དང་གཅིག་ཁར་ད་རུང་ཁོང་དང་འཐབ་རིག་རྩལ་སྦྱང་སྟེ་གིས་ཏེ་ལཱ་གི་ཉམས་མྱོང་ཐོབ་དགོ་པས་ལགས། ང་ར་གིས་ད་ག་ཅི་སླབ་འོང་ག་ད་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་ར་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་གིས་ཡར་རྡོ་ཆུ་ལ་གི་ད་འབྲུག་དབང་རྒྱལ་གྱི་ལྷ་ཁང་འདི་བཞེངས་ནི་འགོ་བཙུགས་སྦེ་སྦེ་ཏེ་འདི་ནང་ལུ་ཡང་ད་རུང་ད་ང་བཅས་སྤྱིར་བཏང་གི་ང་བཅས་རང་ལུགས་སྦེ་མེན་པར་ཏེ་དྲག་ཤོས་དཀར་མོ་ར་གིས་སྦེ་འགོ་འདྲེན་འཐབ་སྦེ་སྦེ་ཡར་གྱི་ད་ང་བཅས་ར་གི་བྱུང་རབས་ཀྱི་ད་འབྲུག་རྒྱལ་ཁབ་ཀྱི་ག་ཅི་ཧིསི་ཊོ་རི་ཟེར་སླབ་སྨོ་ལགས། ཨ་ནི་གི་ལྡེབས་རིས་ཅིག་རྐྱབ་ནི་གི་ནེམ་ཅིག་དྲག་ཤོས་དཀར་མོ་ར་གིས་འགོ་འདྲེན་འཐབ་སྦེ་འདུག་ལགས། དེ་ལས་ནཱ་ལས་སྦེ་ལོ་གསུམ་འདི་མཇུག་བསྡུ་ཞིནམ་ལས་མ་པ་ནཱ་ལོ་ངོ་ལྔ་པ་ནང་ལས་ར་ཡར་ར་ཨིན་ལགས། ཏེ་ནཱ་ལས་ལོ་ངོ་དྲུག་ཚང་ཞིནམ་ལས་ད་རུང་ལོ་གསུམ་ཏེ་དྲག་ཤོས་དཀར་མོ་ར་གི་འོག་ལས་སྦེ་ཏེ་དྲག་ཤོས་དཀར་མོ་ར་ཁོ་ར་གནམ་མེད་ས་མེད་རིག་པ་མཁས་མཆོག་གནམ་མེད་ས་མེད་ཡོད་མི་ཅིག་ཨིན་ལགས། ད་ང་བཅས་ཀྱིས་འདི་ད་ནམ་ཡང་ག་ཅི་ལོ་སྦྱང་མ་ཚུགས་པའི་གི་ཡོན་ཏན་ཅིག་ཁོ་ནཱ་ལས་ཏེ་ད་རེས་ལེགས་ཤོམ་སྦེ་རང་གིས་རང་འབད་ཐོབ་པའི་སྒང་ལས་ཏེ་ཧིང་ལས་ར་ཁོ་ལུ་བཀའ་དྲིན་བསམ་སྟེ་འོང་མས་ཟེར་ཞུ་ནི་ལགས། ད་ཉམས་མྱོང་ངོ་མ་འདི་ཏེ་རོགས་ད་ང་ར་གི་སློབ་དཔོན་གཉིས་པ་འདི་དྲག་ཤོས་དཀར་མོ་ར་བཟུམ་སྦེ་ར་ང་ར་དེ་སྦེ་ར་ཆ་བཞག་པས་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སླབ་སྲོལ་ཅིག་འདུག་ལགས། ད་ལྷ་ལས་པ་ལྷ་བྲིས་པའི་ཕྱག་བཟོ་ཟེར། ད་ད་རིས་ནཱ་ལྷ་བྲིསཔ་བཏང་སྟེ་གིས་སྦེ་ད་ལོ་ངོ་མ་ཧེ་ཟེབ་ཅིག་འགྱོ། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ནཱ་གི་ཁ་ཐུག་ལས་བག་ཆགས་བཞག་མི་ཅིག་ལགས། ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་དེ་སྦེ་སླབ་ཨིན་མས་ལགས། མཱསི་ཊར་པིསི་ཟེར་ལགས། ཨ་ནི་བཟུམ་ཅིག་གི་ནང་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ག་ཅི་ཟེར་མི་ཅིག་ཟེར་ཏེ་གིས་ཡོད་ཟེར་མི་ཅིག་ལགས། བཟོ་རིག་གི་ལག་ཤེས་མཁས་པ་ག་ར་འབད་རུང་རང་རང་སོ་སོའི་མི་ཚེ་ནང་ལུ་བག་ཆགས་ཅིག་འདི་བཞག་བཞགཔ་འོང་ཟེར་མནོཝ་མས་ལགས། ད་ང་ར་གི་མི་ཚེ་ནང་འབད་རུང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོང་རྐྱངམ་ཅིག་གུ་ཤུགས་བཏོན་ཏེ་འདི་མ་སྡོད་པས་ལགས། ད་གནམ་ལོ་2011ལས་ད་24ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་ལྷ་ཁང་ར་བརྒྱད་ཨིན་ན་དགུ་ཨིན་ན་ཅིག་ཏེ་ང་བཅས་ཨ་ནི་སྦེ་ལྡེབས་རིས་བཞེངས་སྦེ་སྦེ་ལཱ་འབད་ཚུགས་ཅི་ལགས། ཨ་ནི་སྦེ་འབདཝ་ད་ལུ་ད་མི་ཚེ་འདི་ནང་ལུ་ད་ནམ་ཡང་བརྗེད་མ་ཚུགས་པའི་གི་ད་མཱསི་ཊར་པིསི་སླབ་མས་སྨོ་ལགས། ལོག་སྟེ་བཏང་ཟེར་བ་ཅིན་འདི་ལོག་བཏང་མ་ཚུགས་པའི་གི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་ང་ར་ག་ཅི་ཟེར་ད་སྔ་མ་གི་ཚོགས་ཅིག་བསགས་བསགསཔ་འདྲས་ཟེར་ང་ར་ཡང་ཏེ་སེམས་དགའ་སྟེ་སྡོད་པས་ལགས། ཏེ་ད་རེས་ཁྲི་ཐོག་ཁར་བཞུགས་ཡོད་པའི་ང་བཅས་ཀྱི་ད་ལྕམ་ཅིག་གིས་ཁོ་ར་གི་ད་སྐུ་སྒེར་གྱི་གཙུག་ལག་ཁང་ད་གྲྭ་ཚང་མ་ཨའུ་ཚུ་རྣམ་གྲོལ་གླིང་ལུ་བཞེངས་ཏེ་སྨོ། ད་དེ་གི་ད་ཕྱག་ལཱ་འདི་ཚུ་ག་ར་ད་མེ་མེ་བླ་མ་ད་ཡབ་ཞིང་གཤེགས་རིག་འཛིན་བླ་མ་ཁོ་ར་གིས་མཛད་གནང་མི་ཏེ་སྤྱིར་བཏང་མ་འདྲ་བའི་གི་ཁྱད་པར་ཅན་ཨིན་ལགས། མེ་མེ་བླ་མ་ཡབ་རིག་འཛིན་དུ་ཞིང་གཤེགས་ཏེ་ཁོ་ར་ལྷ་བྲིས་ལུ་མཁས་པ་ཅིག་ཨིན། བཟོ་རིག་ག་ནི་ཡང་མཁས་མི་ཅིག་མེན་ན། ཏེ་མར་ལུ་ལྡེབས་རིས་མ་འདྲཝ་ཅིག་ག་ཅི་ལོ་སྟོན་པའི་གི་མཛད་པ་12། མཛད་པ་12ཟེར་མེན་ན་མཛད་པ་48ལགས། ཏེ་འདི་རོགས་ཁོ་ར་བཀའ་གནང་མི་སྒང་ལས་ར་ང་གིས་ནཱ་ཏེ་མ་འདྲཝ་ཅིག་སྦེ་དགོ་ནི། ནང་པ་གི་ལུགས་སྲོལ་མེན། ཕྱི་པའི་གི་ལུགས་སྲོལ་མེན། སོ་སོ་ཅིག་ར་དགོ་ནི་ཟེར་ད་ཨ་ནི་སྦེ་བཀའ་གནང་སྟེ། ཏེ་ང་ཡང་ཚར་གཅིག་མགུ་འཐོམ་འཐོམ་སྦེ་ར་ཡར་སོ་ཡི་ལགས། ཨིན་རུང་ག་ཅི་སྨོ་ང་བཅས་ཀྱིས་ཨ་ནི་མནོ་བསམ་བཏང་སྟེ་མ་སྡོད་པར་ལཱ་འདི་འགོ་བཙུགས་ཏེ་ར་ད་དགོ་པས་ལགས། སྟོན་པའི་གི་མཛད་པ་གི་ད་གྱང་རིས་གཅིག་ལུ་ར་ད་སྦོམ་ཡང་གནམ་མེད་ས་མེད་མེན་ལགས། ཕིཊ་30དང་ཡར་མར་10ཐམ་ཅིག་ར། ད་ལོ་གསུམ་ཏག་ཏག་འགོར་སོ་ཡི་ལགས། ཨ་ནི་གཅིག་གྲུབ་ཚར་སོང་ད་ལུ། ཏེ་ཨ་ནི་འདི་ཏེ་ད་རེས་ང་ར་ལོག་མཇལ་མཇལ་འབད་བའི་སྒང་ལས་རོགས་སྐྱབས་རྗེ་ཁོ་ར་གི་ཐུགས་བཞེད་ཨ་ཙི་ཅིག་རྒྱ་གར་ལུགས་འཚམས་སུ་ཅིག་སྦེ་དགོ་ནི་འདྲས། སངས་རྒྱས་བསྟན་པ་ཁོ་ར་ངོ་མ་འབྱུང་ས་རྒྱ་གར་ལས་འབད་ནི་དེ་གིས་ཟེར་བའི་སྒང་ལས་རྒྱ་གར་གྱི་ཆས་བཟུམ་སྦེ་སྦེ་སྦེ་ཏེ་ཨ་ནི་སྦེ་མཇལ་བ་ཅིན་ཁྲེ་ཁྲེ་ངོ་མ་སྦེ་མཇལ་དོ་བཟུམ་སྦེ་ཡ། ཏེ་སྦོ་ལོགས་ཁར་ནཱ་འཐོན་བལྟ་བ་ཅིན་རང་ལུགས་ཀྱི་ཚོན་བཏང་ཐངས་ཡོདཔ་བཟུམ་སྦེ་ཨ་ཙི་ཙི་ཁོ་མ་འདྲཝ་སྦེ་ར་ཡོད་ལགས། ང་ར་གིས་ཞུ་ཡང་མི་ཤེས་པས་ད་ཨ་ནི། ཏེ་ཨ་ནི་བཟུམ་སྦེ་ད་ངེའི་མི་ཚེ་ནང་ལོག་བཏང་ཟེར་བ་ཅིན་ད་དུས་ཚོད་ཀྱི་མནོ་བསམ་བཏང་སྟེ་ར་བཏང་མི་ཚུགས་ནི་མས་ལགས། ཏེ་ད་ང་རའི་མི་ཚེ་ནང་ལུ་བག་ཆགས་ཟེར་རུང་མཱསི་ཊར་པིསི་ཟེར་རུང་ད་ཅིག་ཏེ་ཨ་མི་འདི་ཨིན་ཟེར་ཨ་ནི་སྦེ་མནོ་མས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ལགས་ད་ཅི་ཞུ་མི་ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་མཱསི་ཊར་པིསི་ཟེར་མི་འདི་ད་ཕར་ད་རིས་ཁོ་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨའུ་ཚུ་ལུ་ཡོད་པའི་གི་རྣམ་གྲོལ་གླིང་ ཏེ་ང་བཅས་ར་སྐྱབས་རྗེ་གིས་ཏེ་གྲྭ་ཚང་ནང་ལུ་སྦེ་འདི་ནང་ལུ་ད་རིས་ཏེ་ཁོ་གིས་འདི་ནང་ལུ་ལོ་གསུམ་གྱི་རིང་ལུ་ཕྱག་ཞུ་ཚུགས་ཏེ་གིས་སྦེ་ད་འདི་ཁོ་ར་གི་ཁ་ཐུག་ལས་བག་ཆགས་ཟེར་རུང་ཏེ་འདི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གཙོ་བོ་འདི་ནང་ལུ་ང་བཅས་ར་གི་ཁག་ཆེ་ཤོས་ད་རིས་ཨ་ནི་བཟུམ་མའི་གི་འགྲེམས་སྟོན་ནང་ལུ་འདི་ནང་ང་བཅས་ཀྱིས་ག་ཅི་ཤེས་ཚུགསཔ་སྨོ་ཟེར་བ་ཅིན་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ཚོས་གཞི་འདི་ཚུ་འབད་དེ་འབད་ཚོན་འདི་ཚུ་འབད་རུང་འདི་ཚུ་ལག་ལེན་འཐབ། སྔོན་དང་ཕུ་ལས་ཡོད་པའི་གི་ཏེ་ང་བཅས་ར་གི་སྐུ་ཐང་འདི་ཚུ་དུས་རབས་14པ་དང་15ནང་ལས་ཕར་ཡོད་པའི་གི་ཏེ་སྐུ་ཐང་འདི་ཚུ་ཡང་ཁོང་གིས་འདི་ནང་ལུ་ཏེ་འགྲེམས་སྟོན་གྱི་ཐོག་ལས་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྲོ་བ་དང་དང་འདོད་ཡོད་མི་འདི་ཚུ་ག་ར་ཏེ་ད་རིས་ཐིམ་ཕུག་བཀའ་དབང་སྦྱང་ས་ནང་ལུ་ས་གོ་འབད་བ་ཅིན་ནཱ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨར་སི་པི་ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་1ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་དེ་རིན་བསྡུར་ཚོང་སྒྱུར་གྱི་ཐོག་ལས་སྤྲོད་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་27གྱི་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moenr.gov.bt དང་www.dgm.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980དང་17773986ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བགོ་བཤའ་འཆང་མི་ཚུ་གིས་རའིཊསི་ཨོ་ཕར་སབ་སི་ཀིརིབ་ཤཱན་གྱི་དོན་ལུ་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ནང་འཁོད་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོབ་དབང་གི་གནད་དོན་ཡིག་ཆ་དང་ཞུ་ཡིག་འབྲི་ཤོག་ཚུ་www.rsebl.org.bt དང་www.tbank.bt དེ་ལས་ཊི་དངུལ་ཁང་གི་ཡན་ལག་ཡིག་ཚང་དང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17434138ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཆེ་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིག་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཆེ་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་17171136དང་17834714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་མི་སེར་དང་རྒྱུ་གཉེར་གྱི་ཇོ་བདག་དེ་ལས་ཚོང་ལས་ཚུ་གིས་རང་སོའི་ས་དང་ཁྱིམ་གྱི་ལམ་སྟོན་གྱི་བརྡ་བྱང་ཚུ་ཁྲོམ་སྡེ་གིས་སྤྲོད་ཡོད་པའི་གཞུང་འབྲེལ་ཁ་བྱང་རྐྱངམ་ཅིག་ལག་ལེན་འཐབ་དགོ་པའི་དྲན་སྐུལ་འབདཝ་ཨིན་མས། ཁྱོད་རའི་སྒྲིང་ཁྱིམ་གྱི་ཁ་བྱང་འདི་ཁྲོམ་སྡེ་གི་གཞུང་འབྲེལ་བརྡ་སྟོན་གྱི་ལམ་སྟོན་དང་འཁྲིལ་ཏེ་རང་སོའི་སྒྲིང་ཁྱིམ་ནང་ལུ་གསལ་ཏོག་ཏོ་སྦེ་གསལ་སྟོན་འབད་དགོ་ཟེར་ཨིནམ་ད་དེ་ཡང་ཁྲོམ་སྡེ་གི་སྒྲིག་བཀོད་དང་ཁྱད་ཚད་བཟོ་ཡོད་མི་དང་འཁྲིལ་ཏེ་དགོཔ་ཨིན་མས། དེ་དང་གཅིག་ཁར་ས་དང་ཁྱིམ་གྱི་ཇོ་བདག་ཚུ་གིས་རང་སོའི་ས་གནས་དང་ཁྱིམ་གྱི་ཁ་བྱང་ཚུ་ད་ལྟོ་ཡང་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་གི་ཡིག་ཚང་ནང་ལས་ག་དེ་མགྱོགས་མགྱོགས་ལེན་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་དེ་བཟུམ་གྱི་ཐབས་ཤེས་ལམ་ལུགས་བཏོན་དགོ་མི་དེ་ཡང་ཁྲོམ་འཛིན་སྐྱོང་དང་ཞབས་ཏོག་ཚུ་ཡར་དྲག་གཏང་ཐབས་ཀྱི་དོན་ལུ་དམིགས་ཏེ་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་འབད་དགོ་པའི་ཞུ་བ་ཕུལཝ་ཨིན་མས། ཧེ་ལོ། སྐུ་བཟང་པོ། སྐུ་བཟང་པོ་ལགས། ང་ལུ་པི་ཛ་ཅིག་བསྐྱལ་བཏང་གནང་མས། ལགས་བཏུབ་ལགས། ནཱ་བཞུགས་ས་གི་ཁྱིམ་གྱི་ཁ་བྱང་ཅིག་ཞུ་གེ་ལགས། 341། ཨོ་ལགས། ཟས་རིགས་ལམ། ཨོ་ལགས། ལྷོ་ནུབ། ལགས་བཏུབ་ལགས། ཨ་ཙི་ཁ་ལས་བསྐྱལ་བཏང་གེ་བཏུབ་ག་ལགས། ཡ་ཡ། སྐུ་གཟུགས་བཟང་པོ་ལགས། པི་ཛ་ཀེ་བ་ཡོད་ཅི་ལགས། ཕྱི་ཁར་ལེན་པར་བྱོན་ན་ལགས། བཏུབ་བཏུབ། བཀའ་དྲིན་ཆེ། བཀའ་དྲིན་ཆེ་སྨོ་ལགས། ས་གོ་འཇམ་ཏོང་ཏོ་སྦེ་འཚོལ་ཐོབ་ནིའི་དོན་ལུ་ཐིམ་ཕུག་ཁྲོམ་ཁར་སྡོད་མི་ཚུ་གིས་རང་སྡོད་སའི་ཁྱིམ་གྱི་ཁ་བྱང་འདི་ལག་ལེན་འཐབ་གནང་། ཁྱིམ་གྱི་ཇོ་བདག་ཚུ་གིས་རང་སོའི་སྡོད་ཁྱིམ་གྱི་ཁ་བྱང་འདི་ཁང་གླ་ཁར་སྡོད་མི་ཚུ་ལུ་བཀྲམ་སྤེལ་མཛད་གནང་ཟེར་ཞུ་ནི་དང་སྡོད་ཁྱིམ་གྱི་ཁ་བྱང་མ་ལེན་པར་ཡོད་མི་ཇོ་བདག་ཚུ་གིས་ཁ་བྱང་ལེན་ནིའི་དོན་ལུ་ཐིམ་ཕུག་ཁྲོམ་སྡེ་ཡིག་ཚང་ནང་བྱོན་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552 ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652 ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་དཔལ་སྒྲོན་གྱིས་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱ་གར་ལུ་གནམ་གྲུ་ཐུག་རྐྱེན་ནང་ལུ་ཤི་རྐྱེན་བྱུང་མི་ཚུ་གི་དོན་ལས་མཆོད་མེ་དང་སྨོན་ལམ་ཕུལ་ས་ལུ་དབུ་བཞུགས་མཛད་གནང་ནུག། གཞུང་གིས་ཨ་ལུ་གསུམ་དང་དེ་ལས་ལྷག་སྟེ་ཨ་ལུ་སྐྱེ་མི་གི་ཨའི་ཚུ་ལུ་དངུལ་འབྲེལ་སེམས་ཤུགས་བྱིན་ནི་གི་དོན་ལས་ཤུལ་མ་གི་རྩིས་ལོ་ནང་ལུ་དངུལ་ཀྲམ་ས་ཡ་21ལྷགཔ་ཅིག་བགོ་བཀྲམ་འབད་ནུག། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ནང་འགྲན་བསྡུར་ཐེངས་15པའི་ནང་ལུ་འབྲུག་པའི་གི་ལུས་རྩལཔ་ཚུ་གིས་གསེར་གྱི་རྟགས་མ་དྲུག་བརྩིས་ཏེ་གིས་སྦེ་བསྡོམས་ཀྱིས་རྟགས་མ་13ཐོབ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་གིས་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་རྒྱ་གར་ཨ་མི་ཏཱ་བཱད་ལུ་གནམ་གྲུ་ཐུག་རྐྱེན་ནང་ལུ་ཤི་རྐྱེན་བྱུང་མི་ཚུ་གི་དོན་ལས་མཆོད་མེ་དང་སྨོན་ལམ་ཕུལ་གནང་ས་ལུ་དབུ་བཞུགས་མཛད་གནང་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་གིས་གནམ་གྲུ་ཐུག་རྐྱེན་ནང་ཤི་རྐྱེན་བྱུང་མི་ཚུ་གི་དོན་ལས་མཆོད་མེ་སྟོང་མཆོད་ཕུལ་གནང་ནུག། ཏེ་སྨོན་ལམ་ཕུལ་ས་ལུ་བློན་ཆེན་གྱི་སྐུ་ཚབ་དང་སྐུ་སྒེར་ཚོགས་སྡེའི་ཁྲི་འཛིན་དེ་ལས་འབྲུག་ལུ་རྒྱ་གར་གྱི་སྐུ་ཚབ་དང་ཕྱི་རྒྱལ་གྱི་སྐུ་ཚབ་འཐུས་མི་དེ་བཟུམ་སྦེ་གཞུང་གི་ཆེ་མཐོའི་འགོ་དཔོན་དང་རྒྱ་གར་གྱི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ནུག། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་གི་ཧོངས་ལས་རྒྱ་གར་གྱི་གཞུང་དང་མི་སེར་ཚུ་ལུ་མྱ་ངན་གྱི་ཐུགས་གསོ་ཡོད་ལུགས་ཚུ་གསུངས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་གོང་འཕེལ་ཚོགས་པ་གིས་ཡུ་ཨེསི་ཌོ་ལར་ས་ཡ་34ལྷགཔ་ཅིག་དང་པྲོ་གྲིན་གྱིས་ཡུ་ཨེསི་ཌོ་ལར་ས་ཡ་5མ་ལངམ་ཅིག་འབྲུག་ལུ་སྐྱེད་ཕབ་ཆག་གི་སྐྱིན་འགྲུལ་སྦེ་བྱིན་ནི་སྦེ་ཡོད་མི་དེ་འཛམ་གླིང་དངུལ་ཁང་གིས་ཆ་འཇོག་འབད་ནུག། དེ་གིས་སྦེ་འབྲུག་ལུ་མཐའ་འཁོར་དང་ཡུན་བརྟན་གོང་འཕེལ་དེ་ལས་གནམ་གཤིས་དང་འབྲེལ་བའི་གི་ལཱ་གཡོག་གི་གོ་སྐབས་སྟོང་ཕྲག་ལས་བཅད་དེ་བཟོ་ཚུགས་ནི་ཨིན་མས། འབྲུག་ལུ་ལཱ་གཡོག་གི་གཞི་བསྒྱུར་ཡར་དྲག་ཟེར་མི་ལས་འགུལ་དེ་གིས་སོ་ནམ་དང་སྒོ་ནོར་དེ་ལས་ནགས་ཚལ་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་སྟོང་ཕྲག་12བཟོ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཏེ་འཛམ་གླིང་དངུལ་ཁང་གིས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་ལས་འགུལ་དེ་གིས་ཚོང་འབྲེལ་གྱི་ཐབས་ལམ་ཚུ་ཡར་དྲག་བཏང་ནི་དང་གནམ་གཤིས་གནས་སྟངས་དང་བསྟུན་པའི་སོ་ནམ་གྱི་ལཱ་འབད་ནི་དེ་ལས་དམིགས་བསལ་གྱི་སོ་ནམ་གྱི་ལཱ་འབད་མི་ན་གཞོན་དང་ཨམ་སྲུ་ཚུ་ལུ་མ་དངུལ་དང་ཅ་ཆས་དེ་ལས་སྦྱོང་བརྡར་ཚུ་བྱིན་ཏེ་འབྲུག་གི་སླར་འབྱུང་རང་བཞིན་ཐོན་སྐྱེད་ཚུ་ད་རེས་ནངས་པའི་དུས་དང་མཐུན་པའི་བཟོ་ནི་ཟེར་ཨིན་མས། དེ་བཟུམ་སྦེ་འོས་འབབ་ཆེ་བའི་སྒོ་ནོར་དང་ཤིང་འབྲས་དེ་ལས་ནགས་ཚལ་གྱི་ཐོན་སྐྱེད་ཚུ་ལུ་གཙོ་རིམ་བཟོ་ནི་ཨིནམ་སྦེ་བཀོད་དེ་འདུག། ཏེ་མ་དངུལ་གྲོགས་རམ་དེ་གིས་བཟའ་འཐུང་ཉེན་སྲུང་དང་སོ་ནམ་རྒྱ་སྐྱེད་དེ་ལས་ཚོང་འབྲེལ་གྱི་ལམ་ལུགས་ཚུ་བརྩིས་ཏེ་གཞུང་གི་ཞབས་ཏོག་ཚུ་ཡར་དྲག་བཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། དེ་འབདཝ་ལས་ལོ་20གི་ནང་འཁོད་ལུ་ལས་འགུལ་དེ་གིས་མི་སྟོང་ཕྲག་42དེ་ཅིག་ལུ་ཕན་ཐོགས་ཚུགས་ནི་ཨིནམ་མ་ཚད་ནག་རླུང་མར་ཕབ་འབད་དེ་འབྲུག་པའི་དཔལ་འབྱོར་དང་མཐའ་འཁོར་གནས་སྟངས་གཉིས་ཆ་ར་གྲུབ་འབྲས་ཅན་ཅིག་སྦེ་བཟོ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་གཞུང་ལམ་བདའ་སྟེ་འགྲུལ་པའི་གི་སྣུམ་འཁོར་ཚུ་ལས་འཐུས་ལོག་བཏབ་པའི་ལས་མི་གིས་སྟབས་མ་བདེཝ་དེ་ཤུལ་མ་གི་ཟླཝ་དག་པ་ཅིག་ནང་ལུ་སེལ་ཚུགས་པའི་གི་རེ་བ་འདུག། དེ་ཡང་ཁ་ཙ་རྒྱལ་ཡོངས་ཚོགས་འདུའི་དྲི་བཀོད་མཛད་རིམ་ནང་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་འགྲུལ་པའི་གི་སྣུམ་འཁོར་ཚུ་ཕཱསི་ཊེག་གི་ལམ་ལུགས་ལག་ལེན་འཐབ་ནི་གི་དོན་ལུ་ལཱ་ཚུ་འབད་དོ་ཟེར་ཨིན་མས། ཉིནམ་རིམ་ཆད་མེདཔ་འགྲུལ་པའི་སྣུམ་འཁོར་སྟོང་ཕྲག་ལས་བཅད་དེ་རྒྱ་གར་ཨ་སམ་དང་ཝེསཊ་བེང་གཱལ་གྱི་གཞུང་ལམ་དང་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ཏེ་བཀྲ་ཤིས་སྒང་ར་དྷི་སག་སྟེང་གི་འཐུས་མི་གིས་ཞུ་མི་ནང་རྒྱ་གར་གྱི་གཞུང་ལམ་བརྒྱུད་དེ་བསམ་གྲུབ་ལྗོངས་མཁར་ལས་ཕུན་ཚོགས་གླིང་ཁ་ཐུག་འགྱོ་མི་སྣུམ་འཁོར་སྦོམ་ཚུ་འཐུས་དངུལ་ཀྲམ་སྟོང་ཕྲག་བཞི་ལྷགཔ་རེ་སྤྲོད་དགོཔ་ཐོན་ཏེ་འདུག་ཟེར་ཞུ་ཡི། ད་རུང་འཐུས་མི་གིས་ཞུ་མི་ནང་འགྲུལ་པའི་སྣུམ་འཁོར་གྱི་ཇོ་བདག་དང་དེད་གཡོགཔ་ཚུ་གིས་འཐུས་ཚུ་དངུལ་ཀྲམ་ནང་སྤྲོད་པའི་སྐབས་དེ་ལུ་དངུལ་ཀྲམ་བརྒྱ་ཆ་50ཐེབས་བཀོདཔ་མས་ཟེར་ཨིན་མས། ཏེ་འཐུས་འདི་ཡར་སེང་འགྱོ་ལོག་བཏབ་འགྱོ་དེ་ལས་ཨ་ནི་བཟུམ་གྱི་འགྱོ་བའི་སྒང་ལས་ཏེ་ང་བཅས་ར་གི་ཏེ་དེད་གཡོགཔ་དང་ཨ་ནི་ཚུ་ལུ་ཏེ་སྟབས་མ་བདེཝ་འདི་ཁོང་ར་གིས་སྐྱིན་འགྲུལ་བཏབ་མ་ཚུགས་པའི་གི་དཀའ་ངལ་སྦོམ་སྦེ་ར་བྱུང་སྟེ་འདུག་ཟེར། ཏེ་ད་ཨ་ནི་བཟུམ་འདི་ཏེ་ཟླཝ་ལས་ཟླཝ་བཅད་སྦེ་ཡར་སོ་ནུག་ལགས་ད་ལྟོ། ཏེ་ཟླཝ་ལས་ཟླཝ་བཅད་ཏེ་ད་ཡུདཔ་ཅིག་ཁ་ལས་ལོ་བཅད་འགྱོ་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ལྟ་མ་རྒྱལ་ཁབ་ནང་ལུ་ཏེ་ཚོང་འབྲེལ་འཐབ་ནི་དེ་བཟུམ་གྱི་དེ་ལས་ང་བཅས་ར་གི་ཏེ་རུ་པི་གི་གསོག་འཇོག་ལུ་ཡང་ཏེ་དེ་ནང་ལུ་ཐོ་ཕོག་ནི་མས་ཟེར། དེ་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་འཐུས་བསྡུ་ནི་གི་ཕཱསི་ཊེག་ཟེར་མི་ལམ་ལུགས་དེ་རྒྱ་གར་ལུ་ཐོ་བཀོད་འབད་མི་སྣུམ་འཁོར་ཚུ་གིས་རྐྱངམ་ཅིག་སྤྱོད་ཚུགས་པས་ཟེར་ཨིན་མས། དེ་བཟུམ་སྦེ་ཡོངས་འབྲེལ་ནང་ལས་དངུལ་སྤྲོད་ནི་གི་དོན་ལུ་ཡང་རྒྱ་གར་གྱི་དངུལ་ཁང་གི་རྩིས་ཁྲ་ཚུ་དགོ་པས་ཟེར་ཨིན་མས། དེ་གིས་སྦེ་ལྷན་ཁག་གི་ཧོངས་ལས་འགྲུལ་པའི་ལམ་ལུགས་འདི་ཕཱསི་ཊེག་ཟེར་མི་རྒྱ་གར་གྱི་ལམ་ལུགས་དང་མཐུནམ་སྦེ་བཟོ་ནི་དང་འཐུས་སྤྲོད་ནི་ནང་སྟབས་མ་བདེཝ་ཡོད་མི་ཚུ་སེལ་ནི་གི་འོས་འབབ་བལྟ་ནི་གི་དོན་ལས་འབྲེལ་བ་ཡོད་པའི་ལས་སྡེ་ཚུ་དང་ཞལ་འཛོམས་ལེ་ཤ་ཅིག་ར་ཚོགས་དོ་ཟེར་ཞུ་ཡི། ལས་འཛིན་དང་རོགས་བརྟག་དཔྱད་འབད་ནི་གི་ས་གོ་ནང་ལུ་འབྲེལ་བ་ཡོད་མི་འདི་ཚུ་གི་ཁ་འཆམ་བྱུང་ཡི་ཟེར་ཞུ་ནི་ལགས། ད་གཞུང་གི་གནང་བ་འབྲུག་གཞུང་གི་གནང་བ་ལེན་ནི། དེ་ལས་རྒྱ་གར་གཞུང་གི་གནང་བ་ལེན་ཞིནམ་ལས་དེ་ལས་མོ་བཏབ་ཀྱི་ཐོག་ལས་ཊ་རའི་ཡལ་རཱན་འབད་དགོཔ་ཅིག་འདུག་ལགས། ཨིན་རུང་བློན་པོ་གིས་ཞུ་མི་ནང་རྒྱ་གར་གྱི་ལས་སྡེ་དང་དབང་འཛིན་ལེ་ཤ་ཅིག་དང་གཅིག་ཁར་གྲོས་བསྟུན་འབད་དགོ་མི་ལུ་བརྟེན་དུས་ཚོད་འགོར་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤྱི་ལོ་1989ནང་ལུ་སྤྱིར་སྙོམས་ལུ་འབྲུག་པའི་གི་ཨམ་སྲུ་རེ་གིས་ཨ་ལུ་དྲུག་དེ་ཅིག་སྐྱེ་དོ་ཡོད་རུང་ད་རེས་ཨ་ལུ་གཉིས་དེ་ཅིག་ཡང་སྐྱེ་མི་མེདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཨ་ལུ་སྐྱེ་ནི་གི་ཚད་གཞི་མར་ཕབ་འགྱོ་མི་ལུ་ཚ་གྱང་ཡོད་མི་དང་བསྟུན་ཏེ་གཞུང་གིས་ཕམ་ཚུ་ལུ་དངུལ་འབྲེལ་སེམས་ཤུགས་ཚུ་བྱིན་ནི་ཨིན་མས། དེ་གིས་སྦེ་ཤུལ་མ་གི་རྩིས་ལོ་ནང་ལུ་གཞུང་གིས་ལས་རིམ་དེ་གི་དོན་ལུ་དངུལ་ཀྲམ་ས་ཡ་21ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ལས་ཨ་ལུ་གསུམ་དང་དེ་ལས་ལྷག་སྟེ་ཨ་ལུ་སྐྱེ་མི་ཨའི་ཚུ་ལུ་ཨ་ལུ་འདི་ལོ་3མ་ལང་ཚུན་ཟླཝ་རེ་ནང་ལུ་དངུལ་ཀྲམ་སྟོང་ཕྲག་10རེ་ཐོབ་ནི་ཨིན་མས། ད་རེས་རྨགཔ་དང་ཨམ་སྲུ་ཚུ་གིས་ཨ་ལུ་གཅིག་དང་གཉིས་དེ་ཅིག་ལས་བརྒལ་མི་སྐྱེ་དོ་ཡོདཔ་ཨིན་མས། ཏེ་ད་ཅི་གི་སྙན་ཞུ་ཚུ་དང་འཁྲིལཝ་ད་ཡིག་ཚང་ནང་ལས་ཕར་ལཱ་འབད་མི་ཕམ་ཚུ་ལུ་དུས་ཚོད་མ་ལང་མི་དང་ཨ་ལུ་བདག་འཛིན་འབད་མི་མེད་པའི་དཀའ་ངལ་ལས་བརྟེན་ཨ་ལུ་ལེ་ཤ་སྦེ་སྐྱེ་ནི་ལུ་གདམ་ཁ་མི་རྐྱབ་པས་ཟེར་ཨིན་མས། དེ་མ་ཚད་རྨགཔ་དང་ཨམ་སྲུ་གཞོནམ་ཚུ་ཕྱི་རྒྱལ་ལས་ཕར་འགྱོ་དོ་ཡོདཔ་ལས་བཟའ་ཚང་འཆར་གཞི་གི་ཐད་ཁར་ཧེང་སྐལ་ར་ཐོ་ཕོག་ཡོདཔ་ཨིན་མས། དེ་གིས་སྦེ་གཞུང་གིས་སྲིད་བྱུས་ཀྱི་ཐབས་ལམ་བརྒྱུད་དེ་ཨ་ལུ་སྐྱེ་ནི་གི་ཚད་གཞི་དེ་ཡར་སེང་འབད་ནི་སྦེ་ཁས་བླངས་འབད་དེ་ཡོདཔ་ཨིན། ཏེ་སྤུ་ན་ཁ་རྫོང་ཁག་གླིང་མོ་ཁ་སྟེས་དབང་གི་འཐུས་མི་གིས་དངུལ་རྩིས་བློན་པོ་ལུ་སྲིད་བྱུས་ཀྱི་གནས་ཚད་དེ་ག་དེམ་ཅིག་ཁར་ལྷོད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ལུ་བློན་པོ་གིས་ཞུ་མི་ནང་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། རི་པི་ལེསི་མེནཊ་རེཊ་དགོ་པ་ཅིན་ཨ་ལུ་གཉིས་དང་ཚག་གཉིས་དང་གཅིག་འདི་ཏེ་ཨམ་སྲུ་རེ་རེ་ལུ་སྐྱེ་དགོཔ་མས། དེ་ཁར་མི་འགྱོ་མས། དེ་འབད་ནི་དེ་གིས་ད་ང་བཅས་ཚ་གྱང་སྦོམ་ལང་མི་འདི་འདི་ཨིན་ཞུ་ནི་ལགས། དུས་ཅི་ང་བཅས་ཀྱི་རྩིས་ལོ་2025དང་26 གི་ནང་འཁོད་ནང་ལུ་ང་བཅས་གསོ་བ་ལྷན་ཁག་ལས་སྦེ་ང་བཅས་ར་གི་ཏེ་གཡུས་ཁར་སྡོད་མི་ཏེ་ང་བཅས་ར་ཁོང་འབད་མ་ཚུགས་མི་འདི་ཚུ་གི་དོན་ལས་ཡོདཔ་ཅིག་ཏེ་སྨན་ཁང་ནང་ཚར་རེ་རེ་འོངམ་ད་ལུ་ཏི་རུ་1500རེ་རེ་ཐོབ་ནི་གི་སྲོལ་བཙུགས་མི་འདི་ཡང་རྒྱུ་མཚན་འདི་ལུ་བརྟེན་ཏེ་ཨིན་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་ཨ་ལུ་གི་གྱངས་ཁ་དང་འཁྲིལ་ཏེ་བཟའ་ཚང་ཚུ་ལུ་ཁྲལ་ཕབ་ཆ་ཚུ་ཐོབ་ཟེར་ཨིན་མས། ཨ་ལུ་དང་པམ་སྐྱེ་མི་འདི་ལུ་འདི་ང་བཅས་ཀྱི་ཕབ་ཆ་གི་ང་བཅས་ཊེགསི་ཌི་ཌག་ཤཱན་ཏི་རུ་སྟོང་ཕྲག་གཅིག། ཨ་ལུ་གཉིས་པམ་སྐྱེ་བ་ཅིན་1250དེ་ཅིག། ཨ་ལུ་གསུམ་པམ་སྐྱེ་བ་ཅིན་སྟོང་ཕྲག་ལྔ། ཨ་ལུ་བཞི་པམ་ལྷག་སྟེ་སྐྱེ་བ་ཅིན་སྟོང་ཕྲག་10རེ་རེ་ཨ་ནི་དབང་པོ་སྐྱོན་ཅན་ཅིག་བཟུང་འོང་པས། ཏེ་ཨ་ནི་ལུ་བརྟེན་ཏེ་གིས་སྦེ་གནམ་མེད་ས་མེད་དཀའཝ་སྤྱད་མས་ཟེར། ང་བཅས་ཨ་ནི་གི་དོན་ལས་ཡང་རི་ལིཕ་གི་དོན་ལས་ཡང་ང་བཅས་སྟོང་ཕྲག་40འདི་ང་བཅས་ཊེགསི་ཡར་རེ་རེ་ལུ་སྟོང་ཕྲག་40ཅིག་ཕབ་ཆ་བཟོ་ནི་གི་དེ་ཡང་ང་བཅས་ཀྱིས་ཁྲལ་ད་ལྟོ་ཕུལ་དོ་ཞུ་ནི་ལགས། དེ་དང་གཅིག་ཁར་མོང་སྒར་རྫོང་ཁག་སྐྱེས་མཁར་བེ་རིང་ལ་གི་འཐུས་མི་གིས་ཞུ་མི་ནང་དངུལ་འབྲེལ་གྱི་རྒྱབ་སྐྱོར་འབདཝ་ཙམ་ཅིག་གིས་དཀའ་ངལ་འདི་སེལ་མི་ཚུགས་འོང་ཟེར་ཨིན་མས། བློན་པོ་གིས་ནཱ་ལེ་ཤ་ར་ཞུ་གནང་སྟེ་ལགས། ཏེ་ད་ག་ཅི་ར་ཊེགསི་རི་བེཊ་ག་ཅི་ག་ཅི་ནང་ར་ཡོདཔ་ཨིན་ན་ཨ་ནི་གིས་ཕན་འདི་མཐོང་ལགས། ཏེ་དེ་འབདཝ་ད་སྤྱིར་བཏང་ནང་འབད་བ་ཅིན་ད་ར་ནངས་པ་ག་ར་དཔེ་ཆ་བལྟ་འབད་ཞིནམ་ལས་ད་ར་བཟའ་ཚང་ནང་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལཱ་འབད་མི་མས་ལགས། དེ་འབདཝ་ད་ཨ་ལུ་བལྟ་མི་གི་དཀའ་ངལ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཨ་ལུ་བལྟ་མི་མིན་འདུག། ཨ་ལུ་གསོ་སྐྱོང་འབད་ནི་ཨ་ལུ་གཅེས་སྐྱོང་འབད་ནི་གི་གནམ་མེད་ས་མེད་ཟད་འགྲོ་འདི་ཨ་ཙི་ཐེབས་ར་འདུག་ཟེར་ལགས། དེ་ལུ་དངུལ་རྩིས་བློན་པོ་གིས་ཞུ་མི་ནང་ཡིག་ཚང་ནང་འགྱོ་མི་ཕམ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་གཞུང་གིས་ཨ་ལུ་གཅེས་སྐྱོང་དང་བདག་འཛིན་གྱི་མཐུན་རྐྱེན་ཚུ་ཡར་དྲག་གཏང་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་ཐབས་ལམ་འདི་ཚུ་ཡང་འབྲུག་ལུ་ཨ་ལུ་སྐྱེ་ནི་གི་ཚད་གཞི་འདི་ཡར་དྲག་གཏང་ཐབས་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་ལས་ཕར་དབང་འདུས་ཕོ་བྲང་གི་མི་སེར་སོ་ནམ་པ་ལ་ལུ་ཅིག་གིས་ཁོང་ར་གི་ལོ་ཐོག་ཚུ་ནང་ལུ་ལཱ་ཁག་སྦེ་ཆུ་འབག་འབག་འགྱོ་དགོཔ་མི་ཐོན་ནི་མས། དེ་ཡང་མི་ཚུ་གིས་ཁོང་ར་ག་ཏེ་སྡོད་དེ་ར་འབད་རུང་དུས་ཚོད་ནམ་ར་ཨིན་རུང་ཏེ་འགྲུལ་འཕྲིན་རིམ་ལུགས་ནང་ལས་སྦེ་ཞིང་ཁ་ལུ་ཆུ་འབག་ཚུགས་ནི་མས། དེ་གིས་སྦེ་སོ་ནམ་གྱི་ལཱ་འདི་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་འབད་ཚུགས་པའི་གི་རེ་བ་འདུག། རུ་སྦིས་ས་རྒེད་འོག་ཤར་གླིང་གཡུས་ཚན་ནང་ལས་ཚེ་རིང་དབང་མོ་གིས་མོ་རའི་སྔོ་ཚལ་ཤེལ་ཁྱིམ་ནང་ཡོད་མི་ཚོད་བསྲེ་ཚུ་ནང་ཆུ་ཁྱིམ་ནང་ལས་འགྲུལ་འཕྲིན་རིམ་ལུགས་ལག་ལེན་འཐབ་སྟེ་སྟབས་བདེ་ཏོག་ཏོ་སྦེ་འབག་དོ་ཡོདཔ་ཨིན་མས། ཨིན་རུང་ཐབས་ལམ་འདི་གི་དོན་ལུ་འགྲུལ་འཕྲིན་རྐྱངམ་ཅིག་མེན་པར་ཉིན་རེ་ལས་བཏོན་པའི་གློག་ཤུགས་དང་ཡང་ཅིན་གློག་མེ་དེ་ལས་ཝའི་ཕའི་གི་བརྒྱུད་ལམ་ཚུ་དགོཔ་ཨིན་མས། ཏེ་མཐུན་རྐྱེན་འདི་ཚུ་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་ནུག། ང་བཅས་ལཱ་ས་སྦེ་ཨ་ནི་འབདཝ་ལས་ཆུ་འབག་འབག་མི་ལྷོད་པས་ལགས། པའིཔ་ལཱ་ཁག་སྦེ་ཆུ་མར་ང་བཅས་ར་གནམ་སོ་འོང་འབདཝ་ལས་མར་ཆུ་འབག་འབག་མི་ལྷོད་པར་ཨ་ནི་སྦེ་སྐམ་འགྱོཝ་མས་ལགས། ས་པའི་འདི་ཚུ་ག་ར་སྐམ་སྦེ། ད་ལྟོ་འབདཝ་ད་འདི་ཨ་ནི་མེ་ཤིན་བཙུགས་འབདཝ་ལས་འདི་ཆུ་ཕར་དང་ཚུར་ཨ་ནི་ང་བཅས་ར་རྗེས་སུ་ར་ཨ་ནི་ ད་མནོ་བསམ་ད་ཆུ་སྤར་མ་ཚུགས་ཟེར་མནོ་བསམ་བཏང་སྦེ་ཏེ་ཕོན་ནང་ལས་སྦེ་སྤར་བཏུབ་པས་ལགས། ད་གྷན་ཊ་ཕྱེད་ཀྱི་བཙུགས་བཞག་དགོ་པས་ཟེར་མནོ་བ་ཅིན་ད་ལགས་གྷན་ཊ་ཕྱེད་བཙུགས་བཞག། ཏེ་གྷན་ཊ་གཅིག་གི་བཙུགས་བཞག་དགོ་པས་མནོ་བ་ཅིན་གྷན་ཊ་གཅིག་གི་བཙུགས་བཞག་སྦེ་སྦེ་ཏེ་རུང་ཁོ་ར་གིས་ཨོཕ་ཁོ་ར་གིས་འགྱོཝ་མས་ལགས། ཆུ་འདི་གོངམ་ཅིག་ལགས། ཏེ་ནང་གི་གཡོག་རྐྱབ་ནི་ཡོད་རུང་བཀོ་བཞག་ནི་མེན་པ་ཅིན་ནི་ཤི་སྡོདཔ་མས་ལགས། ཏེ་ཨ་ནི་ད་རེས་ནངས་པ་རོགས་ཨ་ནི་གཞུང་གི་ཊེང་ཀི་འདི་གིས་གནམ་མེད་ས་མེད་ཕན་ཐོགས་པས་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ག་ཏེ་སྡོད་རུང་ཏེ་ཊེམ་ནང་ལུ་ཆུ་སྤར་ཚུགས་པས་ལགས། ཏེ་རྫོང་ཁག་སོ་ནམ་འགོ་དཔོན་དང་འཁྲིལ་བ་ཅིན་རིམ་ལུགས་འདི་གིས་ཆུ་ཚད་དང་ལྡནམ་སྦེ་ལག་ལེན་འཐབ་ནི་དང་ཐོན་ཤུགས་ཡར་དྲག་བཏང་ནི་དེ་ལས་ལགཔ་གི་དཀའ་ངལ་སེལ་ཚུགས་ནི་དང་གནམ་གཤིས་འགྱུར་བ་ལུ་བརྟེན་པའི་གནས་སྟངས་ཚུ་གདོང་ལེན་འབད་ཚུགས་ཟེར་བཤད་ཅི། རྫོང་ཁག་བདག་སྐྱོང་གིས་དབང་འདུས་ཕོ་བྲང་འོག་གི་མི་སེར་སོ་ནམ་པ་ཚུ་ལུ་དེ་བཟུམ་གྱི་མཐུན་རྐྱེན་བཙུགས་ནི་རྒྱབ་སྐྱོར་འབད་ཡོདཔ་ད་ད་རུང་ད་ལས་ཕར་མ་དངུལ་དང་འཁྲིལ་ཏེ་རྒྱབ་སྐྱོར་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་རམ་སྦྱར་རྒེད་འོག་ནང་ལུ་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་གི་དཀའ་ངལ་འདི་སེལ་ནི་གི་དོན་ལུ་ལྕགས་སྐུད་དྲ་མི་གི་ར་བ་བསྒོར་དོ་ཡོདཔ་ཨིན་མས། ཏེ་ར་བ་འདི་བསྒོར་ཚར་བའི་གི་ཤུལ་ལུ་འདི་གིས་རྒེད་འོག་འདི་ནང་གི་ཁྱིམ་གུང་པ་300ལྷགཔ་ཅིག་ཡོད་མི་ཚུ་ལུ་ཕན་ཐོགས་ཚུགས་ཟེར་བཤད་ཅི། རྫོང་ཁག་འདི་ནང་ལུ་སོ་ནམ་གྱི་ཐོན་སྐྱེད་མང་སུ་སྦེ་བཏོན་མི་ཅིག་རམ་སྦྱར་རྒེད་འོག་འདི་ཨིན་མས། རམ་སྦྱར་རྒེད་འོག་གི་མི་སེར་ཚུ་གིས་གེ་ཛ་དང་ཅ་ལ་དེ་ལས་ཨ་ཞེ་ཧེ་ཆུམ་ཚུ་གིས་མ་དོ་བར་ཨེ་མ་ཧོནམ་དང་འདབ་མ་ཀོ་པི་མེ་ཏོག་ཧོན་ཚོད་དང་ས་ག་དེ་ལས་ཀེ་བ་ཚུ་གི་ལཱ་འབད་དོ་ཡོདཔ་ཨིན་མས། ཏེ་མི་ཚུ་གིས་ཁོང་རའི་ལོ་ཐོག་དང་ཚོད་བསྲེ་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་དོན་ལུ་གློག་ཤུགས་ཀྱི་ར་བ་དང་གཞན་མི་ཐབས་ལམ་ཚུ་བཏོན་ཏེ་ར་འབད་རུང་སེམས་ཅན་ཚུ་བཀག་མི་ཚུགས་པས་ཟེར་ཨིན་མས། ཨིན་རུང་ད་རེས་ལྕགས་སྐུད་དྲ་མི་གི་ར་བ་བསྒོར་དོ་ཡོདཔ་ལས་མི་ཚུ་གི་ལོ་ཐོག་ཚུ་སེམས་ཅན་གྱི་ཁ་ལུ་མ་ཤོར་བར་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་ཡོད་ཟེར་བཤད་ཅི། ངམ་ཚ་ལུ་ནང་ཀ་ནི་ཝང་ཐུར་དོག་ནི་ནི་ཨུ་ད་ག་ལས། ང་བཅས་ཉིནམ་དང་ཆ་སྦེ་ནང་ལཱ་རྩ་འགེངས་ཏེ་འབད་བའི་ཤུལ་ལོ་ཐོག་བསྡུ་མ་རནམ་ཅིག་ལས་སེམས་ཅན་ཚུ་གིས་གནོདཔ་བཀལ་དཔ་མས། དེ་བཟུམ་སྦེ་ལོ་ཐོག་ལུ་བརྟེན་པའི་འོང་འབབ་ཡང་ལེགས་ཤོམ་སྦེ་བཟོ་མི་ཚུགས་པས། ཨིན་རུང་ད་རེས་ལྕགས་སྐུད་དྲ་མི་གི་ར་བ་བསྒོར་མི་འདི་གིས་ཕན་ཐོགས་ཚུགས་པའི་རེ་བ་ཡོད། ཨོམ་ཨོ་ཧའི་ག་ད་རེ་དང་ཕི་ཏི་གི་ད་ནི་ཨོམ་ནི་དས་མང་པོ་རང་ཤོ་དུ་བ་ཞུན་ཅ། རོ་གི་ད་རྒྱབ་ལ། ཕག་པ་དེ་རི་ཀེ་ཏེ་འཇམ་པི་དེ་བ་ལ། གཞུང་གིས་ར་བ་གི་རྒྱབ་སྐྱོར་གནང་མི་ལུ་དགའ་ཚོར་ཡོད། ད་ལས་ཕར་ལྕགས་སྐུད་དྲ་མི་གི་ར་བ་བསྒོར་མི་དེ་གིས་རི་ཕག་ཚུ་བཀག་ཚུགས་པའི་རེ་བ་ཡོད། ཀི་དེ་བ་ཤ་མ་འཇམ་པི་ལ་ཤོ། འུ་ཙིག་པ་ར་ཡོང་ཁྱོད་ལ་ད་སྟ། ཨ་ཤམ་པུ་ར་ཕག་པ་འུ་ནི་ཀ་ཤ་ཀན་བ་ཀི་པུ་ར་ང་། ང་བཅས་ཀྱི་གེ་ཛ་ཚུ་མང་ཤོས་ཅིག་རི་ཕག་དང་ཀ་ཤ་ཚུ་གིས་གནོདཔ་བཀལཝ་ཨིན། དེ་གིས་སྦེ་མི་ཅིག་གནམ་ཉིན་མ་ཡང་ལོ་ཐོག་ཚུ་སྲུང་སྡོད་དགོ། ཨིན་རུང་གཞུང་གི་ཁ་ཐུག་ལས་རྒྱབ་སྐྱོར་མཛད་གནང་ནི་དེ་གིས་ང་བཅས་ཧེ་མ་བཟུམ་སྦེ་དཀའཝ་སྤྱད་དགོཔ་མི་ཐོན་ནི་མས། ནོ་ཁུང་མ་མ་ཁེ་ནོ་ནང་ནི་གནམ་མེད་ས་མེད་བཀའ་དྲིན་ཧིང་དུ་ཆེ་བ་ཞུ་ལེ་ལགས། ཏེ་ཀི་ལོ་མི་ཊར་10དེ་ཅིག་ཡོད་མི་ལྕགས་སྐུད་དྲ་མིག་གི་ར་བ་དེ་བསྒོར་ཚར་བའི་སྒང་ལས་དེ་གིས་ས་གཞི་ཨེ་ཀར་500དེ་ཅིག་ནང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ཚུགས་ནི་ཨིན་མས། དེ་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་12ལྷགཔ་ཅིག་འགྲོ་སོང་བཏང་ཡོདཔ་ད་ལཱ་གི་རྒྱབ་སྐྱོར་དེ་གཡུས་ཁའི་མི་ཚུ་གིས་འབད་དོ་ཡོདཔ་ཨིན་མས། ཏེ་ར་བ་བསྒོར་ནི་གི་ལཱ་ཚུ་ད་རེས་ཀྱི་ཟླ་མཇུག་ཁར་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་15པའི་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་གསེར་གྱི་རྟགས་མ་དྲུག་བརྩིས་ཏེ་བསྡོམས་ཏེ་རྟགས་མ་13ཐོབ་ཡོདཔ་ཨིན་མས། ཏེ་ཐིམ་ཕུག་ལུ་འགོ་འདྲེན་འཐབ་མི་ཉིནམ་གཉིས་ཀྱི་འགྲན་བསྡུར་དེ་ད་རེས་མཇུག་བསྡུ་ཡོདཔ་ད་ལས་རིམ་དེ་ནང་ལུ་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་ལུས་རྩལཔ་70དེ་ཅིག་གིས་གྲལ་ཁར་གཏོགས་ནུག། འབྲུག་ལས་ཨམ་སྲུའི་ལུས་རྩལཔ་བརྒྱད་ཀྱིས་འགྲན་བསྡུར་དབྱེ་ཁག་གསུམ་ནང་གྲལ་ཁར་གཏོགས་ས་ལས་བཀྲ་ཤིས་སྒང་ལས་སྐྱེས་ལོ་37ལང་མི་ཨུ་རྒྱན་པདྨ་གིས་གསེར་གྱི་རྟགས་མ་གཉིས་ཐོབ་ནུག། དེ་ཡང་མོ་གིས་གསེར་གྱི་རྟགས་མ་གཅིག་གཟུགས་གཞི་འགྲན་བསྡུར་དང་གསེར་གྱི་རྟགས་མ་གཅིག་གཟུགས་ཀྱི་རིང་ཚད་སེན་ཊི་མི་ཊར་155ཡན་ཆད་ཀྱི་ཨམ་སྲུའི་སུའིམ་སུཊ་ཟེར་མི་གཟུགས་གཞི་གི་འགྲན་བསྡུར་དབྱེ་ཁག་ནང་ལས་ཐོབ་ཡོདཔ་ཨིན་མས། ང་བཅས་ཨ་ནི་ཀེ་ཊི་གོ་རིས་གཉིས་སྦེ་ཡོད་པ་ལགས། གཅིག་འདི་སུའིམ་སུཊ་ནང་དེ་ལས་གཅིག་འདི་མོ་ཌེལ་ཕི་ཟིཀ་གི་ནང་ལགས། ཏེ་ཨ་ནི་གཉིས་ཆ་ར་ནང་ང་གོལཌ་མེ་ཌལ་ཐོབ་ཅི་ལགས། ཏེ་ཨུ་རྒྱན་གྱིས་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་མི་འདི་ད་རེས་འགོ་དང་པ་ཨིན་རུང་སྤྱི་ལོ་2023ལུ་རྒྱལ་ཡོངས་གཟུགས་སྟོབས་འགྲན་བསྡུར་ནང་ལས་མིས་ཕིཊ་ནེས་བྷུ་ཊཱན་གྱི་མིང་རྟགས་འདི་ཐོབ་ནུག། དེ་བཟུམ་སྦེ་སྤྱི་ལོ་2021ལུ་ནོར་སྟོད་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་ལས་མོ་གིས་ཨམ་སྲུའི་གཟུགས་གཞི་དྲག་ཤོས་སྦེ་རྒྱལ་ཁ་ཐོབ་ཡོདཔ་ཨིན་མས། ད་ང་བཅས་ཀྱིས་ད་ཨ་ནི་བཟུམ་ད་ཀོམ་པི་ཊི་ཤཱན་ནང་འཛུལ་ནི་ཨིན་སླབ་ད་ལུ་ང་བཅས་ཌའིཊ་འབད་དགོ་ལགས། ཌའིཊ་འབད་དགོ་རུང་བཟའ་མི་འདི་ང་བཅས་བཟའ་མ་བཏུབ་སྨོ་ལགས། ཏེ་ལྟོ་གནམ་མེད་ས་མེད་བཟའ་ནི་མེད། ཏེ་པྲོ་ཊིན་འདི་ཚུ་ཧའི་བཟའ། ཏེ་ཨ་ནི་བཟུམ་བཟའ་སྦེ་ཟླཝ་གསུམ་གསུམ་ཅོག་འཐདཔ་སྦེ་བཟའ་དགོ་པ་ལགས། ཉིནམ་ཨ་ནི་སྦེ་ཨ་རྟག་ར་སེམ་སྦེ་བཟའ་དགོ་ལགས། ཨིན་རུང་སྤྱི་ལོ་2025འི་མིས་ཊར་སའུཐ་ཨེ་ཤི་ཡ་གི་མིང་གཏམ་འདི་རྒྱ་གར་ལས་ན་ཝིན་རོཇ་གིས་ཐོབ་ཡོདཔ་ཨིན་མས། feeling very, I do more, मैंने बहुत हार्ड वर्क किया, 6 साल से मैं हार्ड वर्क कर रहा। ང་གིས་སྤྱི་ལོ་2019ལས་འགོ་བཙུགས་ཏེ་ལོ་དྲུག་ལྷགཔ་ཅིག་རྩ་འགེངས་ཡི། ཏེ་ད་རེས་མིང་གཏམ་འདི་ང་གིས་ཐོབ་སྟེ་གནམ་མེད་ས་མེད་སེམས་དགའ་ཡི། ད་རུང་ཟླཝ་གཉིས་ཀྱི་རྒྱབ་ལས་ཐའི་ལེནཌ་ལུ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡ་གཟུགས་སྟོབས་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་ཨིན། लेकिन अभी वो और आगे जाना है, और हार्ड वर्क करना है। अभी एशिया के लिए जाएंगे 2 महीने बाद। ཏེ་འདི་དང་གཅིག་ཁར་གཟུགས་རིང་ཚད་སེན་ཊི་མི་ཊར་155ཡན་ཆད་ཀྱི་ཨམ་སྲུའི་མོ་ཌེལ་ཕི་ཟིཀ་གི་འགྲན་བསྡུར་ནང་ལས་འབྲུག་པའི་ལུས་རྩལཔ་ཀུན་བཟང་ཆོས་སྒྲོན་གྱིས་དངུལ་གྱི་རྟགས་མ་དང་ཡེ་ཤེས་ལྷ་མོ་གིས་ཟངས་ཀྱི་རྟགས་མ་རེ་ཐོབ་ནུག། ཏེ་དུས་ཅི་གི་འགྲན་བསྡུར་ནང་ལུ་རྒྱ་གར་གྱིས་རྟགས་མ་བསྡོམས་27ཐོབ་སྟེ་ཨང་དང་པ་དང་འབྲུག་པའི་སྡེ་ཚན་གྱིས་ཨང་གཉིས་པ་དེ་ལས་བལ་པོ་གི་སྡེ་ཚན་གྱིས་ཨང་གསུམ་པ་ཐོན་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་རྒྱལ་ཁབ་བདུན་གྱིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱ་གར་ལུ་གནམ་གྲུ་ཐུག་རྐྱེན་ནང་ལུ་ཤི་རྐྱེན་བྱུང་མི་ཚུ་གི་དོན་ལས་མཆོད་མེ་དང་སྨོན་ལམ་ཚུ་ཕུལ་སར་དབུ་བཞུགས་མཛད་གནང་ནུག། གཞུང་གིས་ཨ་ལུ་གསུམ་དང་དེ་ལས་ལྷག་སྟེ་ཨ་ལུ་སྐྱེ་མི་ཨའི་ཚུ་ལུ་དངུལ་འབྲེལ་སེམས་ཤུགས་ཚུ་བྱིན་ནི་གི་དོན་ལས་ཤུལ་མ་གི་རྩིས་ལོ་ནང་ལུ་དངུལ་ཀྲམ་ས་ཡ་21ལྷགཔ་ཅིག་བགོ་བཀྲམ་འབད་ནུག། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་15པའི་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་གསེར་གྱི་རྟགས་མ་དྲུག་བརྩིས་ཏེ་བསྡོམས་ཏེ་རྟགས་མ་13ཐོབ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ད་ནངས་པ་རང་ཟླ་4པའི་གི་ཚེས་19གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐྱོན་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་དང་ཏེ་རྩིས་རིག་གི་སློབ་སྦྱོང་འགོ་བཙུགས་ནི་དར་འཕྱར་ནི་གོང་མའི་གི་ཞབས་ས་ལུ་བཅར་ནི་ཏེ་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་གྲིབ་བཅོས་མཛད་གནང་ཟེར་ཞུ་ནི། དེ་ལས་ལྷ་སྲུང་གསོལ་ནི་དང་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་20ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཏེ་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་དེ་ལས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐྱོན་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཏེ་འཛོམས་འདུ་རྐྱབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་བཙོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཁྲི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་202302260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་ཁག་འབག་ཐོག་ལུ་སློབ་དཔོན་ཚབ་གཅིག་དང་སྤྱིར་བཏང་སློབ་དཔོན་དགུ། དཔལ་འབྱོར་རིག་པའི་སློབ་དཔོན་གཉིས། རྩིས་ཀྱི་སློབ་དཔོན་གཉིས། བརྡ་དོན་འཕྲུལ་རིག་སློབ་དཔོན་གཅིག། ཚན་རིག་སློབ་དཔོན་གཅིག། ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། བརྟག་དཔྱད་ཁང་ལས་རོགསཔ་གཉིས། བྱ་གླིང་ཕུ་མི་གཅིག། དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://jobs.rcsc.gov.bt གི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25གི་ནང་འཁོད་ལུ་བཙུགས་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རང་སོའི་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་20233273་དང་330788་དེ་ལས་330787་དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་4པའི་27ལས་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་22ལས་25ཚུན་མོང་སྒར་རྫོང་ཁག་འབྲས་སྤུངས་རྒེད་འོག་འོབ་སྒྲོལ་མ་ལྷ་ཁང་ནང་ལུ་སྦེ་རྒྱལ་པོ་ཤིང་དགེ་འདུན་སློབ་གྲྭ་ལྟེ་བའི་དབུ་འཛིན་དང་ཀུན་རིག་སམ་སྔགས་གྲྭ་རྡོ་རྗེ་ཆོས་སྒར་གྱི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་80ལྷག་ཙམ་གྱིས་སྤྱིར་འཛམ་གླིང་ནང་བདེ་སྐྱིད་འབྱུང་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་དེ་ཁར་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་བླམ་བཀྲ་ཤིས་དང་གཅིག་ཁར་17652286་དང་ཡང་ཅིན་སྒྲོལ་མ་འབུམ་ཚོགས་པ་དང་གཅིག་ཁར་17645244གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འབྲོག་སར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། དུས་ད་རེས་ཤར་བའི་ཁྲི་གདུང་འདི། འོད་གཞན་དང་མི་འདྲ་གཟི་བརྗིད་ཆེ། དུས་ད་རེས་སྐལ་བཟང་ཉི་མ་འདི། ཉིནམ་གཞན་དང་མི་འདྲ་དགའ་ཚོར་ཆེ། དུས་ད་རེས་དཔལ་གྱི་ཉི་མ་འདི། ཡུམ་ཏཱ་རའི་འཁྲུངས་སྐར་དགའ་སྟོན་ཨིན། སྐལ་བཟང་གི་འཁྲུངས་སྐར་ཉིནམ་འདི་ལུ་འབྲུག་མི་སེར་ཡོངས་ཀྱི་ཧོངས་ལས་སྦེ་འཁྲུངས་སྐར་གྱི་ལེགས་སྨོན་ཕུལཝ་ཨིན་ལགས། འབྲུག་པའི་མི་སེར་ཡོངས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་ས་གནས་མཐའ་ཟུར་ལུ་སྡོད་པའི་མི་སེར་སོ་ནམ་པ་ཚུ་གི་དྲིན་ཅན་གྱི་མ་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ང་བཅས་མི་སེར་ཚུ་གི་མཐའ་དོན་ཁོ་ན་ལུ་གཟིགས་ཏེ་ས་གནས་མཐའ་ཡུལ་མེད་པར་ཞབས་ཀྱིས་བཅགས་གནང་སྟེ་མི་སེར་ཚུ་གི་འཚོ་བའི་གནས་སྟངས་ཚུ་ཡར་དྲག་བཏང་སྟེ་ཡོདཔ་ཨིན། དེ་གིས་སྦེ་འབྲུག་པའི་མི་སེར་སོ་ནམ་པ་འདི་ཚུ་གི་མི་ཚེ་གནས་སྟངས་ནང་ལུ་ཁྱད་དུ་འཕགས་པའི་ལམ་སྟོན་གནང་སྟེ་ཡོདཔ་ལས་ང་བཅས་ས་གནས་མཐའ་ཟུར་ལུ་སྡོད་པའི་མི་སེར་ཚུ་གི་དོན་ལུ་བཀའ་དྲིན་ཆེ་ཤོས་ཅིག་ཨིན། དེ་འབདཝ་ལས་ད་རེས་ག་ནི་བ་གལ་ཆེ་བའི་ཉིནམ་བྱ་བར་ཕངས་པའི་ཉིནམ་མི་དབང་རྒྱལ་ཡུམ་མཆོག་དགུང་ལོ་70་བཞེས་པའི་སྐལ་བཟང་གི་འཁྲུངས་སྐར་ཉིནམ་ལུ་འབྲུག་པའི་མི་སེར་སོ་ནམ་པ་ཡོངས་ཀྱི་མགྲིན་ཚབ་སྦེ་སོ་ནམ་དང་སྒོ་ནོར་ལྷན་ཁག་གི་ཧོངས་ལས་སྒོ་གསུམ་གུས་པ་ཆེན་པོའི་སྒོ་ལས་གུས་འདུད་ཀྱི་སྨོན་ལམ་ཅིག་ཕུལཝ་ཨིན་ལགས། ང་བཅས་མི་སེར་སོ་ནམ་པ་འདི་ཚུ་འབྲུག་རྒྱལ་པོའི་གི་བཀའ་དྲིན་སྔོན་ཕ་མའི་ཤུལ་བཞག་ཕུ་བོ་གི་མདོ་སྡེ་སྦེ་རང་སྡོད་པའི་ཕ་ཁྱིམ་བློ་གཏད་སའི་ས་གཞི་ཡོད་དེ་འབད་རུང་ལས་མི་དགེ་བའི་རྒྱུ་མེད། བུང་བསྟེན་པའི་རིག་པ་མེད། འཚོ་བའི་གནས་སྟངས་དཀའ་སྡུག་ཅན་ཅིག་སྦེ་སྡོད་པའི་དུས་ཚོད་ལུ་མི་དབང་རྒྱལ་ཡུམ་མཆོག་གིས་ང་བཅས་མི་སེར་སོ་ནམ་པ་ཚུ་གི་འཕྲལ་དང་ཕུགས་ལུ་ཡུན་བརྟན་གྱི་ཕན་ནུས་ཆེ་བའི་ལམ་སྟོན་བཟུམ་སྦེ་སོ་ནམ་གྱི་སོན་རིགས་དང་ལག་ཆས་ཚུ་བྱམས་བརྩེ་ཅན་གྱི་གསོལ་རས་སྦེ་གནང་ཡོད་མི་འདི་ཚུ་ང་བཅས་མི་སེར་ཚུ་གི་དོན་ལུ་མུན་པ་སེལ་བའི་སྒྲོན་མེ་ཅིག་ཨིན། མི་དབང་ཨ་ཞེ་མཆོག་ཞབས་ཀྱིས་བཅགས་གནང་བའི་བྱིན་རླབས་དང་ཕན་རླབས་ཆེ་བའི་གསོལ་རས་ཚུ་ལས་བརྟེན་འབྲུག་པའི་གཡུས་ཚན་མང་རབས་ཅིག་ནང་སྔོན་འབྱུང་ནི་མེད་པའི་སོ་ནམ་ཚོད་བསྲེ་དང་ལོ་ཐོག་གི་རིགས་མ་འདྲཝ་ཚུ་ལེགས་ཤོམ་སྦེ་ར་འཚོ་དོ་ཡོདཔ་ཨིན། མི་དབང་རྒྱལ་ཡུམ་མཆོག་གིས་གནང་ཡོད་པའི་སོན་རིགས་དེ་ཚུ་དགའ་སྐྱིད་ཀྱི་ས་བོན་སྦེ་ས་ཁར་བཙུགས། མི་དབང་རྒྱལ་ཡུམ་མཆོག་གིས་གནང་ཡོད་པའི་ལག་ཆས་ཚུ་སོན་ལེགས་པར་འཛིན་སྐྱོང་འབད་ནིའི་དོན་ལུ་ལག་ལེན་འཐབ་ཡོད་པའི་དངོས་གྲུབ་ལས་བརྟེན་ས་ལས་སྔོ་ཤིང་ཚུ་རེ་བ་ལྟར་དུ་སྐྱེ། མཇུག་འབྲས་བུ་ལོ་ཐོག་ཕུན་སུམ་ཚོགས་ཏེ་ང་བཅས་མི་སེར་ཚུ་གི་དོན་ལུ་དགོས་མཁོ་བའི་བཟའ་འཐུང་ཐོབ་དོ་ཡོདཔ་ལས་དེ་ཚུ་གི་དྲིན་བླ་ན་མེད་པ་མི་དབང་རྒྱལ་ཡུམ་མཆོག་ལུ་བསམ་སྟེ་ཡོད། སྐུ་མགྲོན་གྱི་ཨ་ཞེ་ནི་དཔོན་གྱིས་གནང་བའི་བཀའ་དྲིན་ཆེ་བའི་ངེའི་བཀའ་ཆེན་པོ་འདི་ནཱ་འབུལ་ཞུ་ཡི། སྐུ་མགྲོན་ཨ་ཞེ་ནི་དཔོན་སྐུ་ཚེ་རིང་བའི་འབུལ་ཏེ་ཆར་ཆེ་རུ་ཙམ་ཏ་ལ་ཙམ་ནི། དགའ་སྐྱིད་ཀྱི་ས་བོན་ཡལ་ནི་མེད། ཆུ་ཡི་རྒྱུན་བཞིན་དུ་ཕ་རྒྱུད་བུ་རྒྱུད་ཀྱི་དོན་ལུ་ཕན་ཐོགས་ཏེ་ཡོད། རིན་ཐང་ཆེ་བའི་ལག་ཆས་ཚུ་དུས་རྒྱུན་ཆད་མེད་པར་ལག་ལེན་འཐབ་སྟེ་ང་བཅས་མི་སེར་གྱི་རེ་བ་སྒྲུབ་ནི་ལུ་ཕན་ཐོགས་ཏེ་ཡོད། དེ་ཚུ་ལས་བརྟེན་ཏེ་ང་བཅས་མི་སེར་སོ་ནམ་པ་ཚུ་གི་འཚོ་བའི་གནས་སྟངས་ཡར་དྲག་འགྱོ་སྟེ་ཡོདཔ་མ་ཚད་རྒྱལ་ཁབ་ཀྱི་བཟའ་འཐུང་དང་ཟས་བཅུད་ཉེན་སྲུང་གི་དམིགས་གཏད་སྒྲུབ་ནི་ལུ་ཡང་ལྷན་ཐབས་རྒྱ་ཆེཝ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། མི་དབང་ཨ་ཞེ་མཆོག་ཏེ་ང་བཅས་ཀྱི་ནང་ཏེ་ཡར་ཡར་ཕར་ད་ཡང་ཏེ་སྐུ་ཚེ་ཞབས་པད་བརྟན་འཕྲིན་ལས་དར་ཞིང་རྒྱས་ཟེར་ཆུ་ལས་རེ་ཏེ་མི་ཚེ་ཆུ་ལས་རིང་ཆུ་ལ་འོག་མེད་ས་འོག་མེད་རྐྱེན་བར་ཆད་མེད་དགའ་སྐྱིད་ཕུན་སུམ་ཚོགས་བདེ་སྐྱིད་ཉིམ་ཤར་གྱི་མི་དབང་ཨ་ཞེ་མཆོག་གནམ་མེད་ས་མེད་སྐུ་ཚེ་རིང་བཅུག་ཟེར་བའི་གི་སྨོན་ལམ་དང་བཅསཔ་སྦེ་བཀྲ་ཤིས་བདེ་ལེགས་ཨིན། མི་དབང་རྒྱལ་ཡུམ་མཆོག་གིས་གནང་ཡོད་པའི་དངོས་གྲུབ་གསེར་གྱི་ཞལ་བཀོད་ལམ་སྟོན་བཟང་པོའི་མདུན་ལམ་ཡེ་ཤེས་ཆེན་པོའི་གི་དགོངས་གཏེར་ཚུ་ལུ་དད་དམ་གཙང་མའི་ཡིད་ཆེས་དང་ཆ་བཞག་གི་ཐོག་ལས་ང་བཅས་མི་སེར་སོ་ནམ་པ་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་སྟེ་དུས་བསྐལ་པ་མ་སྟོངས་ཀྱི་བར་དུ་ཕན་རླབས་ཆེ་བའི་ནུས་ཤུགས་ཅན་གྱི་འོད་ཟེར་གྱི་འོག་ལུ་ང་བཅས་མི་སེར་ཚུ་དགའ་སྐྱིད་སྐྱོང་སྟེ་ཡོདཔ་ལས་མི་དབང་རྒྱལ་ཡུམ་མཆོག་ལུ་སྙིང་ཁོང་པའི་གཏིང་ལས་ར་བཀའ་དྲིན་དགའ་ཚོར་ཕུལ་དོ། སོ་ནམ་ཁ་ཐུག་ནས་ཨ་ནི་ལགས་ཅ་ཆས་མུ་ཁ་ནང་ཅ་ཆས་ཨང་ཀོ་གནང་ཨ་ནི་སོ་ནམ་སོན་གྱི་རིགས་ཨང་ཀོ་ཡང་གནང་ཟེར་ཨ་ནི་དེ་ནང་དེ་འོག་པ་དེ་ཕན་ཐོགས་པ་འབད་ཟེར་མི་དབང་ཨ་ཞེ་མཆོག་ནང་གནམ་མེད་ས་མེད་བཀའ་དྲིན་དགའ་ཚོར་གནང་འབད་ཞུ་ད་ལགས། ད་རིས་ག་ནི་བ་ཁྱད་དུ་འཕགས་པའི་ཉིནམ་འདི་ལུ་ང་བཅས་མི་སེར་ཚུ་གིས་ལགཔ་ཐལ་མོ་སྦྱར་ཏེ་མགྲིན་དབྱངས་གཅིག་གི་ཐོག་ལས་ལྷག་བསམ་རྣམ་པར་དག་པའི་སྨོན་ལམ་ཚིག་གསུམ་ཕུལ་ནི་ཨིན། མི་དབང་རྒྱལ་ཡུམ་མཆོག་སྐུ་ཚེ་ཕྱོགས་ལས་རིང་། མཛད་པ་འཕྲིན་ལས་དར་ཞིང་རྒྱས། སྐུ་མི་འགྱུར་རྡོ་རྗེ་ལྟ་བུའི་སྐུ། གསུང་མི་འགག་ཚངས་པའི་དབྱངས་དང་མཉམ། ཐུགས་མི་གཡོ་བཀའ་དར་ཆེན་པོ་བཞུགས། ཟེར་བའི་སྨོན་འདུན་ཕུལཝ་ཨིན། ཡང་བསྐྱར་དུ་ང་བཅས་སོ་ནམ་དང་སྒོ་ནོར་ལྷན་ཁག་གི་བཟའ་ཚང་ཚུ་གི་ཧོངས་ལས་མི་དབང་རྒྱལ་ཡུམ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་དུས་རྟག་པར་རྒྱུན་དུ་མི་སེར་སོ་ནམ་པ་ཚུ་དང་ལྷག་པར་དུ་ང་བཅས་སོ་ནམ་དང་སྒོ་ནོར་ལྷན་ཁག་གི་བཀའ་དྲིན་ཅན་གྱི་གོང་མ་སྦེ་བཞུགས་བཅུག་ཟེར་བའི་སྨོན་འདུན་ཕུལཝ་དང་གཅིག་ཁར་མི་དབང་རྒྱལ་ཡུམ་མཆོག་ལུ་འཁྲུངས་སྐར་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། འབྲུག་གངས་ཅན་གྱི་རྒྱལ་ཁབ་འདི་བྱང་ཕྱོགས་ལུ་རྒྱ་ནག་དང་ལྷོ་ཕྱོགས་ལུ་རྒྱ་གར་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ཨིན། སྤྱི་ལོ་1960ལས་ཚུར་ལོ་ལྔའི་གོང་འཕེལ་འཆར་གཞི་འགོ་དང་པ་འགོ་བཙུགས་ཞིནམ་ལས་རྒྱལ་ཁབ་ཀྱི་མི་སྡེ་དང་དཔལ་འབྱོར་གྱི་གོང་འཕེལ་ཚུ་རྒྱ་ཆེ་དྲགས་སྦེ་འགྱོ་སྟེ་མི་ལོ་60དེ་ཅིག་འགྱོ་དོ་ཡོདཔ་ཨིན། གློག་མེའི་ལས་འགུལ་དང་ལྟ་བཤལ། བཟོ་གྲྭ་དང་བཟོ་སྐྲུན། དེ་ལས་ཞབས་ཏོག་དང་བཟོ་གྲྭ་ཆུང་བའི་གོང་འཕེལ་ཚུ་གལ་ཆེ་དོ་བཟུམ་སྦེ་ར་རྒྱལ་ཁབ་ནང་ལུ་འཚོ་བ་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་སྒྲུབ་ཐབས་ལུ་སོ་ནམ་དང་སྒོ་ནོར་གོང་འཕེལ་གྱི་དོན་ལུ་གཙོ་རིམ་སྒྲིག་དགོཔ་འདི་ཡང་གལ་གནད་ཆེ་ཤོས་ཅིག་ཨིན། འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་དོན་ལུ་ལས་འགུལ་ལེ་ཤ་ཡོད་པའི་གྲས་ལས་ཁག་ཆེ་ཤོས་དང་ཕན་ནུས་ཅན་ཅིག་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་ལས་འགུལ་འདི་ཨིན། གཞི་ཚོགས་འདི་གི་ནང་ལུ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་བང་ལ་དེཤ། བྷུ་ཊཱན། ཀེམ་བོ་ཌི་ཡ། ལའོ། ཨིན་ཌོ་ནེ་ཤི་ཡ། ཀིར་གིས་ཐཱན། མོང་གོ་ལི་ཡ། མི་ཡན་མར། ནེ་པཱལ། ཕི་ལི་པིནསི། ཤྲི་ལང་ཀ། ཐའི་ལེནཌ། ཨུཛ་བེ་ཀིསི་ཐཱན། ཝིཡེཊ་ནམ་དང་ཀོ་རི་ཡ་ཚུ་ཚུད་དེ་ཡོདཔ་ཨིན། གཞི་ཚོགས་འདི་སྤྱི་ལོ་2009ལུ་ཀོ་རི་ཡ་གཞུང་གིས་འགོ་བཙུགས་ཞིནམ་ལས་ཚུར་ལུང་ཕྱོགས་ནང་ལུ་ཡུན་བརྟན་ཅན་གྱི་སོ་ནམ་དང་དཔལ་འབྱོར་གོང་འཕེལ་ཡར་རྒྱས་གཏང་ཐབས་ལུ་འཐུས་མི་རྒྱལ་ཁབ་ཚུ་གི་བར་ན་ལུ་གྲོས་བསྟུན་དང་འབྲེལ་གཏོགས་འབད་སའི་ས་གོ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འབྲུག་རྒྱལ་ཁབ་འདི་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་འཐུས་མི་རྒྱལ་ཁབ་སྦེ་སྤྱི་ལོ་2016ཨིན་ཟླ་ལྔ་པའི་ནང་འཛུལ་ཞུགས་འབད་དེ་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གི་འགོ་འདྲེན་ཐོག་ལུ་ད་ལྟོ་ཚུན་ཚོད་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་མ་དངུལ་རྒྱབ་སྐྱོར་ཐོག་ལས་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་ལས་འགུལ་ཁག་བཞི་དེ་ཅིག་གཞི་བཙུགས་འབད་བའི་བསྒང་ཡོད་པའི་ཁར་ལས་འགུལ་ཁག་11དེ་ཅིག་མཇུག་བསྡུ་སྟེ་ཡོདཔ་ཨིན། ལས་འགུལ་འདི་ཚུ་ཡང་ག་ར་གཞི་ཚོགས་འདི་གི་དམིགས་ཡུལ་དང་འཁྲིལ་ཏེ་གཞི་བཙུགས་འབད་དེ་ཡོདཔ་ཨིན། ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་ལས་འགུལ་འདི་གིས་འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་དོན་ལུ་དགོས་མཁོ་ཅན་གྱི་ལས་སྣ་ཚུ་ག་ར་ཆ་ཚང་སྦེ་རྒྱབ་སྐྱོར་འབད་དེ་ཡོདཔ་ཨིན། དེ་ཡང་ས་གཞི་འཛིན་སྐྱོང་དང་སོན་རིགས་སྤུས་ཚད་དེ་ལས་སོ་ནམ་ཐོན་སྐྱེད་ཡར་རྒྱས་གཏང་ནིའི་ཐབས་ཤེས་དང་བཟའ་འཐུང་ཟས་བཅུད་ཀྱི་ཞིབ་འཚོལ་ཚུ་འབད་དེ་ཡོདཔ་ཨིན། སོ་ནམ་གོང་འཕེལ་དང་འབྲེལ་བའི་ལཱ་དང་བྱ་བ་ག་ཅི་ར་འབད་རུང་དེ་གི་མ་ས་གཞི་འདི་ཨིན། སྤུས་ཚད་དང་ནུས་ཤུགས་ཅན་གྱི་ས་གཞི་འདི་སོ་ནམ་གྱི་ཐོན་སྐྱེད་ཡར་དྲག་གཏང་ནིའི་དོན་ལུ་དགོས་མཁོ་ཆེ་ཤོས་ཅིག་ཨིན། དེ་འབདཝ་ལས་ས་གཞི་གི་སྤུས་ཚད་དང་བདེ་ཁམས་འདི་སོ་ནམ་གོང་འཕེལ་གྱི་དོན་ལུ་གལ་གནད་ཆེ་བའི་གཞི་རྩ་ཚུ་གི་གྲས་ལས་རྩ་ཅན་ཅིག་འབདཝ་ལས་ས་གཞིའི་སྤུས་ཚད་ཡར་རྒྱས་གཏང་ནིའི་ཐབས་ཤེས་དང་ཞིབ་འཚོལ་མ་འདྲཝ་འགོ་འདྲེན་འཐབ་ནིའི་དོན་ལུ་ལས་འགུལ་འདི་གིས་རྒྱབ་སྐྱོར་འབད་དེ་ཡོདཔ་ཨིན། ཨ་ཕ་སི་ང་བཅས་ཀྱི་ལས་འགུལ་འདི་གིས་སྦེ་དེ་ལས་ང་བཅས་ཀྱི་ འབྲུག་རྒྱལ་ཁབ་ནང་ལུ་ད་ལུང་ཕྱོགས་དང་དེ་ལས་རྒྱལ་ཁབ་ཀྱི་གནས་ཚད་ཁར་ལུ་ཏེ་ས་གི་དཔེ་མཚོན་འདི་ཚུ་ལེན། དེ་ལས་དབྱེ་ཞིབ་དང་ཞིབ་འཚོལ་འབད། དེ་ལས་ང་བཅས་ཀྱིས་ས་ཁྲ་བཟོ་སྟེ་སྦེ་ད་ལྟོ་འབྲུག་རྒྱལ་ཁབ་ཀྱི་ས་ཁྲ་འདི་ཕར་འཛམ་གླིང་སྤྱི་ཚོགས་ཀྱི་ཏེ་སའི་ས་ཁྲ་ནང་ཡང་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ལས་འགུལ་འདི་གི་རྒྱབ་སྐྱོར་ལས་བརྟེན་འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་དང་དེ་གི་ཐོན་སྐྱེད་ཡར་དྲག་གཏང་ནིའི་དོན་ལུ་ས་གཞིའི་སྤུས་ཚད་དང་དེ་ཁམས་སའི་བཅུད་དང་དབྱེ་བ་ཚུ་ལེགས་ཤོམ་སྦེ་ཧ་གོ་ཚུགས་ནི་ཨིནམ་ལས་དེ་གིས་སྦེ་མི་སེར་སོ་ནམ་པ་ཚུ་ལུ་ཕན་ཐོགས་ནི་ཨིན་པའི་ཁར་འཆར་གཞི་དང་སྲིད་བྱུས་བརྩམ་མི་ཚུ་གི་དོན་ལུ་ཡང་ཕན་ནུས་ཆེ་ནི་ཨིན་མས། སོ་ནམ་ཐོན་སྐྱེད་ཡར་རྒྱས་གཏང་ཐབས་ལུ་དེ་གི་གཞི་རྩ་འདི་ས་གཞི་ཁག་ཆེཝ་ཨིན་རུང་ས་ཁར་བཏབ་པའི་སོན་ཡང་སྤུས་ཚད་ཅན་དང་ནུས་ཤུགས་ཡོདཔ་བཟོ་དགོཔ་འདི་གལ་ཆེ། དེ་འབདཝ་ལས་སོ་ནམ་གྱི་ཐོན་སྐྱེད་དང་གྲུབ་འབྲས་འབོར་ཆེ་ཏོག་ཏོ་དང་འོང་འབབ་ཅན་བཟོ་ཐབས་ལུ་སོན་རིགས་ཡར་རྒྱས་གཏང་དགོཔ་ཁག་ཆེཝ་ལས་ལས་འགུལ་འདི་གི་ནང་གསེས་དགོས་མཁོ་དང་རིན་ཐང་ཅན་དེ་ལས་ནུས་ཤུགས་ཅན་གྱི་སོན་རིགས་བཀྲམ་སྤེལ་འབད་དེ་ཡོད་པའི་ཁར་དེང་སང་སོ་ནམ་གྱི་འཕྲུལ་ཆས་མ་འདྲཝ་ཚུ་རྒྱལ་ཁབ་ནང་ལུ་ངོ་སྤྲོད་འབད་དེ་ཡོདཔ་ཨིན། ལས་འགུལ་འདི་གིས་མི་སེར་སོ་ནམ་པ་ཚུ་གི་དོན་ལུ་ནུས་ཤུགས་ཅན་གྱི་ལོ་ཐོག་གི་སོན་རིགས་བཀྲམ་སྤེལ་འབད་ཐོག་ལས་སོ་ནམ་གྱི་ཐོན་སྐྱེད་དང་འོང་འབབ་ཡར་དྲག་གཏང་ནི་ལུ་ཁེ་ཕན་ཆེ་སྟེ་ཡོདཔ་ཨིན། ལྷག་པར་དུ་ལས་འགུལ་འདི་གིས་གེ་ཛ་དང་ཀར་གྱི་རིགས་གསརཔ་ཚུ་ངོ་སྤྲོད་འབད་ཐོག་ལས་སོ་ནམ་གྱི་ཐོན་སྐྱེད་ཡར་རྒྱས་གཏང་ཚུགས་ནི་ཨིན་མས། དེ་གི་འཕྲོ་མཐུད་དེ་ལས་འགུལ་འདི་གིས་སོ་ནམ་གྱི་སོན་རིགས་ཡར་དྲག་གཏང་ཐབས་ཀྱི་ཆ་ཤས་གཅིག་འདི་ནད་འབུབ་མེད་པའི་ཀེ་བ་གི་སོན་རིགས་འགོ་བཙུགས་མི་འདི་ཨིན། དེ་ཡང་ཆུ་ཐོན་འཕྲུལ་རིག་ལས་བཟོ་ཡོད་པའི་ཀེ་བ་གི་སོན་འདི་ཚུ་ནད་འབུབ་མེདཔ་བཟོ་སྟེ་གི་སྦེ་ཀེ་བ་གི་ལཱ་ཚུ་ཡུན་བརྟན་དང་ཐོན་སྐྱེད་སྦོམ་ཤོས་ཅན་བཟོ་སྟེ་མི་སེར་སོ་ནམ་པ་གི་འོང་འབབ་འདི་ཡར་སེང་གཏང་ནི་ལུ་ཕན་ཐོགས་བྱུང་སྟེ་འདུག། ཏེ་ད་ང་བཅས་ཨ་ནཱ་ལུ་ཡོདཔ་ཅིག་རྫས་སྦྱོར་ཧམ་པ་14་དེམ་ཅིག་བླུག་དགོ་ལགས་ཨ་ནཱ་ལུ། ཏེ་ཨ་ནི་རྫས་སྦྱོར་ཧམ་པ་14་འདི་ཚུ་ང་བཅས་ཕྱི་རྒྱལ་ཁབ་ནང་ལས་མཁོ་མངགས་འབད་དགོ་ལགས། ཕར་ལས་ཉོ་དགོ། ཏེ་ཕར་ལས་ཉོ་དགོཔ་ད་ལུ་ཏེ་ང་བཅས་མ་དངུལ་གྱི་དཀའ་ངལ་ཡོད། ཏེ་ཨིན་རུང་ཏེ་ད་ཨེཕ་ཨར་སི་ལས་འགུལ་གྱི་ཁ་ཐུག་ལས་ཏེ་ང་བཅས་ལུ་མ་དངུལ་འདི་ཚུ་རྒྱབ་སྐྱོར་ལེགས་ཤོམ་སྦེ་གནང་སྦེ་སྦེ་ཏེ་ང་བཅས་ཀྱིས་རྫས་སྦྱོར་འདི་ཚུ་ཡང་དུས་ཚོད་ཁར་ཐོབ་སྦེ་སྦེ་ཏེ་ང་བཅས་ཀྱིས་ཨ་ནི་ཨེ་རོ་པོ་ནིཀ་འགོ་བཙུགས་ནི་ནང་ལུ་ལེགས་ཤོམ་སྦེ་ཕན་ཐོགས་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ས་གཞི་རིན་ཐང་ཅན་གུ་སྤུས་ཚད་ཅན་གྱི་སོན་ཅིག་བཏབ། དེ་གི་རེ་བ་འདི་ས་གཞི་དེ་ལས་སྐྱེ་བའི་ལོ་ཐོག་འདི་ལེགས་ཤོམ་དང་སྒྲིང་སྒྲིང་ཅིག་སྦེ་སྐྱེ་ཚུགས་པའི་རེ་བ་ཨིན། དེ་འབདཝ་ལས་ལས་འགུལ་འདི་གིས་མར་ས་གཞི་ལས་འགོ་བཙུགས་སོན་རིགས་དང་དེ་ལས་གྲུབ་པའི་སྔོ་ཤིང་ནུས་ཤུགས་ཅན་བཟོ་ནི་གི་རྒྱབ་སྐྱོར་འབད་དེ་ཡོདཔ་ཨིན། དེ་ཡང་སོ་ནམ་གྱི་ཐོན་སྐྱེད་དང་འོང་འབབ་ཡར་རྒྱས་གཏང་ནིའི་དོན་ལུ་སྤུས་ཚད་ཅན་གྱི་ལོ་ཐོག་སྔོ་ཤིང་གི་རིགས་འདི་ཁག་ཆེ་ཤོས་ཅིག་ཨིན། ཨར་ཨེན་ཨར་དང་ཨེཕ་ཨར་སི་གི་གྲོགས་རམ་གྱི་ཐོག་ལས་སྦེ་ད་ཨ་ནི་ད་ལྕངམ་ལེགས་ཤོམ་མིན་འདུག་ཟེར་སླབ་སྦེ་སྦེ་ལྕངམ་གི་གྲོགས་རམ་ཚུན་ཚོད་ར་གནང་ཡི་ལགས། དེ་ལས་སྤྱི་ལོ་2021ལྷོད་པའི་སྒང་ལས་ང་ལུ་འདི་ད་ཨ་ནི་ཨེཕ་ཨར་སི་གི་ཧོངས་ལས་ཊེཀ་ནི་ཀལ་སཔོརཊ་ལགས། ད་གི་རིན་ཧའུསི་གནང་ཡི། དེ་ལས་ང་ལུ་སིཌ་ལིངསི་གནང་ཡི། དེ་ལས་ཨ་ནི་ཌིཔ་ཝ་ཊར་ཨི་རི་གེ་ཤཱན་གྱི་ཐོན་ཁུངས་འདི་ཚུ་ནཱ་ག་ར་གནང་སྦེ་སྦེ་ད་འདི་ང་གིས་ཊོ་མེ་ཊོ་གི་ཕར་མིང་འབད་བ་ཅིན་ཡོདཔ་ཅིག་ལཱརཇ་སི་ཀེལ་ནང་ལུ་འབད་ཚུགས་པའི་གི་ཨ་ནི་ད་ལྷོད་ཅི་ཟེར་ཞུ་ནི་ཨིན་ལགས། སྤྱི་ལོ་2019ལུ་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ལས་འགུལ་འདི་གི་རྒྱབ་སྐྱོར་ཐོག་ལས་བླམ་བེན་ད་གི་རིགས་མ་འདྲཝ་ཚུ་གཞི་བཙུགས་འབད་དེ་ནད་འབུབ་ཚུ་ལས་བཀག་ཚུགསཔ་བཟོ་སྟེ་ཡོདཔ་ཨིན། སོན་མ་འདྲཝ་མ་འདྲཝ་དེ་ལས་བླམ་བེན་ད་ལེགས་ཤོམ་འདི་ག་ཡོདཔ་ཨིན་ན་ཨ་ནི་འདི་ཚུ་རྒྱབ་སྐྱོར་འབད་ནི་གི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་པྲོ་ཇེཀཊ་གི་ཨེཕ་ཨར་སི་གི་མེན་ཨ་ནི་ཨོབ་ཇེཀ་ཊིབ་འདི་ལགས། ང་བཅས་ཀྱིས་ཨ་ནི་ཕར་གཡུས་ཁ་གི་མི་འདི་ཚུ་ཡང་འབོ་སྦེ་ཧ་ལམ་ཅིག་འབོ་སྦེ་དེ་ལས་ཁོང་འདི་ཚུ་ལུ་ཨིང་ལིཤ་ནང་ཨིང་སྐད་ནང་འབད་བ་ཅིན་ཨ་ནི་Participatory Variety Evaluation or Selection ཟེར་སླབ་འོང་ལགས། ཨ་ནི་སེ་ལེག་ཤཱན་ནང་ཧམ་པ་30ནང་ལས་ང་བཅས་ཀྱིས་ཞིབ་དཔྱད་འབདཝ་ད་ག་འདི་ལེགས་པས་ག་ནི་སེ་ལེཀཊ་འབད་འབདཝ་ཨིན་ལགས། ད་ལྟོ་ང་བཅས་ཀྱིས་ཨ་ནི་ཧམ་པ་གསུམ་དེ་ཅིག་འདི་ད་ལྟོ་སེ་ལེཀཊ་འབད་དེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་སེ་ལེཀཊ་འབད་མི་འདི་ད་ལྟོ་ང་བཅས་ཀྱིས་ཀོ་མར་ཤལ་པྲོ་ཌག་ཤཱན་ནང་ཕར་མརསི་ལུ་བྱིན་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ལས་འགུལ་འདི་གིས་ཨེ་ཤི་ཡ་ལུང་ཕྱོགས་ཀྱི་ཚོད་བསྲེ་རིགས་སྣ་ཡར་རྒྱས་གཏང་ནིའི་འཕྲུལ་རིག་ཡང་གཞི་བཙུགས་འབད་དེ་ཡོདཔ་ཨིན། འདི་གིས་སྦེ་ཚོད་བསྲེ་གི་སྔོ་ཤིང་ཚུ་ནད་འབུབ་ཚུ་ལས་བཀག་ཚུགསཔ་བཟོ་སྟེ་སོ་ནམ་པ་ཚུ་གི་ཐོན་སྐྱེད་དང་འོང་འབབ་ཡར་སེང་གཏང་ཚུགས་ནི་ཨིན་པས། ས་གཞི་དང་སོན་དེ་ལས་སྔོ་ཤིང་ཚུ་ཁག་ཆེ་དོ་བཟུམ་སྦེ་ར་བཟའ་འཐུང་ཉེན་སྲུང་གི་དོན་ལུ་སྔོ་ཤིང་གི་རིགས་ཚན་ཚུ་ཡུན་བརྟན་གྱི་ཐོག་ལུ་ལག་ལེན་འཐབ་དགོཔ་འདི་ཡང་གལ་ཆེ། ལས་འགུལ་འདི་གིས་སྔོ་ཤིང་གི་རིགས་ཚན་སྣ་ཚོགས་ཚུ་ཡུན་བརྟན་ཅན་སྦེ་ལག་ལེན་འཐབ་ནི་གི་ལམ་ལུགས་ཅིག་ཡང་འགོ་བཙུགས་ཏེ་ཡོདཔ་ཨིན། འདི་གིས་སྦེ་ནད་གཞི་དང་ནད་འབུབ་དེ་ལས་གནམ་གཤིས་འགྱུར་བ་ཚུ་གི་གནོད་པ་བཀག་ཚུགས་པའི་ལོ་ཐོག་གི་རིགས་མ་འདྲཝ་ཚུ་གོང་འཕེལ་གཏང་ནི་ལུ་ཕན་ཐོགས་འབྱུང་ནི་ཨིན་པས། ང་བཅས་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་གིས་སྦེ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སོ་ནམ་སྐྱེ་ལྡན་རིགས་སྣ་ཡང་ན་ལོ་ཐོག་གི་རིགས་རྣམ་པ་སྣ་ཚོགས་ད་གཡུས་ཁ་ལས་ཕར་འགྱོ་སྦེ་ང་བཅས་བརྟག་དཔྱད་འབད་དེ་གིས་སྦེ་དེ་ལས་ང་བཅས་ཀྱིས་སོན་གྱི་སྤུས་ཚད་འདི་ཚུ་བསྡུ་ལེན་འབད་དེ་གིས་སྦེ་ང་བཅས་ཀྱིས་ནཱ་སོན་ཁང་ནང་ལུ་ཇིན་བེངཀ་ནང་ལུ་ད་ཡུན་བརྟན་གྱི་ཐོག་ལས་ལག་ལེན་འཐབ་ནི་གི་དོན་ལས་ང་བཅས་ཀྱིས་ཀོན་ཛར་བེ་ཤཱན་སྲུང་སྐྱོབ་འབད་ནི་ཡོད་ལགས། ཨ་ཕ་སི་གི་རྒྱབ་སྐྱོར་གྱི་ཐོག་ལས་through the project called Integrated Management for PGR ཟེར་མི་ཏེ་ཨ་ནི་པྲོ་ཇེཀཊ་ཀྱི་ཐོག་ལས་ང་བཅས་ལུ་རྒྱབ་སྐྱོར་ལེ་ཤ་གནང་ཡི་ཟེར་ཞུ་ནི་ལགས། སོན་གྱི་རིགས་རྣམ་པ་སྣ་ཚོགས་འདི་ད་ང་བཅས་ཀྱིས་ནཱ་ཇིན་བེངཀ་ནང་འཕྲུལ་ཆས་ནང་བཞག་པའི་སྒང་ལས་ལོ་གཅིག་གི་རྒྱབ་ལས་སོན་བཏབ་སྟེ་འབད་སོ་ཅི་རུང་སྐྱེ་འོང་། ལོ་ལྔ་གི་རྒྱབ་ལས་བཏབ་སྟེ་འབད་སོ་ཅི་རུང་སྐྱེ་འོང་། ལོ་100་གི་རྒྱབ་ལས་བཏབ་སྟེ་འབད་སོ་ཅི་རུང་སྐྱེ་ཆོག་ཆོག་སྦེ་སྡོད་འོང་ཟེར་ཞུ་ནི་ལགས། འདི་གིས་ཡང་མ་ཚད་ལས་འགུལ་འདི་གིས་མཐུན་འབྲེལ་གཞི་ཚོགས་ཀྱི་མངའ་འོག་ལུ་ཡོད་པའི་འཐུས་མི་རྒྱལ་ཁབ་ཚུ་ནང་འཇོན་ཐང་ཅན་གྱི་སྔོ་ཤིང་གི་རིགས་ཚན་ཚུ་འཛིན་སྐྱོང་འཐབ་ནི་ལུ་ཡང་ལྷན་ཐབས་འབད་ནི་ཨིན་པའི་ཁར་ཐབས་རིག་མ་འདྲཝ་གི་སྒོ་ལས་སྔོ་ཤིང་གི་རིགས་ཚན་ཚུ་ཡུན་བརྟན་ཅན་ཅིག་སྦེ་ལག་ལེན་འཐབ་ནི་དང་ཉེན་སྲུང་འབད་ནི་ལུ་ཡང་ཕན་རླབས་ཆེ་ནི་ཨིན་པས། ཨ་ནི་མེ་ཤིན་འདི་ང་བཅས་ཀྱིས་ལགས་ཨ་ཕ་སི་གི་བ་ཇེཊ་གིས་སྦེ་ཉོ་ཉོཝ་ཨིན་ལགས། ང་བཅས་སོན་སྐམ་ས་ལུ་ཨ་ནི་བཟུམ་མེ་ཤིན་དགོ་པས་ཟེར་སླབ་སྦེ་ཨ་ཕ་སི་གིས་ཁོང་གིས་ཏི་རུ་བྱིན་མ་དངུལ་ཁོང་གིས་བྱིན་བྱིནམ་ལས་ཁོང་གིས་རོགས་རམ་གནང་། དེ་ལས་ང་བཅས་ཀྱིས་མཁོ་སྒྲུབ་འབད་སྦེ་ནཱ་ད་ལྟོ་ལག་ལེན་འཐབ་དོ་ལགས། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་ལུ་དཀའ་ངལ་དང་གདོང་ལེན་སྦོམ་ཤོས་ཅིག་འདི་ལོ་ཐོག་ཚུ་ལུ་གནོད་སྐྱོན་རྐྱབ་མི་ནད་གཞི་དང་ནད་འབུབ་མ་འདྲཝ་ཚུ་ཨིན། ས་གཞི་བཅུད་ཅན་གུ་ལུ་སོན་རིགས་སྤུས་ཚད་ཅན་ཅིག་བཙུགས། དེ་ལས་བརྟེན་པའི་ལོ་ཐོག་གི་སྔོ་ཤིང་ནུས་ཤུགས་ཅན་ཅིག་ལུ་འགྱུར་སོ་རུང་འབྲས་བུ་ཚོགས་ནི་རེམ་ད་ནད་དང་འབུབ་ཀྱིས་ཐལ་བར་བརླག་བཏང་པ་ཅིན་ཁུངས་མེདཔ་འགྱོ་ནི་ཨིན་པའི་ཚ་གྱང་ལུ་ལས་འགུལ་འདི་གིས་ཨེ་ཤི་ཡ་ལུང་ཕྱོགས་ནང་འཁོད་ལུ་ལོ་ཐོག་ལུ་གནོད་པའི་ནད་དང་འབུབ་ཚུ་དོན་སྨིན་ཅན་ཅིག་སྦེ་འཛིན་སྐྱོང་འཐབ་ནི་གི་དོན་ལུ་མཉམ་འབྲེལ་གྱི་འབྲེལ་མཐུད་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ཏེ་ང་བཅས་ད་ལྟོ་ཨ་ནི་ཨ་ཕ་སི་གི་པྲོ་ཇེཀཊ་ཀྱི་དམིགས་ཡུལ་གསུམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ཀྱིས་ད་བྱཱ་ནང་ཧོ་པར་སླབ་མི་ཅིག་ཡོདཔ་ལགས། འབུབ་འདི་ཨ་ནི་ཧོ་པར་འདི་རིགས་ག་དེམ་ཅིག་ཡོདཔ་ཨིན་ན་ཨ་ནི་ཅིག་བལྟ་དོ་ཞུ་ནི་ལགས། སྔོན་ལུ་འབད་བ་ཅིན་2018ནང་ཨ་ནི་ཕོལ་ཨརམ་ཝརམ་སླབ་མི་མེད་ས་ཐོན་ཟེར་ཞུ་ནི་ལགས། ཨ་ཕ་སི་པྲོ་ཇེཀཊ་ཀྱིས་སྦེ་ད་ཨ་ནི་འབུབ་འདི་ག་དེ་སྦེ་བཀག་ཐབས་འབད་ནི་ཨིན་ན་ཨ་ནི་ལཱ་ཅིག་འབད་དོ་ཟེར་ཞུ་ནི་ལགས། ཨརམ་ཝརམ་གྱི་ཕོ་འདི་ནམ་ཐོན་དོ་ག་ཨ་ནི་ཅིག་བལྟ་དོ་ཞུ་ནི་ལགས། ད་ཨ་ནི་འདི་ག་དེ་སྦེ་བལྟ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཕེ་རོ་མོན་ཊེབ་སླབ་མི་འདི་ང་བཅས་ཡུསི་འབད་དོ་ཞུ་ནི་ལགས། ཏེ་ཨ་ནི་ཕེ་རོ་མོན་ཊེབ་འདི་ང་བཅས་མར་ཨིན་ཌི་ཡ་ལས་འབག་སྟེ་གིས་སྦེ་ང་བཅས་ནཱ་ལོ་གཉིས་ཡར་སོ་ཡི་ལགས། ཨ་ནི་སྦེ་སྦེ་ཨ་ནི་ནམ་ཐོན་དོ་ག་ཏེ་ནམ་སྨན་བཏུབ་པ་ཅིན་བྱ་ནི་ག་ཨ་ནི་གིས་སྦེ་འབད་དོ་ཞུ་ནི་ལགས། མཉམ་འབྲེལ་མཐུད་སྦྲེལ་འདི་གིས་ལོ་ཐོག་གི་ནད་གཞི་དང་ནད་འབུབ་ཀྱི་སྐོར་ལས་རྒྱལ་ཁབ་གཅིག་གིས་གཅིག་ལུ་གནས་ཚུལ་དང་གོ་བརྡ་དུས་ཚོད་ཁར་སྤེལ་ཚུགས་ཏེ་འདི་དང་འབྲེལ་བའི་གདོང་ལེན་དང་གྲ་སྒྲིག་འབད་ནི་ལུ་ཕན་ཐོགས་འབྱུངམ་ལས་ལོ་ཐོག་ཚུ་ནད་དང་འབུབ་ཚུ་ལས་ཉེན་སྲུང་འབད་ནི་དང་ཡུན་བརྟན་བཟོ་ནི་ལུ་ཁེ་ཕན་འབྱུང་སྟེ་ཡོདཔ་ཨིན། སོ་ནམ་གྱི་ཐོན་སྐྱེད་དང་འབྲས་བུ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་མཐུན་རྐྱེན་ག་ར་ཚང་སྟེ་འབད་རུང་མཇུག་མཐའ་མ་ས་གཞི་དེ་ལས་ཐོན་པའི་ཐོན་སྐྱེད་ཚུ་བསྡུ་ཚར་བའི་ཤུལ་ལུ་ས་བཞག་སའི་ས་གོ་དང་དེ་དང་འབྲེལ་བའི་འཕྲུལ་རིག་ཚུ་ཡང་ཁག་ཆེཝ་ཨིན། སོ་ནམ་གྱི་ཐོན་སྐྱེད་དང་འབྲས་བུ་ཚུ་ ལེགས་ཤོམ་སྦེ་བཟོ་ནི་གི་དོན་ལུ་མཐུན་རྐྱེན་ག་ར་ཚང་སྟེ་འབད་རུང་མཇུག་མཐའ་མ་ས་གཞི་དེ་ལས་ཐོན་པའི་ཐོན་སྐྱེད་ཚུ་བསྡུ་ཚར་བའི་ཤུལ་ལུ་ས་བཞག་སའི་ས་གོ་དང་དེ་དང་འབྲེལ་བའི་འཕྲུལ་རིག་ཚུ་ཡང་ཁག་ཆེཝ་ཨིན། དེ་བཟུམ་མའི་མཐུན་རྐྱེན་མེད་པ་ཅིན་ལོ་ཐོག་གི་ཐོན་སྐྱེད་ཚུ་ག་དེ་ཅིག་འབོར་ཆེ་ཏོག་ཏོ་སྦེ་ཡོད་རུང་སུལ་དང་ཚདཔ་འབུཔ་དང་སེམས་ཅན་ཚུ་གིས་གནོདཔ་བཀལ་ཏེ་འོང་འབབ་དང་ཐོན་ཁུངས་མེདཔ་བཟོ་དོ་ཡོདཔ་ལས་ལས་འགུལ་འདི་གིས་ས་གཞི་གི་སྤུས་ཚད་ཡར་རྒྱས་གཏང་ནི་ལས་འགོ་བཙུགས་ཏེ་མཇུག་ལོ་ཐོག་བསྡུ་ཚར་བའི་ཤུལ་ལུ་གནོད་སྐྱོན་མེད་པར་ས་བཞག་ནི་གི་འཕྲུལ་རིག་དང་ཡོན་ཏན་གོང་འཕེལ་གཏང་ནི་ལུ་རྒྱབ་སྐྱོར་འབད་དེ་ཡོདཔ་ཨིན། ཨེཕ་ཨར་སི་འདི་ཏེ་ནམ་ལས་འགོ་བཙུགས་བཙུགསམ་སྨོ་ཟེར་བ་ཅིན་གནམ་ལོ་2019ལུ་འགོ་བཙུགས་ཡི་ཟེར་ཞུ་ནི་ལགས། དང་པ་ཊེ་ནིང་ག་ཅི་སྐོར་ལས་ཅིག་ཨིན་སླབ་པ་ཅིན་ཁོ་ར་གིས་ཧིང་སངས་ས་ག་དེ་སྦེ་བཟོ་དགོཔ་ཨིན་ན་ལགས། ཨ་ནི་ཅིག་བཟོ་ཡི་ཟེར་ཞུ་ནི། གཉིས་པ་ལུ་འདི་ཊེ་ནིང་ནང་ལུ་ག་ཅི་འབད་ཡི་སླབ་པ་ཅིན་འདི་ཅ་ཆས་འདི་ཚུ་ག་དེ་སྦེ་བཏོན་ནི་ཨིན་ན་ཨ་ནི་སྐོར་ལས་ང་བཅས་ཀྱིས་ཨ་ནི་སྦྱོང་བརྡར་བྱིན་ཡི་ཟེར་ཞུ་ནི་ལགས། ཏེ་གསུམ་པ་ནང་ལུ་འདི་ང་བཅས་མར་ཀེ་ཊིང་ག་དེ་སྦེ་འབད་དགོཔ་ཨིན་ན། ཕར་ལུ་ཚོང་འབྲེལ་འཐབ་ད་ག་དེ་སྦེ་འཐབ་དགོཔ་ཨིན་ན། དེ་ལས་འོང་འབབ་ག་ཏེ་ཆེཝ་ཨིན་ན་ཁོང་ཚུ་ག་ཅི་འབད་དགོཔ་ཨིན་ན་ང་བཅས་ཀྱིས་པྲོ་ཌག་ཤཱན་འདི་བསྟན་ལགས། ཨ་ནི་པི་ཀལ་འདི་བསྟན། ཏེ་ཊེ་ནིང་ཡང་ལེགས་ཤོམ་ཚར་གཉིས་བྱིན་ཡི་ཟེར་ཞུ་ནི་ལགས། ལས་འགུལ་འདི་གི་ཐབས་ཤེས་ཚུ་ལས་བརྟེན་ལོ་ཐོག་གི་འོང་འབབ་ཡར་སེང་འབད་ཚུགས་ནི་ཨིན་པའི་ཁར་སོ་ནམ་གྱི་ཐོན་སྐྱེད་ཚུ་བསགས་བཞག་ཐངས་དང་བཟོ་སྦྱོར་འབད་ཐངས་དེ་ལས་ཚོང་འབྲེལ་གྱི་གོ་སྐབས་ཡར་འཕར་གཏང་ནི་ལུ་ཡང་ཕན་རླབས་བྱུང་སྟེ་ཡོདཔ་ཨིན། ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་ཡོད་པའི་ལས་འགུལ་ཚུ་གི་གྲས་ལས་མཇུག་དང་ཁག་ཆེ་ཤོས་ཅིག་ཨེ་ཤི་ཡ་ལུང་ཕྱོགས་ཀྱི་བཟའ་འཐུང་གི་གནས་སྡུད་གཞི་མཛོད་ཅིག་འགོ་བཙུགས་ཏེ་ཡོད་མི་དེ་ཨིན། ལས་འགུལ་འདི་སྤྱི་ལོ་2021ལུ་འགོ་བཙུགས་ཏེ་སྤྱི་ལོ་2023གྱི་ལོ་མཇུག་བསྡུ་ཁམས་ལུ་གཞི་བཙུགས་འབད་ཚར་ནི་ཨིན་པས། ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སོ་ནམ་གྱི་ཐོན་སྐྱེད་དེ་ལས་སྒོ་ནོར་གྱི་ཐོན་སྐྱེད་སྨོ་ལགས། ད་སོ་ནམ་འབད་བ་ཅིན་འབྲུ་སྣ་དགུ་གི་རིགས་ཨིན་མས་ལགས། དེ་ནང་དུ་ལས་ད་རུང་ཚོད་བསྲེ་དེ་ལས་ཤིང་འབྲས་ལགས། དེ་ལས་སྒོ་ནོར་གྱི་ནང་འབད་བ་ཅིན་ཤ་མར་དེ་ལས་སྒོང་རྡོག་གི་ཨ་ནི་ཚུ་ནང་ཡོད་པའི་གི་ཟས་ཀྱི་བཅུད་སྨོ་ལགས། ད་འདྲཝ་མ་འདྲཝ་པྲོ་ཊིན་ཀར་བོ་ཧའི་ཌེ་རེཊ་ཕའི་བར་དེ་ལས་བི་ཊ་མིནས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་འདི་ང་བཅས་ཀྱིས་ཞིབ་འཚོལ་འབད་འབད་དེ་ལས་ང་བཅས་མཇུག་ལུ་འབྲུག་རྒྱལ་ཁབ་ཀྱི་དོན་ལས་རྒྱལ་ཁབ་ནང་ལུ་ནེ་ཤ་ནཱལ་ལེ་ཝེལ་ནང་ལུ་ཕུཌ་ཀམ་པོ་ཟི་ཤཱན་ཌེ་ཊ་བེསི་ཅིག་བཟོ་ནི་གི་དམིགས་ཡུལ་ཨ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་བཅུད་ཅན་དང་རང་བཞིན་གྱི་བཟའ་འཐུང་ཁྱབ་ཆེཝ་སྦེ་ཡོད་རུང་ཟས་བཅུད་དང་འབྲེལ་བའི་གཟུགས་ཁམས་ཀྱི་དཀའ་ངལ་ཐོན་དོ་ཡོདཔ་ལས་གནས་སྡུད་གཞི་མཛོད་འདི་ལས་རྒྱལ་ཁབ་ནང་འཁོད་ཀྱི་ལོ་ཐོག་མ་འདྲཝ་དང་བཟའ་འཐུང་གི་ཟས་བཅུད་ཚུ་ལེགས་ཤོམ་སྦེ་ཧ་གོ་ཚུགསཔ་བཟོ་སྟེ་འདི་དང་འབྲེལ་བའི་གོང་འཕེལ་གྱི་འཆར་གཞི་དང་ལས་སྣ་བརྩམ་ནི་ལུ་ཕན་ཐོགས་འབྱུང་ནི་ཨིན་པས། ལས་འགུལ་སོ་སོ་དང་མ་འདྲཝ་སྦེ་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ཨ་ནི་རྒྱལ་ཁབ་15གི་ཏེ་མཁས་མཆོག་འདི་ཚུ་གི་བར་ན་ལུ་ཏེ་ཁྲལ་ཁྲལ་ར་ཞལ་འཛོམས་འདི་ཚུ་གནང་། དེ་ལས་ཞིབ་དཔྱད་འདི་ཚུ་ལྟ་རྟོག་འདི་ཚུ་འབད་མི་གི་གྲུབ་འབྲས་འདི་ཚུ་བར་ན་བཙུགས་ཏེ་གི་སྦེ་ལོ་རྒྱུས་སླབ་འབད་བའི་སྒང་ལས་ཏེ་རྒྱལ་ཁབ་གཅིག་གིས་གཅིག་ལུ་ཏེ་ཁེ་ཕན་ག་ཅི་ཡོད་མི་འདི་ལཱ་འབད་ནི་དང་དེ་ལས་ཏེ་འཕྲུལ་ཆས་ཀྱི་རིགས་ལས་འབད་རུང་འདྲ་ག་ཅི་ར་འབད་དེ་ར་འབད་རུང་འདྲ་ཏེ་གཅིག་གིས་གཅིག་ལུ་ཏེ་གོ་བ་བརྡ་སྤྲོད་དང་ཁོང་གིས་ཞིབ་དཔྱད་འབད་མི་འདི་ཚུ་ཏེ་གཅིག་གིས་གཅིག་ལུ་སླབ་པའི་སྒང་ལས་ང་བཅས་ལུ་འདི་ཕན་པ་ཡོདཔ་སྦེ་ར་མཇལ་ཡི། ཨ་ནི་ལས་འགུལ་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་སྦེ་འབད་བ་ཅིན་ཏེ་ཞིབ་དཔྱད་རྐྱབ་ཞིནམ་ལས་ལྟ་རྟོག་འབདཝ་གི་གྲུབ་འབྲས་འདི་ཚུ་ཏེ་ལོག་སྟེ་ཏེ་ཁེ་ཕན་ལེགས་ཤོམ་སྦེ་ཡོདཔ་འབད་བ་ཅིན་རྫོང་ཁག་ག་ར་ནང་ལས་ཕར་དེ་བཟུམ་ལོག་སྟེ་ར་ཏེ་དེ་བཟུམ་གྱི་ཏེ་ཞིབ་དཔྱད་འབད་མི་གི་གྲུབ་འབྲས་འདི་ཚུ་ཐོན་མི་འདི་ཚུ་གིས་ཏེ་ལས་འགུལ་བཟུམ་ཅིག་སྦེ་འབད་བཏུབ་ནི་གི་གོ་སྐབས་སྦོམ་སྦེ་མཇལ་ཡི་ཟེར་ཞུ་ནི་ཨིན། རྒྱལ་ཁབ་ནང་ལུ་སོ་ནམ་དང་འབྲེལ་བའི་ཡར་རྒྱས་གོང་འཕེལ་ག་ཅི་ར་འབད་རུང་མ་ས་གཞི་དང་དེ་ཁར་བཙུགས་པའི་སོན་དེ་ལས་སྐྱེ་བའི་སྔོ་ཤིང་དང་འབྲས་བུ་དེ་ལས་ལོ་ཐོག་བསྡུ་ནི་དང་བཙོང་ནི་ཚུན་ཚོད་ཀྱི་རིམ་འཁོར་འདི་ཡར་དྲག་གཏང་ནིའི་དོན་ལུ་མ་དངུལ་གྱི་རྒྱབ་སྐྱོར་གནང་མི་འདི་ལུ་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཞུཝ་ཨིན། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་RCP་ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་1་ཉིན་མ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt་ནང་ལུ་འབྲེལ་བ་འཐབ་གནང་ཟེར་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་དེ་རིན་བསྡུར་ཚོང་སྒྱུར་གྱི་ཐོག་ལས་སྤྲོད་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་27་གྱི་དྲོ་པ་ཆུ་ཚོད་9་ལས་ཉིན་མ་ཆུ་ཚོད་1་ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moenr.gov.bt་དང་www.dgm.gov.bt་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980་དང་17773986་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བགོ་བཤའ་འཆང་མི་ཚུ་གིས་རའིཊསི་ཨོ་ཕར་སབ་སི་ཀིརིཔ་ཤཱན་གྱི་དོན་ལུ་སྤྱི་ཟླ་དྲུག་པའི་སྤྱི་ཚེས་28་ཀྱི་ནང་འཁོད་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོབ་དབང་གི་གནད་དོན་ཡིག་ཆ་དང་ཞུ་ཡིག་འབྲི་ཤོག་ཚུ་www.rsebl.org.bt་དང་www.tbank.bt་དེ་ལས་ཊི་དངུལ་ཁང་གི་ཡན་ལག་ཡིག་ཚང་དང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17434138་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ལུ་ISO་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཆེ་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིསི་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིག་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཆེ་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171716་དང་1783་དང་17834714་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་མི་སེར་དང་རྒྱུ་གཉེར་གྱི་ཇོ་བདག་དེ་ལས་ཚོང་ལས་ཚུ་གིས་རང་སོའི་ས་དང་ཁྱིམ་གྱི་ལམ་སྟོན་གྱི་བརྡ་བྱང་ཚུ་ཁྲོམ་སྡེ་གིས་སྤྲོད་ཡོད་པའི་གཞུང་འབྲེལ་ཁ་བྱང་རྐྱངམ་ཅིག་ལག་ལེན་འཐབ་དགོ་པའི་དྲན་སྐུལ་འབདཝ་ཨིན་མས། ཁྱོད་རའི་སྒྲིང་ཁྱིམ་གྱི་ཁ་བྱང་འདི་ཁྲོམ་སྡེ་གི་གཞུང་འབྲེལ་བརྡ་སྟོན་གྱི་ལམ་སྟོན་དང་འཁྲིལ་ཏེ་རང་སོའི་སྒྲིང་ཁྱིམ་ནང་ལུ་གསལ་ཏོག་ཏོ་སྦེ་གསལ་སྟོན་འབད་དགོ་ཟེར་ཨིནམ་ད་དེ་ཡང་ཁྲོམ་སྡེ་གི་སྒྲིག་བཀོད་དང་ཁྱད་ཚད་བཟོ་ཡོད་མི་དང་འཁྲིལ་ཏེ་དགོཔ་ཨིན་མས། དེ་དང་གཅིག་ཁར་ས་དང་ཁྱིམ་གྱི་ཇོ་བདག་ཚུ་གིས་རང་སོའི་ས་གནས་དང་ཁྱིམ་གྱི་ཁ་བྱང་ཚུ་ད་ལྟོ་ཡང་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་གི་ཡིག་ཚང་ནང་ལས་ག་དེ་མགྱོགས་མགྱོགས་ལེན་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་དེ་བཟུམ་གྱི་ཐབས་ཤེས་ལམ་ལུགས་བསྟེན་དགོ་མི་དེ་ཡང་ཁྲོམ་འཛིན་སྐྱོང་དང་ཞབས་ཏོག་ཚུ་ཡར་དྲག་གཏང་ཐབས་ཀྱི་དོན་ལུ་དམིགས་ཏེ་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་འབད་དགོ་པའི་ཞུ་བ་ཕུལཝ་ཨིན་མས། ཧེ་ལོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ང་ལུ་པི་ཛ་ཅིག་བསྐྱལ་བཏང་གནང་མས། ལགས་བཏུབ་ལགས། ནཱ་བཞུགས་ས་གི་ཁྱིམ་གྱི་ཁ་བྱང་ཅིག་ཞུ་གེ་ལགས། 341། ཨོ་ལགས། ཟས་རིགས་ལམ། ཨོ་ལགས། ལྷོ་ནུབ། ལགས་བཏུབ་ལགས། ཨ་ཙི་ཁ་ལས་བསྐྱལ་བཏང་གེ་བཏུབ་ག་ལགས། ཡ་ཡ། སྐུ་གཟུགས་བཟང་པོ་ལགས། པི་ཛ་བསྐྱལ་བར་ལྷོད་ཅི་ལགས། ཕྱི་ཁར་ལེན་པར་བྱོན་ན་ལགས། བཏུབ་བཏུབ། བཀའ་དྲིན་ཆེ། བཀའ་དྲིན་ཆེ་མ་ལགས། ལགས། ས་གོ་འཇམ་ཏོང་ཏོ་སྦེ་འཚོལ་ཐོབ་ནིའི་དོན་ལུ་ཐིམ་ཕུག་ཁྲོམ་ཁར་སྡོད་མི་ཚུ་གིས་རང་སྡོད་སའི་ཁྱིམ་གྱི་ཁ་བྱང་འདི་ལག་ལེན་འཐབ་གནང་། ཁྱིམ་གྱི་ཇོ་བདག་ཚུ་གིས་རང་སོའི་སྡོད་ཁྱིམ་གྱི་ཁ་བྱང་འདི་ཁང་གླ་ཁར་སྡོད་མི་ཚུ་ལུ་བཀྲམ་སྤེལ་མཛད་གནང་ཟེར་ཞུ་ནི་དང་སྡོད་ཁྱིམ་གྱི་ཁ་བྱང་མ་ལེན་པར་ཡོད་མི་ཇོ་བདག་ཚུ་གིས་ཁ་བྱང་ལེན་ནིའི་དོན་ལུ་ཐིམ་ཕུག་ཁྲོམ་སྡེ་ཡིག་ཚང་ནང་བྱོན་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱ་གར་ལུ་གནམ་གྲུ་ཐུག་རྐྱེན་ནང་ལུ་ཤི་རྐྱེན་བྱུང་མི་ཚུ་གི་དོན་ལས་མཆོད་མེ་དང་སྨོན་ལམ་ཕུལ་གནང་ས་ལུ་དབུ་བཞུགས་མཛད་གནང་ནུག། གཞུང་གིས་ཨ་ལུ་གསུམ་དང་དེ་ལས་ལྷག་སྟེ་ཨ་ལུ་སྐྱེ་མི་ཨའི་ཚུ་ལུ་དངུལ་འབྲེལ་སེམས་ཤུགས་བྱིན་ནི་གི་དོན་ལས་ཤུལ་མ་གི་རྩིས་ལོ་ནང་ལུ་དངུལ་ཀྲམ་ས་ཡ་21ལྷགཔ་ཅིག་བགོ་བཀྲམ་འབད་ནུག། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་15པའི་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་གསེར་གྱི་རྟགས་མ་དྲུག་བརྩིས་ཏེ་བསྡོམས་ཏེ་རྟགས་མ་13ཐོབ་ཡོདཔ་ཨིན་མས། དཔལ་སྒྲོན་གྱི་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་གིས་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་རྒྱ་གར་ཨ་མ་དཱ་བཱད་ལུ་གནམ་གྲུ་ཐུག་རྐྱེན་ནང་ལུ་ཤི་རྐྱེན་བྱུང་མི་ཚུ་གི་དོན་ལས་མཆོད་མེ་དང་སྨོན་ལམ་ཕུལ་ས་ལུ་དབུ་བཞུགས་མཛད་གནང་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་གིས་གནམ་གྲུ་ཐུག་རྐྱེན་ནང་ཤི་རྐྱེན་བྱུང་མི་ཚུ་གི་དོན་ལས་མཆོད་མེ་སྟོང་མཆོད་ཕུལ་གནང་ནུག། ཏེ་སྨོན་ལམ་ཕུལ་ས་ལུ་བློན་ཆེན་གྱི་སྐུ་ཚབ་དང་སྐུ་སྒེར་ཚོགས་སྡེའི་ཁྲི་འཛིན་དེ་ལས་འབྲུག་ལུ་རྒྱ་གར་གྱི་སྐུ་ཚབ་དང་ཕྱི་རྒྱལ་གྱི་སྐུ་ཚབ་འཐུས་མི་དེ་བཟུམ་སྦེ་གཞུང་གི་ཆེ་མཐོའི་འགོ་དཔོན་དང་རྒྱ་གར་གྱི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ནུག། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་གི་ཧོངས་ལས་རྒྱ་གར་གྱི་གཞུང་དང་མི་སེར་ཚུ་ལུ་མྱ་ངན་གྱི་ཐུགས་གསོ་ཡོད་ལུགས་ཚུ་གསུངས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་སྤྱི་གོང་འཕེལ་ཚོགས་པ་གིས་ཡུ་ཨེསི་ཌོ་ལར་ས་ཡ་34ལྷགཔ་ཅིག་དང་པྲོ་གིརིན་གྱིས་ཡུ་ཨེསི་ཌོ་ལར་ས་ཡ་5མ་ལངམ་ཅིག་འབྲུག་ལུ་སྐྱེད་ཕབ་ཆ་གི་སྐྱིན་འགྲུལ་སྦེ་བྱིན་ནི་སྦེ་ཡོད་མི་དེ་འཛམ་གླིང་དངུལ་ཁང་གིས་ཆ་འཇོག་འབད་ནུག། དེ་གིས་སྦེ་འབྲུག་ལུ་མཐའ་འཁོར་དང་ཡུན་བརྟན་གོང་འཕེལ་དེ་ལས་གནམ་གཤིས་དང་འབྲེལ་བའི་གི་ལཱ་གཡོག་གི་གོ་སྐབས་སྟོང་ཕྲག་ལས་བཅད་དེ་བཟོ་ཚུགས་ནི་མས། འབྲུག་ལུ་ལཱ་གཡོག་གི་གཞི་སྒྱུར་ཡར་དྲག་ཟེར་མི་ལས་འགུལ་དེ་གིས་སོ་ནམ་དང་སྒོ་ནོར་དེ་ལས་ནགས་ཚལ་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་སྟོང་ཕྲག་12བཟོ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཏེ་འཛམ་གླིང་དངུལ་ཁང་གིས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་ལས་འགུལ་དེ་གིས་ཚོང་འབྲེལ་གྱི་ཐབས་ལམ་ཚུ་ཡར་དྲག་གཏང་ནི་དང་གནམ་གཤིས་གནས་སྟངས་དང་བསྟུན་པའི་སོ་ནམ་གྱི་ལཱ་འབད་ནི་དེ་ལས་དམིགས་བསལ་གྱི་སོ་ནམ་གྱི་ལཱ་འབད་མི་ན་གཞོན་དང་ཨམ་སྲུ་ཚུ་ལུ་མ་དངུལ་དང་ཅ་ཆས་དེ་ལས་སྦྱོང་བརྡར་ཚུ་བྱིན་ཏེ་འབྲུག་གི་སླར་འབྱུང་རང་བཞིན་ཐོན་སྐྱེད་ཚུ་ད་རེས་ནངས་པའི་དུས་དང་མཐུན་སྦེ་བཟོ་ནི་ཟེར་ཨིན་མས། དེ་བཟུམ་སྦེ་འོས་འབབ་ཆེ་བའི་སྒོ་ནོར་དང་ཤིང་འབྲས་དེ་ལས་ནགས་ཚལ་གྱི་ཐོན་སྐྱེད་ཚུ་ལུ་གཙོ་རིམ་བཟོ་ནི་ཨིནམ་སྦེ་བཀོད་དེ་འདུག། ཏེ་མ་དངུལ་གྲོགས་རམ་དེ་གིས་བཟའ་འཐུང་ཉེན་སྲུང་དང་སོ་ནམ་རྒྱ་སྐྱེད་དེ་ལས་ཚོང་འབྲེལ་གྱི་ལམ་ལུགས་ཚུ་བརྩིས་ཏེ་གཞུང་གི་ཞབས་ཏོག་ཚུ་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། དེ་འབདཝ་ལས་ལོ་20གི་ནང་འཁོད་ལུ་ལས་འགུལ་དེ་གིས་མི་སྟོང་ཕྲག་42དེ་ཅིག་ལུ་ཕན་ཐོགས་ཚུགས་ནི་ཨིནམ་མ་ཚད་ནག་རླུང་མར་ཕབ་འབད་དེ་འབྲུག་པའི་དཔལ་འབྱོར་དང་མཐའ་འཁོར་གནས་སྟངས་གཉིས་ཆ་ར་གྲུབ་འབྲས་ཅན་ཅིག་སྦེ་བཟོ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་གཞུང་ལམ་བདའ་སྟེ་འབྲུག་པའི་སྣུམ་འཁོར་ཚུ་ལས་འཐུས་ལོག་བཏབ་སྦེ་ལེན་མི་གི་སྟབས་མ་བདེཝ་དེ་ཤུལ་མ་གི་ཟླཝ་དག་པ་ཅིག་ནང་ལུ་སེལ་ཚུགས་པའི་གི་རེ་བ་འདུག། དེ་ཡང་ཁ་ཙ་རྒྱལ་ཡོངས་ཚོགས་འདུའི་དུས་བཀག་མཛད་རིམ་ནང་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་འབྲུག་པའི་གི་སྣུམ་འཁོར་ཚུ་ཕཱསི་ཊེག་གི་ལམ་ལུགས་ལག་ལེན་འཐབ་ནི་གི་དོན་ལུ་ལཱ་ཚུ་འབད་དོ་ཟེར་ཨིན་མས། ཉིནམ་རིམ་ཆད་མེདཔ་འབྲུག་པའི་སྣུམ་འཁོར་སྟོང་ཕྲག་ལས་བཅད་དེ་རྒྱ་གར་ཨ་སམ་དང་ཝེསཊ་བེང་གཱལ་གྱི་གཞུང་ལམ་དང་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ཏེ་བཀྲ་ཤིས་སྒང་ར་དྷི་སག་སྟེང་གི་འཐུས་མི་གིས་ཞུ་མི་ནང་རྒྱ་གར་གྱི་གཞུང་ལམ་བརྒྱུད་དེ་བསམ་གྲུབ་ལྗོངས་མཁར་ལས་ཕུན་ཚོགས་གླིང་ཁ་ཐུག་འགྱོ་མི་སྣུམ་འཁོར་སྦོམ་ཚུ་འཐུས་དངུལ་ཀྲམ་སྟོང་ཕྲག་བཞི་ལྷགཔ་རེ་སྤྲོད་དགོཔ་ཐོན་ཏེ་འདུག་ཟེར་ཞུ་ཡི། ད་རུང་འཐུས་མི་གིས་ཞུ་མི་ནང་འབྲུག་པའི་སྣུམ་འཁོར་གྱི་ཇོ་བདག་དང་དེད་གཡོགཔ་ཚུ་གིས་འཐུས་ཚུ་དངུལ་ཀྲམ་ནང་སྤྲོད་པའི་སྐབས་དེ་ལུ་དངུལ་ཀྲམ་བརྒྱ་ཆ་50ཐེབས་བཀོདཔ་མས་ཟེར་ཨིན་མས། ཏེ་འཐུས་འདི་ཡར་སེང་འགྱོ་ལོག་བཏབ་འགྱོ་དེ་ལས་ཨ་ནི་བཟུམ་གྱི་འགྱོ་བའི་སྒང་ལས་ཏེ་ང་བཅས་ར་གི་ཏེ་དེད་གཡོགཔ་དང་ཨ་ནི་ཚུ་ལུ་ཏེ་སྟབས་མ་བདེཝ་ཏེ་ཁོང་ར་གིས་སྐྱིན་འགྲུལ་བཏབ་མ་ཚུགས་པའི་གི་དཀའ་ངལ་སྦོམ་སྦེ་ར་བྱུང་སྟེ་འདུག་ཟེར། ཏེ་ད་ཨ་ནི་བཟུམ་འདི་ཏེ་ཟླཝ་ལས་ཟླཝ་བཅད་སྦེ་ཡར་སོ་ནུག་ལགས་ད་ལྟོ། ཏེ་ཟླཝ་ལས་ཟླཝ་བཅད་ཏེ་ད་ཡུདཔ་ཅིག་ཁ་ལས་ལོ་བཅད་འགྱོ་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ལྟ་མ་རྒྱལ་ཁབ་ནང་ལུ་ཏེ་ཚོང་འབྲེལ་འཐབ་ནི་དེ་བཟུམ་གྱི་དེ་ལས་ང་བཅས་ར་གི་ཏེ་རུ་པི་གི་གསོག་འཇོག་ལུ་ཡང་ཏེ་དེ་ནང་ལུ་ཐོ་ཕོག་ནི་མས་ཟེར། དེ་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་འཐུས་བསྡུ་ནི་གི་ཕཱསི་ཊེག་ཟེར་མི་ལམ་ལུགས་དེ་རྒྱ་གར་ལུ་ཐོ་བཀོད་འབད་མི་སྣུམ་འཁོར་ཚུ་གིས་རྐྱངམ་ཅིག་སྤྱོད་ཚུགས་པས་ཟེར་ཨིན་མས། དེ་བཟུམ་སྦེ་ཡོངས་འབྲེལ་ནང་ལས་དངུལ་སྤྲོད་ནི་གི་དོན་ལུ་ཡང་རྒྱ་གར་གྱི་དངུལ་ཁང་གི་རྩིས་ཁྲ་ཚུ་དགོ་པས་ཟེར་ཨིན་མས། དེ་གིས་སྦེ་ལྷན་ཁག་གི་ཧོངས་ལས་འབྲུག་པའི་ལམ་ལུགས་དེ་ཕཱསི་ཊེག་ཟེར་མི་རྒྱ་གར་གྱི་ལམ་ལུགས་དང་མཐུནམ་སྦེ་བཟོ་ནི་དང་འཐུས་སྤྲོད་ནི་ནང་སྟབས་མ་བདེཝ་ཡོད་མི་ཚུ་སེལ་ནི་གི་འོས་འབབ་བལྟ་ནི་གི་དོན་ལས་འབྲེལ་བ་ཡོད་པའི་ལས་སྡེ་ཚུ་དང་ཞལ་འཛོམས་ལེ་ཤ་ཅིག་ར་ཚོགས་དོ་ཟེར་ཞུ་ཡི། ལས་འཛིན་དང་རོགས་བརྟག་དཔྱད་འབད་ནི་གི་ས་གོ་ནང་ལུ་འབྲེལ་བ་ཡོད་མི་དེ་ཚུ་གིས་མཁྱེན་མཚམས་བཟུང་ཡི་ཟེར་ཞུ་ནི་ལགས། ད་གཞུང་གི་གནང་བ་འབྲུག་གཞུང་གི་གནང་བ་ལེན་ནི་དེ་ལས་རྒྱ་གར་གཞུང་གི་གནང་བ་ལེན་ཞིནམ་ལས་དེ་ལས་མོ་བཏབ་ཀྱི་ཐོག་ལས་ཊ་རའིལ་རཱན་འབད་དགོཔ་ཅིག་འདུག་ལགས། ཨིན་རུང་བློན་པོ་གིས་ཞུ་མི་ནང་རྒྱ་གར་གྱི་ལས་སྡེ་དང་དབང་འཛིན་ལེ་ཤ་ཅིག་དང་གཅིག་ཁར་གྲོས་བསྟུན་འབད་དགོ་མི་ལུ་བརྟེན་དུས་ཚོད་འགོརཝ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤྱི་ལོ་1980གྲངས་ནང་ལུ་སྤྱིར་སྙོམས་ལུ་འབྲུག་པའི་གི་ཨམ་སྲུ་རེ་གིས་ཨ་ལུ་དྲུག་དེ་ཅིག་སྐྱེ་དོ་ཡོད་རུང་ད་རེས་ཨ་ལུ་གཉིས་དེ་ཅིག་ཡང་སྐྱེ་མི་མེདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཨ་ལུ་སྐྱེ་ནི་གི་ཚད་གཞི་མར་ཕབ་འགྱོ་མི་ལུ་ཚ་གྱང་ཡོད་མི་དང་བསྟུན་ཏེ་གཞུང་གིས་ཕམ་ཚུ་ལུ་དངུལ་འབྲེལ་སེམས་ཤུགས་ཚུ་བྱིན་ནི་ཨིན་མས། དེ་གིས་སྦེ་ཤུལ་མ་གི་རྩིས་ལོ་ནང་ལུ་གཞུང་གིས་ལས་རིམ་དེ་གི་དོན་ལུ་དངུལ་ཀྲམ་ས་ཡ་21ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ལས་ཨ་ལུ་གསུམ་དང་དེ་ལས་ལྷག་སྟེ་ཨ་ལུ་སྐྱེ་མི་ཨའི་ཚུ་ལུ་ཨ་ལུ་དེ་ལོ་3མ་ལང་ཚུན་ཟླཝ་རེ་ནང་ལུ་དངུལ་ཀྲམ་སྟོང་ཕྲག་10རེ་ཐོབ་ནི་ཨིན་མས། ད་རེས་རྨགཔ་དང་ཨམ་སྲུ་ཚུ་གིས་ཨ་ལུ་གཅིག་དང་གཉིས་དེ་ཅིག་ལས་བརྒལ་མི་སྐྱེ་དོ་ཡོདཔ་ཨིན་མས། ཏེ་ད་ཅི་གི་སྙན་ཞུ་ཚུ་དང་འཁྲིལཝ་ད་ཡིག་ཚང་ནང་ལས་ཕར་ལཱ་འབད་མི་ཕམ་ཚུ་ལུ་དུས་ཚོད་མ་ལང་མི་དང་ཨ་ལུ་བདག་འཛིན་འབད་མི་མེད་པའི་དཀའ་ངལ་ལས་བརྟེན་ཨ་ལུ་ལེ་ཤ་སྦེ་སྐྱེ་ནི་ལུ་གདམ་ཁ་མི་རྐྱབ་པས་ཟེར་ཨིན་མས། དེ་མ་ཚད་རྨགཔ་དང་ཨམ་སྲུ་གཞོནམ་ཚུ་ཕྱི་རྒྱལ་ལས་ཕར་འགྱོ་དོ་ཡོདཔ་ལས་བཟའ་ཚང་འཆར་གཞི་གི་ཐད་ཁར་ཧེང་སྐལ་ར་ཐོ་ཕོག་ཡོདཔ་ཨིན་མས། དེ་གིས་སྦེ་གཞུང་གིས་སྲིད་བྱུས་ཀྱི་ཐབས་ལམ་བརྒྱུད་དེ་ཨ་ལུ་སྐྱེ་ནི་གི་ཚད་གཞི་དེ་ཡར་སེང་འབད་ནི་སྦེ་ཁས་བླངས་འབད་དེ་ཡོདཔ་ཨིན། ཏེ་སྤུ་ན་ཁ་རྫོང་ཁག་གླིང་མོ་ཁ་སྟོད་ཝང་གི་འཐུས་མི་གིས་དངུལ་རྩིས་བློན་པོ་ལུ་སྲིད་བྱུས་ཀྱི་གནས་ཚད་འདི་ག་དེམ་ཅིག་ཁར་ལྷོད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ལུ་བློན་པོ་གིས་ཞུ་མི་ནང་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། རི་པི་ལེསི་མེནཊ་རེཊ་དགོ་པ་ཅིན་ཨ་ལུ་གཉིས་དང་ཚག་གཉིས་དང་གཅིག་འདི་ཏེ་ཨམ་སྲུ་རེ་རེ་ལུ་སྐྱེ་དགོཔ་མས། དེ་ཁར་མི་འགྱོ་མས། དེ་འབད་ནི་འདི་གིས་ད་ང་བཅས་ས་ཆ་སྦོམ་ལང་མི་འདི་འདི་ཨིན་ཞུ་ནི་ལགས། དུས་ཅི་ང་བཅས་ཀྱི་རྩིས་ལོ་2025-26གི་ནང་འཁོད་ནང་ལུ་ང་བཅས་གསོ་བ་ལྷན་ཁག་ལས་སྦེ་ང་བཅས་ར་གི་ཏེ་གཡུས་ཁར་སྡོད་མི་ཏེ་ང་བཅས་ར་ཁོང་འབད་མ་ཚུགས་མི་འདི་ཚུ་གི་དོན་ལས་ཡོདཔ་ཅིག་ཏེ་སྨན་ཁང་ནང་ཚར་རེ་རེ་འོངམ་ད་ལུ་ཏི་རུ་1500རེ་རེ་ཐོབ་ནི་གི་སྲོལ་བཙུགས་མི་འདི་ཡང་རྒྱུ་མཚན་འདི་ལུ་བརྟེན་ཏེ་ཨིན་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་ཨ་ལུ་གི་གྱངས་ཁ་དང་འཁྲིལ་ཏེ་བཟའ་ཚང་ཚུ་ལུ་ཁྲལ་ཕབ་ཆ་ཚུ་ཐོབ་ཟེར་ཨིན་མས། ཨ་ལུ་དང་པམ་སྐྱེ་མི་འདི་ལུ་འདི་ང་བཅས་ཀྱི་ཕབ་ཆ་གི་ང་བཅས་ཊེགསི་ཌི་ཌག་ཤཱན་ཏི་རུ་1000། ཨ་ལུ་གཉིས་པམ་སྐྱེ་བ་ཅིན་1250དེ་ཅིག། ཨ་ལུ་གསུམ་པམ་སྐྱེ་བ་ཅིན་5000། ཨ་ལུ་བཞི་པམ་ལྷག་སྟེ་སྐྱེ་བ་ཅིན་10000རེ་རེ་ཨ་ནི་དབང་པོ་སྐྱོན་ཅན་ཅིག་བཟུང་འོང་པས། ཏེ་ཨ་ནི་ལུ་བརྟེན་ཏེ་གིས་སྦེ་གནམ་མེད་ས་མེད་དཀའཝ་སྤྱད་མས་ཟེར། ང་བཅས་ཨ་ནི་གི་དོན་ལས་ཡང་རི་ལིཕ་གི་དོན་ལས་ཡང་ང་བཅས་40000འདི་ང་བཅས་ཊེགསི་ཡར་རེ་རེ་ལུ་40000ཅིག་ཕབ་ཆ་བཟོ་ནི་གི་འདི་ཡང་ང་བཅས་ཀྱིས་ཁྲལ་ད་ལྟོ་ཕུལ་དོ་ཞུ་ནི་ལགས། དེ་དང་གཅིག་ཁར་མོང་སྒར་རྫོང་ཁག་སྐྱེས་མཁར་བེ་རིང་ལ་གི་འཐུས་མི་གིས་ཞུ་མི་ནང་དངུལ་འབྲེལ་གྱི་རྒྱབ་སྐྱོར་འབདཝ་ཙམ་ཅིག་གིས་དཀའ་ངལ་འདི་སེལ་མི་ཚུགས་འོང་ཟེར་ཨིན་མས། བློན་པོ་གིས་ནཱ་ལེ་ཤ་ར་ཞུ་གནང་སྟེ་ལགས། ཏེ་ད་ག་ཅི་ར་ཊེགསི་རི་བེཊ་ག་ཅི་ག་ཅི་ནང་ར་ཡོདཔ་ཨིན་ན་ཨ་ནི་གིས་ཕན་འདི་མཐོང་ལགས། ཏེ་དེ་འབདཝ་ད་སྤྱིར་བཏང་ནང་འབད་བ་ཅིན་ད་ར་ནངས་པ་ག་ར་དཔེ་ཆ་ལྟ་འབད་ཞིནམ་ལས་ད་ར་བཟའ་ཚང་ནང་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལཱ་འབད་མི་མས་ལགས། དེ་འབདཝ་ད་ཨ་ལུ་བལྟ་མི་གི་དཀའ་ངལ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཨ་ལུ་བལྟ་མི་མིན་འདུག། ཨ་ལུ་གསོ་སྐྱོང་འབད་ནི་ཨ་ལུ་གཅེས་སྐྱོང་འབད་ནི་གི་གནམ་མེད་ས་མེད་ཟད་འགྲོ་འདི་ཨ་ཙི་ཐེབས་ར་འདུག་ཟེར་ལགས། དེ་ལུ་དངུལ་རྩིས་བློན་པོ་གིས་ཞུ་མི་ནང་ཡིག་ཚང་ནང་འགྱོ་མི་ཕམ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་གཞུང་གིས་ཨ་ལུ་གཅེས་སྐྱོང་དང་བདག་འཛིན་གྱི་མཐུན་རྐྱེན་ཚུ་ཡར་དྲག་གཏང་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་ཐབས་ལམ་འདི་ཚུ་ཡང་འབྲུག་ལུ་ཨ་ལུ་སྐྱེ་ནི་གི་ཚད་གཞི་འདི་ཡར་དྲག་གཏང་ཐབས་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་ལས་ཕར་དབང་འདུས་ཕོ་བྲང་གི་མི་སེར་སོ་ནམ་པ་ལ་ལུ་ཅིག་གིས་ཁོང་ར་གི་ལོ་ཐོག་ཚུ་ནང་ལུ་ལཱ་ཁག་སྦེ་ཆུ་འབག་འབག་འགྱོ་དགོཔ་མི་ཐོན་ནི་མས། དེ་ཡང་མི་ཚུ་གིས་ཏེ་ཁོང་ར་ག་ཏེ་སྡོད་དེ་ར་འབད་རུང་ཏེ་དུས་ཚོད་ནམ་ར་ཨིན་རུང་འགྲུལ་འཕྲིན་རིམ་ལུགས་ནང་ལས་སྦེ་ཞིང་ཁ་ལུ་ཆུ་འབག་ཚུགས་ནི་མས། དེ་གིས་སྦེ་སོ་ནམ་གྱི་ལཱ་འདི་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་འབད་ཚུགས་པའི་གི་རེ་བ་འདུག། རུ་སྦིས་ས་རྒེད་འོག་ཤར་གླིང་གཡུས་ཚན་ནང་ལས་ཚེ་རིང་དབང་མོ་གིས་མོ་རའི་སྔོ་ཚལ་ཤེལ་ཁྱིམ་ནང་ཡོད་མི་ཚོད་བསྲེ་ཚུ་ནང་ཆུ་ཁྱིམ་ནང་ལས་འགྲུལ་འཕྲིན་རིམ་ལུགས་ལག་ལེན་འཐབ་སྟེ་སྟབས་བདེ་ཏོག་ཏོ་སྦེ་འབག་དོ་ཡོདཔ་ཨིན་མས། ཨིན་རུང་ཐབས་ལམ་འདི་གི་དོན་ལུ་འགྲུལ་འཕྲིན་རྐྱངམ་ཅིག་མེན་པར་ཉིན་རེ་ལས་བཏོན་པའི་གློག་ཤུགས་དང་ཡང་ཅིན་གློག་མེ་དེ་ལས་ཝའི་ཕའི་གི་བརྒྱུད་ལམ་ཚུ་དགོཔ་ཨིན་མས། ཏེ་མཐུན་རྐྱེན་འདི་ཚུ་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་ནུག། ང་བཅས་ལཱ་ས་སྦེ་ཨ་ནི་འབདཝ་ལས་ཆུ་འབག་འབག་མི་ལྷོད་པས་ལགས། པའིཔ་ལཱ་ཁག་སྦེ་ཆུ་མར་ང་བཅས་ར་གནམ་སོ་འོང་འབདཝ་ལས་མར་ཆུ་འབག་འབག་མི་ལྷོད་པར་ཨ་ནི་སྦེ་སྐམ་འགྱོཝ་མས་ལགས། ས་བོན་འདི་ཚུ་ག་ར་སྐམ་སྦེ། ལས་ད་ལྟོ་འབདཝ་ད་འདི་ཨ་ནི་མེ་ཤིན་བཙུགས་འབདཝ་ལས་འདི་ཆུ་ཕར་དང་ཚུར་ཨ་ནི་ང་བཅས་ར་རྗེས་སུ་ར་ཨ་ནི་ད་མནོ་བསམ་ད་ཆུ་འབག་མ་ཚུགས་ཟེར་མནོ་བསམ་བཏང་སྦེ་ཏེ་ཕོན་ནང་ལས་སྦེ་འབག་བཏུབ་པས་ལགས། ད་གྷན་ཊ་ཕྱེད་ཀྱི་བཙུགས་བཞག་དགོ་པས་ཟེར་མནོ་བ་ཅིན་ད་ལགས་གྷན་ཊ་ཕྱེད་བཙུགས་བཞག། ཏེ་གྷན་ཊ་གཅིག་གི་བཙུགས་བཞག་དགོ་པས་མནོ་བ་ཅིན་གྷན་ཊ་གཅིག་གི་བཙུགས་བཞག་སྦེ་སྦེ་ཏེ་རེ་ཁོ་ར་གི་ཨོཕ་ཁོ་ར་གི་འགྱོཝ་མས་ལགས། ཆུ་འདི་གོམ་ཅིག་ལགས། ཏེ་ནང་གི་གཡོག་རྐྱབ་ནི་ཡོད་རུང་བཀོ་བཞག་ནི་མེད་པ་ཅིན་ནི་ཤི་དེ་མས་ལགས། ཏེ་ཨ་ནི་ད་རེས་ནངས་པ་རོགས་ཨ་ནི་གཞུང་གི་ཊེང་ཀི་འདི་གིས་གནམ་མེད་ས་མེད་ཕན་ཐོགས་པས་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ག་ཏེ་སྡོད་རུང་ཏེ་ཊེམ་ནང་ལུ་ཆུ་འབག་ཚུགས་པས་ལགས། ཏེ་རྫོང་ཁག་སོ་ནམ་འགོ་དཔོན་དང་འཁྲིལ་བ་ཅིན་རིམ་ལུགས་འདི་གིས་ཆུ་ཚད་དང་ལྡནམ་སྦེ་ལག་ལེན་འཐབ་ནི་དང་ཐོན་ཤུགས་ཡར་དྲག་གཏང་ནི་དེ་ལས་ལགཔ་གི་དཀའ་ངལ་སེལ་ཚུགས་ནི་དང་གནམ་གཤིས་འགྱུར་བ་ལུ་བརྟེན་པའི་གནས་སྟངས་ཚུ་གདོང་ལེན་འབད་ཚུགས་ཟེར་བཤད་ཅི། རྫོང་ཁག་བདག་སྐྱོང་གིས་དབང་འདུས་ཕོ་བྲང་འོག་གི་མི་སེར་སོ་ནམ་པ་ཚུ་ལུ་དེ་བཟུམ་གྱི་མཐུན་རྐྱེན་བཙུགས་ནི་རྒྱབ་སྐྱོར་འབད་ཡོདཔ་ད་ད་རུང་ད་ལས་ཕར་མ་དངུལ་དང་འཁྲིལ་ཏེ་རྒྱབ་སྐྱོར་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་རབ་འབྱོར་རྒེད་འོག་ནང་ལུ་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་གི་དཀའ་ངལ་འདི་ཏེ་སེལ་ནི་གི་དོན་ལུ་ལྕགས་ཀྱི་དྲ་མིག་གི་ར་བ་བསྒོར་དོ་ཡོདཔ་ཨིན་མས། ཏེ་ར་བ་འདི་བསྒོར་ཚར་བའི་གི་ཤུལ་འདི་གིས་རྒེད་འོག་འདི་ནང་གི་ཁྱིམ་གུང་པ་300ལྷགཔ་ཅིག་ཡོད་མི་ཚུ་ལུ་ཕན་ཐོགས་ཚུགས་ཟེར་བཤད་ཅི། རྫོང་ཁག་འདི་ནང་ལུ་སོ་ནམ་གྱི་ཐོན་སྐྱེད་མང་སུ་སྦེ་བཏོན་མི་ཅིག་རབ་འབྱོར་རྒེད་འོག་འདི་ཨིན་མས། རབ་འབྱོར་རྒེད་འོག་གི་མི་སེར་ཚུ་གིས་གེ་ཛ་དང་ཅ་ལ་དེ་ལས་ཨ་ཞེ་ཧེ་ཆུམ་ཚུ་གིས་མ་དོ་བར་ཨེ་མ་ཧེམ་དང་འདབ་མ་ཀོ་པི་མེ་ཏོག་ཧན་སེ་དང་ས་ག་དེ་ལས་ཀེ་བ་ཚུ་གི་ལཱ་འབད་དོ་ཡོདཔ་ཨིན་མས། ཏེ་མི་ཚུ་གིས་ཁོང་རའི་ལོ་ཐོག་དང་ཚོད་བསྲེ་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་དོན་ལུ་གློག་ཤུགས་ཀྱི་ར་བ་དང་གཞན་མི་ཐབས་ལམ་ཚུ་བཏོན་ཏེ་ར་འབད་རུང་སེམས་ཅན་ཚུ་བཀག་མི་ཚུགས་པས་ཟེར་ཨིན་མས། ཨིན་རུང་ད་རེས་ལྕགས་ཀྱི་དྲ་མིག་གི་ར་བ་བསྒོར་དོ་ཡོདཔ་ལས་མི་ཚུ་གི་ལོ་ཐོག་ཚུ་སེམས་ཅན་གྱི་ཁ་ལུ་མ་ཤོར་བར་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་ཡོད་ཟེར་བཤད་ཅི། ངམ་ཚ་ལུ་ནང་ཁ་ ང་བཅས་ཉིམ་དང་ཆརཔ་ནང་ལཱ་རྩ་འགེངས་ཏེ་འབད་བའི་ཤུལ་ལོ་ཐོག་བསྡུ་མ་རནམ་ཅིག་ལས་སེམས་ཅན་ཚུ་གིས་གནོདཔ་བཀལ་དཔ་མས། དེ་བཟུམ་སྦེ་ལོ་ཐོག་ལུ་བརྟེན་པའི་འོང་འབབ་ཡང་ལེགས་ཤོམ་སྦེ་བཟོ་མི་ཚུགས་པས། ཨིན་རུང་ད་རེས་ལྕགས་སྐུད་དྲ་མིག་གི་ར་བ་བསྒོར་མི་འདི་གིས་ཕན་ཐོགས་ཚུགས་པའི་རེ་བ་ཡོད། གཞུང་གིས་ར་བ་གི་རྒྱབ་སྐྱོར་གནང་མི་ལུ་དགའ་ཚོར་ཡོད། ད་ལས་ཕར་ལྕགས་སྐུད་དྲ་མིག་གི་ར་བ་བསྒོར་མི་འདི་གིས་རི་ཕག་ཚུ་བཀག་ཚུགས་པའི་རེ་བ་ཡོད། ང་བཅས་ཀྱི་གེ་ཛ་ཚུ་མང་ཤོས་ཅིག་རི་ཕག་དང་ཀ་ཤ་ཚུ་གིས་གནོདཔ་བཀལཝ་ཨིན། དེ་གིས་སྦེ་མི་ཅིག་གནམ་ཉིན་མ་ཡང་ལོ་ཐོག་ཚུ་སྲུང་སྡོད་དགོ། ཨིན་རུང་གཞུང་གི་ཁ་ཐུག་ལས་རྒྱབ་སྐྱོར་མཛད་གནང་ནི་དེ་གིས་ང་བཅས་ཧེ་མ་བཟུམ་སྦེ་དཀའཝ་སྤྱད་དགོཔ་མི་ཐོན་ནི་མས། ཏེ་ཀི་ལོ་མི་ཊར་10དེ་ཅིག་ཡོད་མི་ལྕགས་སྐུད་དྲ་མིག་གི་ར་བ་འདི་བསྒོར་ཚར་བའི་སྒང་ལས་དེ་གིས་ས་གཞི་ཨེ་ཀར་500དེ་ཅིག་ནང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ཚུགས་ནི་ཨིན་མས། དེ་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་12ལྷགཔ་ཅིག་འགྲོ་སོང་བཏང་ཡོདཔ་ད་ལཱ་གི་རྒྱབ་སྐྱོར་འདི་གཡུས་ཁའི་མི་ཚུ་གིས་འབད་དོ་ཡོདཔ་ཨིན་མས། ཏེ་ར་བ་བསྒོར་ནི་གི་ལཱ་ཚུ་ད་རེས་ཀྱི་ཟླ་མཇུག་ཁར་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་འཛིན་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་བྱད་ཀྱི་འགྲན་བསྡུར་ཐེངས་15པའི་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་གསེར་གྱི་རྟགས་མ་དྲུག་བརྩིས་ཏེ་བསྡོམས་ཏེ་རྟགས་མ་13ཐོབ་ནུག། ཏེ་ཐིམ་ཕུག་ལུ་འགོ་འདྲེན་འཐབ་མི་ཉིནམ་གཉིས་ཀྱི་འགྲན་བསྡུར་འདི་ད་རེས་མཇུག་བསྡུ་ཡོདཔ་ད་ལས་རིམ་འདི་ནང་ལུ་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་ལུས་རྩལཔ་70དེ་ཅིག་གིས་གྲལ་ཁར་གཏོགས་ནུག། འབྲུག་ལས་ཨམ་སྲུའི་ལུས་རྩལཔ་བརྒྱད་ཀྱིས་འགྲན་བསྡུར་དབྱེ་ཁག་གསུམ་ནང་གྲལ་ཁར་གཏོགས་ས་ལས་བཀྲ་ཤིས་སྒང་ལས་སྐྱེས་ལོ་37ལང་མི་ཨོ་རྒྱན་པདྨ་གིས་གསེར་གྱི་རྟགས་མ་གཉིས་ཐོབ་ནུག། དེ་ཡང་མོ་གིས་གསེར་གྱི་རྟགས་མ་གཅིག་གཟུགས་གཞི་འགྲན་བསྡུར་དང་གསེར་གྱི་རྟགས་མ་གཅིག་གཟུགས་ཀྱི་རིང་ཚད་སེན་ཊི་མི་ཊར་155ཡན་ཆད་ཀྱི་ཨམ་སྲུའི་སུའིམ་སུཊ་ཟེར་མི་གཟུགས་གཞི་གི་འགྲན་བསྡུར་དབྱེ་ཁག་ནང་ལས་ཐོབ་ཡོདཔ་ཨིན་མས། ང་བཅས་ཨ་ནི་ཀེ་ཊི་གོ་རིས་གཉིས་འབད་ཡི་པ་ལགས། གཅིག་འདི་སུའིམ་སུཊ་ནང་དེ་ལས་གཅིག་འདི་མོ་ཌེལ་ཕི་ཟིཀ་གི་ནང་ལགས། ཏེ་ཨ་ནི་གཉིས་ཆ་ར་ནང་ང་གོལཌ་མེ་ཌལ་ཐོབ་ཅི་ལགས། ཏེ་ཨོ་རྒྱན་གྱིས་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་མི་འདི་ད་རེས་འགོ་དང་པ་ཨིན་རུང་སྤྱི་ལོ་2023ལུ་རྒྱལ་ཡོངས་གཟུགས་སྟོབས་འགྲན་བསྡུར་ནང་ལས་མིས་ཕིཊ་ནེས་བྷུ་ཊཱན་གྱི་མིང་རྟགས་འདི་ཐོབ་ནུག། དེ་བཟུམ་སྦེ་སྤྱི་ལོ་2021ལུ་ནོར་གཏེར་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་ལས་མོ་གིས་ཨམ་སྲུའི་གཟུགས་གཞི་དྲག་ཤོས་སྦེ་རྒྱལ་ཁ་ཐོབ་ཡོདཔ་ཨིན་མས། ད་ང་བཅས་ཀྱིས་ད་ཨ་ནི་བཟུམ་ད་ཀོམ་པི་ཊི་ཤཱན་ནང་འཛུལ་ནི་ཨིན་སླབ་ད་ལུ་ང་བཅས་ཌའིཊ་འབད་དགོ་ལགས། ཌའིཊ་འབད་དགོ་རུང་བཟའ་མི་འདི་ང་བཅས་བཟའ་མ་བཏུབ་སྨོ་ལགས། ཏེ་ལྟོ་གནམ་མེད་ས་མེད་བཟའ་ནི་མེད། ཏེ་པྲོ་ཊིན་འདི་ཚུ་ཧའི་བཟའ། ཏེ་ཨ་ནི་བཟུམ་བཟའ་སྦེ་ཟླཝ་གསུམ་གསུམ་ཅོག་འཐདཔ་སྦེ་བཟའ་དགོ་པ་ལགས། ཉིནམ་ཨ་ནི་སྦེ་ཨ་རྟག་ར་སེམ་སྦེ་བཟའ་དགོ་ལགས། ཨིན་རུང་སྤྱི་ལོ་2025ཡི་མིས་ཊར་སའུཐ་ཨེ་ཤི་ཡ་གི་མིང་གཏམ་འདི་རྒྱ་གར་ལས་ན་བིན་རོཇ་གིས་ཐོབ་ཡོདཔ་ཨིན་མས། Feeling very, I do more, मैंने बहुत हार्ड वर्क किया, 6 साल से मैं हार्ड वर्क कर रहा। ང་གིས་སྤྱི་ལོ་2019ལས་འགོ་བཙུགས་ཏེ་ལོ་དྲུག་ལྷགཔ་ཅིག་རྩ་འགེངས་ཡི། ཏེ་ད་རེས་མིང་གཏམ་འདི་ང་གིས་ཐོབ་སྟེ་གནམ་མེད་ས་མེད་སེམས་དགའ་ཡི། ད་རུང་ཟླཝ་གཉིས་ཀྱི་རྒྱབ་ལས་ཐའི་ལེནཌ་ལུ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡ་གཟུགས་སྟོབས་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་ཨིན། लेकिन अभी वो और आगे जाना है और हार्ड वर्क करना है। अभी एशिया के लिए जाएंगे 2 महीने बाद। ཏེ་འདི་དང་གཅིག་ཁར་གཟུགས་རིང་ཚད་སེན་ཊི་མི་ཊར་155ཡན་ཆད་ཀྱི་ཨམ་སྲུའི་མོ་ཌེལ་ཕི་ཟིཀ་གི་འགྲན་བསྡུར་ནང་ལས་འབྲུག་པའི་ལུས་རྩལཔ་ཀུན་བཟང་ཆོས་སྒྲོན་གྱིས་དངུལ་གྱི་རྟགས་མ་དང་ཡེ་ཤེས་ལྷ་མོ་གིས་ཟངས་ཀྱི་རྟགས་མ་རེ་ཐོབ་ནུག། ཏེ་དུས་ཅི་གི་འགྲན་བསྡུར་ནང་ལུ་རྒྱ་གར་གྱིས་རྟགས་མ་བསྡོམས་27ཐོབ་སྟེ་ཨང་དང་པ་དང་འབྲུག་པའི་སྡེ་ཚན་གྱིས་ཨང་གཉིས་པ་དེ་ལས་བལ་པོ་གི་སྡེ་ཚན་གྱིས་ཨང་གསུམ་པ་ཐོན་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་རྒྱལ་ཁབ་བདུན་གྱིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱ་གར་ལུ་གནམ་གྲུ་ཐུག་རྐྱེན་ནང་ལུ་ཤི་རྐྱེན་བྱུང་མི་ཚུ་གི་དོན་ལས་མཆོད་མེ་དང་སྨོན་ལམ་ཕུལ་སར་དབུ་བཞུགས་མཛད་གནང་ནུག། གཞུང་གིས་ཨ་ལུ་གསུམ་དང་དེ་ལས་ལྷག་སྟེ་ཨ་ལུ་སྐྱེ་མི་ཨའི་ཚུ་ལུ་དངུལ་འབྲེལ་སེམས་ཤུགས་བྱིན་ནི་གི་དོན་ལས་ཤུལ་མ་གི་རྩིས་ལོ་ནང་ལུ་དངུལ་ཀྲམ་ས་ཡ་21ལྷགཔ་ཅིག་བགོ་བཀྲམ་འབད་ནུག། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་15པའི་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་གསེར་གྱི་རྟགས་མ་དྲུག་བརྩིས་ཏེ་བསྡོམས་ཏེ་རྟགས་མ་13ཐོབ་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ད་ནངས་པ་རང་ཟླ་4པའི་གི་ཚེས་19གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐྱོན་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དེ་ལས་དར་འཕྱར་ནི་དང་གོང་མའི་གི་ཞབས་ས་ལུ་བཅར་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་གྲིབ་བཅོས་མཛད་གནང་ཟེར་ཞུ་ནི། དེ་ལས་གཞན་ལྷ་སྲུང་གསོལ་ནི་དང་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་ཚེས་20དེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཏེ་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐྱོན་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་ས་ལམ་འགྲུལ་འབད་ནི་དེ་ལས་འཛོམས་འདུ་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨར་སི་པི་ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་1ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་མ་ཇ་ཝུང་གི་ཀོར་ཛའིཊ་མའིན་གྱི་ལཱ་འབད་ནི་གི་དབང་ཆ་དེ་རིན་བསྡུར་ཚོང་སྒྱུར་གྱི་ཐོག་ལས་སྤྲོད་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་དང་ཚོང་ལས་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་27གྱི་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་གྱི་ནང་འཁོད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱི་བཟོ་རིག་འགོ་དཔོན་གཙོ་འཛིན་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moenr.gov.bt དང་www.dgm.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17773980དང་17773986ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བགོ་བཤའ་འཆང་མི་ཚུ་གིས་རའིཊསི་ཨོ་ཕར་སབ་སི་ཀིརིཔ་ཤཱན་གྱི་དོན་ལུ་སྤྱི་ཟླ་6པའི་སྤྱི་ཚེས་28ཀྱི་ནང་འཁོད་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོབ་དབང་གི་གནད་དོན་ཡིག་ཆ་དང་ཞུ་ཡིག་འབྲི་ཤོག་ཚུ་www.rsebl.org.bt དང་www.tbank.bt དེ་ལས་ཊི་དངུལ་ཁང་གི་ཡན་ལག་ཡིག་ཚང་དང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17434138ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ལུ་ISOངོས་སྦྱོར་གྲུབ་པའི་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཆེ་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་སྤྱི་ཆེན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་རྩིས་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཆེ་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171716དང་1783དང་17834714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་མི་སེར་དང་རྒྱུ་གཉེར་གྱི་ཇོ་བདག་དེ་ལས་ཚོང་ལས་ཚུ་གིས་རང་སོའི་ས་དང་ཁྱིམ་གྱི་ལམ་སྟོན་གྱི་བརྡ་བྱང་ཚུ་ཁྲོམ་སྡེ་གིས་སྤྲོད་ཡོད་པའི་གཞུང་འབྲེལ་ཁ་བྱང་རྐྱངམ་ཅིག་ལག་ལེན་འཐབ་དགོ་པའི་དྲན་སྐུལ་འབདཝ་ཨིན་མས། ཁྱོད་རའི་སྒྲིང་ཁྱིམ་གྱི་ཁ་བྱང་འདི་ཁྲོམ་སྡེ་གི་གཞུང་འབྲེལ་བརྡ་སྟོན་གྱི་ལམ་སྟོན་དང་འཁྲིལ་ཏེ་རང་སོའི་སྒྲིང་ཁྱིམ་ནང་ལུ་གསལ་ཏོག་ཏོ་སྦེ་གསལ་སྟོན་འབད་དགོ་ཟེར་ཨིནམ་ད་དེ་ཡང་ཁྲོམ་སྡེ་གི་སྒྲིག་བཀོད་དང་ཁྱད་ཚད་བཟོ་ཡོད་མི་དང་འཁྲིལ་ཏེ་དགོཔ་ཨིན་མས། དེ་དང་གཅིག་ཁར་ས་དང་ཁྱིམ་གྱི་ཇོ་བདག་ཚུ་གིས་རང་སོའི་ས་གནས་དང་ཁྱིམ་གྱི་ཁ་བྱང་ཚུ་ད་ལྟོ་ཡང་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་གི་ཡིག་ཚང་ནང་ལས་ག་དེ་མགྱོགས་མགྱོགས་ལེན་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་དེ་བཟུམ་གྱི་ཐབས་ཤེས་ལམ་ལུགས་བཏོན་དགོ་མི་འདི་ཡང་ཁྲོམ་འཛིན་སྐྱོང་དང་ཞབས་ཏོག་ཚུ་ཡར་དྲག་གཏང་ཐབས་ཀྱི་དོན་ལུ་དམིགས་ཏེ་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་འབད་དགོ་པའི་ཞུ་བ་ཕུལཝ་ཨིན་མས། ཧེ་ལོ། སྐུ་བཟང་པོ། སྐུ་བཟང་པོ་ལགས། ང་ལུ་པི་ཛ་ཅིག་བསྐྱལ་བཏང་གནང་མས། ལགས་བཏུབ་ལགས། ནཱ་བཞུགས་ས་གི་ཁྱིམ་གྱི་ཁ་བྱང་ཅིག་ཞུ་གེ་ལགས། 341། ཨོ་ལགས། ཟས་རིགས་ལམ། ཨོ་ལགས། ལྷོ་ནུབ། ལགས་བཏུབ་ལགས། ཨ་ཙི་ཁ་ལས་བསྐྱལ་བཏང་གེ་བཏུབ་ག་ལགས། ཡ་ཡ། སྐུ་བཟང་པོ་ལགས། པི་ཛ་བསྐྱལ་བར་ལྷོད་ཅི་ལགས། ཕྱི་ཁར་ལེན་པར་བྱོན་ན་ལགས། བཏུབ་བཏུབ། བཀའ་དྲིན་ཆེ། བཀའ་དྲིན་ཆེ་མ་ལགས། ས་གོ་འཇམ་ཏོང་ཏོ་སྦེ་འཚོལ་ཐོབ་ནིའི་དོན་ལུ་ཐིམ་ཕུག་ཁྲོམ་ཁར་སྡོད་མི་ཚུ་གིས་རང་སྡོད་སའི་ཁྱིམ་གྱི་ཁ་བྱང་འདི་ལག་ལེན་འཐབ་གནང་། ཁྱིམ་གྱི་ཇོ་བདག་ཚུ་གིས་རང་སོའི་སྡེ་ཁྱིམ་གྱི་ཁ་བྱང་འདི་ཁང་གླ་ཁར་སྡོད་མི་ཚུ་ལུ་བཀྲམ་སྤེལ་མཛད་གནང་ཟེར་ཞུ་ནི་དང་སྡེ་ཁྱིམ་གྱི་ཁ་བྱང་མ་ལེན་པར་ཡོད་མི་ཇོ་བདག་ཚུ་གིས་ཁ་བྱང་ལེན་ནིའི་དོན་ལུ་ཐིམ་ཕུག་ཁྲོམ་སྡེ་ཡིག་ཚང་ནང་བྱོན་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཐོར་ཁ་བྱུང་མི་ལས་བྱེད་བསོད་ནམས་ཆོས་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སུའི་ཌེན་གྱི་མི་དབང་རྒྱལཔོ་ཀརལ་16་གུསི་ཊབ་མཆོག་དང་གཅིག་ཁར་མཇལ་འཕྲད་མཛད་གནང་ནུག། རྒྱལ་སྲུང་ཡིག་ཚང་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་རྒྱལ་སྲུང་རིག་རྩལ་ལས་རིམ་དེ་གཞུང་འབྲེལ་དུ་སྒོ་འབྱེད་འབད། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་མི་ཚུ་ལུ་སྐྱིན་འགྲུལ་བཏབ་ནི་ལུ་རྒྱབ་སྐྱོར་འབད་ནི་གི་དོན་ལས་དངུལ་འབྲེལ་གྱི་ཐབས་ལམ་བདུན་ལག་ལེན་འཐབ་ནི་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་5གི་ཚེ་སུའི་ཌེན་གྱི་སི་ཊོག་ཧོམ་ལུ་ཡོད་པའི་རྒྱལ་པོའི་ཕོ་བྲང་ནང་སྦེ་ སུའི་ཌེན་གྱི་མི་དབང་རྒྱལཔོ་ཀཱརལ་16་གུསི་ཊབ་མཆོག་དང་གཅིག་ཁར་མཇལ་འཕྲད་མཛད་གནང་ནུག། ཏེ་མི་དབང་མཆོག་ལོ་ལྟར་བཞིན་དུ་སི་ཊོག་ཧོམ་ལུ་འཛམ་གླིང་འགྱུར་བ་འགྱོ་བའི་བསྒང་ཡོད་མི་ཐབས་ཤེས་ཚུ་གི་སྐོར་ལས་རིག་རྩལ་ཅན་གྱི་མི་ཚུ་འཛོམས་སར་དམིགས་བསལ་གྱི་སྐུ་མགྲོན་སྦེ་བྱོན་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་སྤྱི་ཚེས་11གི་ཚེ་དུས་ཆེན་ལྔ་འཛོམས་ཀྱི་དུས་ཟིན་ཁྱད་པར་ཅན་དང་འབྲེལ་ཐིམ་ཕུག་ཀུན་གསལ་ཕོ་བྲང་ལུ་གུ་རུ་ཐོད་ཕྲེང་རིགས་ལྔ་དང་གུ་རུ་མཚན་བརྒྱད་ཀྱི་བཀའ་དབང་གནང་ཡི། ཏེ་བཀའ་དབང་ཞུ་བར་བླ་སློབ་དང་དགེ་སློང་ཚུ་གཙོས་ཏེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། དེ་བཟུམ་སྦེ་སྐྱབས་རྗེ་རིན་པོ་ཆེ་གིས་དུས་ཚེས་བཀྲ་ཤིས་ཆོས་རྫོང་ནང་རྣམ་རྒྱལ་སྟོང་མཆོད་ཀྱི་གསུང་ཆོག་འདི་ཡང་དབུ་བཞུགས་མཛད་གནང་ནུག། དེ་བཟུམ་སྦེ་འཕགས་པའི་གནས་བརྟན་16གི་མཐོང་གྲོལ་ཆེན་མོ་དང་བྱིན་ཅན་གྱི་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ཡོདཔ་ད་དེ་སྒང་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། སྤྱི་ཚེས་10གི་ཚེ་རྒྱལ་ཁབ་ནང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་འདི་གཞི་བཙུགས་འབད་དེ་རྒྱལ་ཁབ་དང་མི་སེར་ལུ་ཕན་པའི་ཕྱག་ལཱ་ལེ་ཤ་མཛད་ཡོདཔ་ཨིན། ཏེ་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་དང་འབྲེལ་མི་དབང་རྒྱལ་ཡུམ་མཆོག་གིས་དབང་འདུས་ཕོ་བྲང་རུ་ཁ་ལུ་ཡོད་པའི་བྱང་ཆུབ་སེམས་ཀྱི་གླིང་གའི་ཨང་གནས་ཅན་གྱི་ས་ཁྲ་འདི་ཡང་སྒོ་འབྱེད་གནང་ནུག། མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་དེ་ལས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་ལུ་ཀིརྟི་ཞུ་ནིའི་དོན་ལུ་བེ་རོ་ཙ་ན་རིན་པོ་ཆེ་གིས་དབང་འདུས་ཕོ་བྲང་རུ་ཁ་ལུ་ཡོད་པའི་སྐལ་ལྡན་གླིང་ག་འདི་གི་མིང་ཡང་བྱང་ཆུབ་སེམས་ཀྱི་གླིང་ག་ཟེར་བཏགས་གནང་ནུག། མ་གཞི་གླིང་ག་དགོ་པའི་ཞུ་བ་འདི་རུ་ཁ་གི་མི་སེར་ཚུ་གིས་འབད་ཡོད་རུང་ཏཱ་ར་ཡ་ན་གཞི་ཚོགས་ཀྱིས་འཕྲུལ་རིག་གི་ལཱ་དང་མ་དངུལ་བསྡུ་ནི་ནང་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་རབས་ཆད་ནིའི་ཉེན་ཁ་ཡོད་མི་ཨོ་ལ་ཚལ་གྱི་རིགས་ས་གནས་འདི་ཁར་འབྲུག་པའི་མེ་ཏོག་ཟེར་སླབ་དོ་ཡོད་མི་འདི་གླིང་ག་འདི་ནང་ཉམས་སྲུང་འབད་ནི་ཨིན་མས། ཧེ་མའི་ལོ་ཁལ་ལྷགཔ་ཅིག་གི་རིང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་ཁྲིད་མཛད་དེ་ཏཱ་ར་ཡ་ན་གཞི་ཚོགས་ཀྱིས་རྒྱལ་ཁབ་ནང་གྲོང་གསེབ་ཀྱི་མི་སེར་འབུམ་གསུམ་ལྷགཔ་ཅིག་ལུ་འཚོ་བའི་གནས་ཚད་ཡར་དྲག་གཏང་ནི་ལུ་ཆ་རོགས་འབད་ནུག། ཏེ་ད་རིས་མི་དབང་རྒྱལ་ཡུམ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁག་ལས་མི་སེར་ཚུ་གིས་མི་དབང་རྒྱལ་ཡུམ་མཆོག་ལུ་བཀའ་དྲིན་དགའ་ཚོར་ཚུ་ཕུལ་ཡོདཔ་ཨིན། My gratitude and the greatest gratitude is to His Majesty, His Majesty Jigme Singye Wangchuck. He is certainly like no other leader on this planet. He has always done what is right, what is good for Bhutan. Tarayana School Clubs, I have a message to share with you today. ད་རུང་བེ་རོ་ཙ་ན་རིན་པོ་ཆེ་གིས་ཏཱ་ར་ཡ་ན་གི་ཚོགས་ཐེངས་ཚུ་ལུ་མི་དབང་རྒྱལ་ཡུམ་མཆོག་གིས་མཛད་བྱ་བཟངམ་ཚུ་གི་སྐོར་ལས་གསུངས་ཡོད་མི་བརྙན་ཐུང་འདི་ཡང་སྒོ་འབྱེད་གནང་ནུག། དེ་བཟུམ་སྦེ་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་1995ལས་2008ཚུན་རང་བཞིན་སླར་འབྱུང་ཐོན་སྐྱེད་ལས་སྡེ་གི་སྐྱབས་འཛིན་སྦེ་བཞུགས་གནང་ཡོད་མི་ལུ་སོ་ནམ་དང་སྒོ་ནོར་ལྷན་ཁག་གིས་སྐུ་གསུང་ཐུགས་ཀྱི་མཎྜལ་ཕུལ་ཡོདཔ་ཨིན། ད་རུང་Seed of Hope, A Tribute to Her Majesty རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག The Royal Patron of the R and R Sector ཟེར་མི་མངོན་གསལ་གློག་བརྙན་ཅིག་ཡང་ད་རིས་འཁྲུངས་སྐར་དུས་སྟོན་དང་འབྲེལ་གཞུང་འབྲེལ་དུ་སྒོ་འབྱེད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མི་མང་ཞབས་ཏོག་ཡར་དྲག་གཏང་ཐབས་ལུ་བློན་ཆེན་ཡིག་ཚང་གིས་སྤྱི་ཚེས་10གི་ཚེ་གཅིག་བསྡོམས་ཞབས་ཏོག་ལྟེ་བ་དང་མི་མང་ཞབས་ཏོག་འབྲེལ་གཏོགས་ལྟེ་བ་ཚུ་སྒོ་འབྱེད་འབད་ཡོདཔ་ཨིན། ཏེ་ལྟེ་བ་འདི་ཚུ་ཡང་མི་མང་ལུ་ཞབས་ཏོག་ཚུ་ས་གོ་གཅིག་ནང་ལས་མི་སེར་ལུ་གཙོ་རིམ་བཟུང་སྟེ་ངོས་ལེན་དང་བྱིན་བཏབ་ཡོདཔ་དེ་ལས་མགྱོགས་དྲགས་སྦེ་བྱིན་ཚུགསཔ་བཟོ་ནིའི་དོན་ལུ་ཨིན་མས། ཞབས་ཏོག་ཆ་མཉམ་ས་གོ་གཅིག་ནང་ལས་ཐོབ་ཚུགས་པའི་ལྟེ་བ་འདི་ཚུ་ཡང་མི་མང་གི་ཞབས་ཏོག་རྣམ་པ་སྣ་ཚོགས་སྦེ་ཡོད་མི་ཚུ་སྟབས་བདེ་ཏོག་ཏོ་བཟོ་སྟེ་དུས་ཚོད་གང་མ་འགོར་བར་བྱིན་ཚུགས་པའི་ཐབས་སྦེ་བཟོ་བཀོད་འབད་ནུག། མི་སེར་འདི་ཚུ་ལུ་ད་གཞུང་གི་ཞབས་ཏོག་ག་ཅི་གི་ཐད་ལས་འབད་རུང་ཏེ་ད་ཡིག་ཚང་ཕར་གཅིག་འགྱོ་ལམ་ཐག་དེ་ལས་གཉིས་ནང་འགྱོ་གསུམ་ནང་འགྱོ་ཏེ་ཡིག་ཚང་ཁག་འདྲཝ་མ་འདྲཝ་ལེ་ཤ་ནང་འགྱོ་དགོ་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་མི་སེར་ལུ་གནམ་མེད་ས་མེད་དཀའ་ངལ་འདུག་པ་ལགས། ང་བཅས་ཀྱིས་སོ་སོ་ཐབས་ལམ་སྒྲིག་སྟེ་གིས་སྦེ་གལ་སྲིད་ག་དེམ་ཅིག་སྦེ་མི་སེར་ནཱ་བྱོན་པ་ཅིན་ཏེ་ང་བཅས་ཁ་ཐུག་ལས་ཞབས་ཏོག་འདི་ཚུ་ཏེ་ང་བཅས་ཀྱིས་ཏེ་གྲོགས་རམ་འབད་དེ་གིས་ཕུལ་ནི། གཅིག་བསྡོམས་ཞབས་ཏོག་ལྟེ་བ་འདི་གིས་མི་ཚུ་ཡིག་ཚང་ཁག་ལེ་ཤ་ནང་འགྱོ་མ་དགོ་པར་ཡིག་ཚང་ཁག་གི་ཞབས་ཏོག་ཚུ་ག་ར་ལྟེ་བ་འདི་ནང་ལས་བྱིན་ནི་ཨིན་མས། དེ་བཟུམ་སྦེ་མི་མང་ཞབས་ཏོག་འབྲེལ་གཏོགས་ལྟེ་བ་འདི་གིས་རིན་མ་ཕོག་པའི་བརྒྱུད་འཕྲིན་ཨང་1199ལག་ལེན་འཐབ་སྟེ་རྒྱལ་ཁབ་མཐའ་དབུས་མེད་པར་མི་མང་ཞབས་ཏོག་གི་ཕན་ལམ་དང་བརྡ་དོན་ལྟེ་བ་སྦེ་ལཱ་འབད་ནི་ཨིན་མས། ད་རེས་ཞབས་ཏོག་འགོ་བཙུགསཔ་དང་བསྟུན་སྤྱིར་བཏང་ལུ་དགོས་མཁོ་མང་སུ་ཡོད་མི་ཞབས་ཏོག་ཚུ་ལུ་གཙོ་བོ་བཏོན་ནི་ཨིན་མས། ཏེ་ད་རེས་ལས་སྡེ་49ལས་ཞབས་ཏོག་56ཐོབ་ཚུགས་ནི་ཨིནམ་ད་དེ་ཚུ་ཡང་ཞི་བའི་མི་རྩིས་ཐོ་བཀོད་དང་ཚོང་འབྲེལ་དང་སྐྱེལ་འདྲེན་གྱི་ཆོག་ཐམ་དེ་བཟུམ་སྦེ་ནགས་ཚལ་དང་འབྲེལ་བའི་ཞབས་ཏོག་ཚུ་ཨིན་མས། ལྟེ་བ་འདི་ནང་ཡོད་མི་ཞབས་ཏོག་ཚུ་རྒྱ་སྐྱེད་བཏང་ཞིནམ་ལས་རྫོང་ཁག་དང་རྒེད་འོག་དེ་ལས་མི་སྡེའི་བརྡ་དོན་ལྟེ་བ་ཆ་མཉམ་ནང་བྱིན་ནིའི་འཆར་གཞི་འདུག། G2C སླབ་རུང་ད་ལྟོ་ཨོན་ལའིན་ང་བཅས་1199གི་ཀོན་ཊེཀཊ་སེན་ཊར་གྱི་ལག་ལེན་འཐབ་མི་འདི་ར་འབད་དོ་བ་ལགས། ཏེ་ད་Integrated Service Center ཟེར་མི་འདི་it is another platform ཨིན་ལགས། ཨལ་ཊར་ནེཊ་པི་ལེཊ་ཕོམ་ཅིག་ཨ་ནི་འབད་དོ་བ་ལགས། ད་ཨ་ནི་འབདཝ་ད་ལུ་ང་བཅས་Integrated Service Center ནང་ལུ་འདི་ད་མི་ཝོག་ཨིན་གེསཊ་འདི་ཚུ་ལུ་ང་བཅས་ཀྱིས་ཞབས་ཏོག་ཕུལ་ནི་གི་གསལ་བསྒྲགས་འདི་ཡོད་ཟེར་ཞུ་ནི་ལགས། ལས་རིམ་འདི་ལོ་ལྔའི་འཆར་གཞི་13པའི་ནང་མི་མང་ཞབས་ཏོག་ཡར་དྲག་ལུ་གཙོ་རིམ་བཟུང་མི་གི་ཆ་ཤས་ཅིག་ཨིན་མས། ཏེ་ལས་འགུལ་འདི་ལུ་མ་དངུལ་རྒྱབ་སྐྱོར་འདི་རྒྱ་གར་གཞུང་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱལ་གཞུང་ཡིག་ཚང་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་སྦེ་རྒྱལ་གཞུང་རིག་རྩལ་ལས་རིམ་འདི་གཞུང་འབྲེལ་དུ་སྤྱི་ཚེས་10གྱི་ཚེ་སྒོ་འབྱེད་འབད་ནུག། ཏེ་ལས་རིམ་འདི་མི་དབང་མངའ་བདག་རིན་པོ་ཆེ་གིས་འབྲུག་པའི་ན་གཞོན་ཚུ་གི་ཆེད་ལུ་རིག་རྩལ་གོང་འཕེལ་གཏང་ནིའི་ཐུགས་ཀྱི་དགོངས་བཞེད་འདི་སྒྲུབ་ནིའི་དོན་ལུ་ཁག་ཆེ་བའི་ལས་རིམ་ཅིག་ཨིན་མས། ད་རེས་རྒྱལ་སྲུང་རིག་རྩལ་ལས་རིམ་སྒོ་འབྱེད་དང་འབྲེལ་སྤྱི་ལོ་2024གི་ཤོག་ཐེངས་ནང་ལས་རྒྱལ་སྲུང་ཕོ་རྒྱས་313དང་ཨམ་སྲུ་175སྦེ་བསྡོམས་ཀྱིས་རྒྱལ་སྲུང་488གིས་གྲལ་ཁར་གཏོགས་མི་སྦེ་ཐོ་བཀོད་འབད་ནུག། ཏེ་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་གིས་རིག་རྩལ་ཁག་མ་འདྲཝ་གློག་མེ་དང་ཆུ་དུང་གི་ལཱ་ཤིང་བཟོ་དང་ལྕགས་འཐུ་ནི་ཉིན་དྲོད་ཀྱི་འཕྲུལ་རིག་དང་རོ་བོ་ཊིཀསི་འཕྲུལ་རིག་གི་པར་སྐྲུན་དང་རྡོ་བཟོ་དེ་ལས་རང་ལུགས་ཀྱི་སྒྱུ་རྩལ་ཚུ་བརྩིས་ཏེ་བསྡོམས་ཀྱིས་རིག་རྩལ་ཁག་15གི་སྦྱོང་བརྡར་ཚུ་བྱིན་ནི་ཨིན་མས། ད་སི་ཀི་ལིང་འབད་བ་ཅིན་འདི་ད་ང་བཅས་GMCགི་དོན་ལུ་ཨོ་པོར་ཅུ་ནི་ཊི་ལེགས་ཤོམ་མས་ཟེར་སླབ་ཅི་པ། ད་ཨ་པ་ནི་སི་ཀི་ལིང་འབད་བ་ཅིན་འདི་ད་ཨ་ཙི་ང་བཅས་སི་ཀིལ་ཐོབ་པས། ད་ང་བཅས་ནིར་ཕིའུ་ཅར་ནང་ང་བཅས་ལཱ་འབད་དགོ་འབད་དགོ་པས། ང་བཅས་ཕིའུ་ཅར་གྱི་སྐོར་ལུ་མནོ་བསམ་བཏང་སྦེ་སི་ཀིལ་འབད་དགོ་པས་མེན་ན། ང་བཅས་ཨ་ནི་བཟུམ་འདི་ཊེ་ནིང་ཨ་ནི་བཟུམ་ག་བཟུམ་ཐོན་རུང་ལགས་ང་བཅས་ཨ་ནི་འབད་དགོ་མནོ་མི་ལགས། གནམ་མེད་ས་མེད་ནང་ལས་ནང་ན་ལས་སང་ལངས་ཏེ་འོང་པས་ལགས། ཨ་ནི་བཟུམ་འདི་ཊེ་ནིང་འབདཝ་ད་ལུ་ཏེ་ག་བཟུམ་ཐོན་རུང་ར་ང་བཅས་རྒྱབ་ཤུམ་རྐྱབ་ས་ཨིན་མས་ལགས། ཨི་ལེག་ཊིག་ནང་འབད་ནི་ཟེར་ཐག་བཅད་འབདཝ་ཨིན་ལགས། ཕར་ལས་གཡུས་ཁ་ལས་ཏེ་གཡུས་ཁ་ཡང་ཨ་ནི་བཟུམ་འབད་ནི་གི་ལཱ་ལེ་ཤ་འདུག་ལགས། ཏེ་ང་ཡང་ཨ་ནི་བཟུམ་འབད་ནི་ཟེར་སླབ་སྦེ་ཐག་བཅད་སྦེ་ང་ར་ནཱ་འོང་ཡི་ལགས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་རིག་རྩལ་སྦྱོང་བརྡར་འབད་མི་ཚུ་གི་གྲུབ་འབྲས་དབྱེ་ཞིབ་འབད་དེ་ངོ་སྦྱོར་གནང་ནི་ཨིན་མས། ཏེ་ལས་རིམ་ལས་མཐར་འཁྱོལ་མི་ཚུ་ལུ་NC2ཟེར་མི་རྒྱལ་ཡོངས་ཀྱི་ལག་ཁྱེར་འདི་ཐོབ་ནི་ཨིན་མས། ད་རུང་རྒྱལ་སྲུངཔ་ཚུ་གི་དང་འདོད་དང་ལྕོགས་གྲུབ་དང་བསྟུན་སྤེལ་ཁང་འདི་ནང་ར་གཙུག་ལག་འོག་མའི་ཤེས་ཚད་ཀྱི་སྦྱོང་བརྡར་ཡང་འབད་ཚུགས་ཟེར་བཤད་ཅི། དེ་དང་གཅིག་ཁར་རྒྱལ་སྲུངཔ་ཚུ་ལུ་སྦྱོང་བརྡར་གྱི་གོ་སྐབས་མང་སུ་བྱིན་ནིའི་དོན་ལུ་རྒྱལ་སྲུང་ཡིག་ཚང་ལྟེ་བ་གིས་བདེ་སྲུང་རིག་རྩལ་ལས་རིམ་དང་གཅིག་ཁར་ཡང་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་ལས་རིམ་འདི་ལས་བརྟེན་རྒྱལ་སྲུངཔ་ཚུ་རྒྱལ་ཁབ་ལུ་ཕྱག་ཞུ་ནིའི་དོན་ལུ་ལྕོགས་གྲུབ་ཡོདཔ་སྦེ་བཟོ་བ་གིས་མ་ཚད་དགེ་ལེགས་ཕུག་དྲན་ཤེས་ཁྲོམ་དང་གཞན་མི་དཔལ་འབྱོར་གྱི་ལས་རིམ་ཚུ་ནང་གོ་སྐབས་ཐོབ་སྦེ་བཟོ་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་སྡེ་མི་སྡེ་དང་ལམ་སེལ་ཚོགས་ཆུང་གིས་ཆང་དང་འབྲེལ་བའི་གནོད་པ་དང་དཀའ་ངལ་ཚུ་སེལ་ནི་གི་དོན་ལས་ཆང་དམ་འཛིན་གྱི་བཅའ་ཁྲིམས་ཅིག་སོ་སོ་སྦེ་ར་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་ཚོགས་ཆུང་དང་འཁྲིལཝ་ད་བཅའ་ཁྲིམས་འདི་གིས་ཆང་གི་ཐོན་སྐྱེད་དང་བཀྲམ་སྤེལ་དེ་ལས་བཙོང་ནི་དང་ཆོག་ཐམ་དེ་བཟུམ་སྦེ་ཆང་འཐུང་ནི་གི་གནད་དོན་ཚུ་རྒྱུན་སྐྱེལ་དང་ལྟ་རྟོག་འབད་ཚུགས་ཟེར་ཨིན་མས། དེ་མ་ཚད་ཆང་ལུ་ཤུགས་ཐེབས་མི་ཚུ་ལུ་ཡང་སྨན་བཅོས་དང་ཀུན་སྤྱོད་བསྐྱར་གསོ་གི་གོ་སྐབས་ཚུ་བྱིན་ཚུགས་ཟེར་ཨིན་མས། ད་རེས་རྒྱལ་ཁབ་ནང་ཆང་འཐུང་མི་འདི་གིས་མཆིནམ་དང་འབྲེལ་བའི་ནད་གཞི་ཚུ་ཐོབ་མི་ལུ་བརྟེན་ཤི་རྐྱེན་འབྱུང་མི་གི་གནད་དོན་འདི་མཐོ་ཤོས་ཅིག་སྦེ་ར་ཡོདཔ་ཨིན་མས། འཐུས་མི་ལ་ལུ་ཅིག་གིས་ཞུ་མི་ནང་བཅའ་ཁྲིམས་གསརཔ་བཞེངས་ནི་མེན་པར་ད་རེས་ཡོད་པའི་ཆང་གི་སྲིད་བྱུས་ཚུ་སྒྲིང་སྒྲིང་བཟོ་དགོཔ་འདུག་ཟེར་ཨིན་མས། ད་ལྟོ་ཡོད་མི་སྒྲིག་གཞི་འདི་ར་ལེགས་ཤོམ་ཡོད་མི་འདི་གུ་ད་རུང་ཧེང་སྐལ་ཨ་ཙི་ཅིག་ཏེ་བསྐྱར་ཞིབ་ཅིག་འབད་འདི་སྒྲིང་སྒྲིང་ཅིག་བཟོ་ད་འགྱོ་ཅིག་འབད་བ་ཅིན་ཏེ་མ་འཐུསཔ་ཅིག་མི་འོང་ནི་མས་ཟེར་ཞུ་ནི། ཁྲལ་ག་དེ་སྦེ་བཀལ་རུང་བཀལ། བཅའ་ཁྲིམས་ག་དེ་སྦེ་བཟོ་རུང་བཟོ། འཐུང་མི་གིས་འདི་འཐུང་ར་འཐུང་ལགས། ཏེ་ད་རེས་འབདཝ་ད་ལུ་དེ་བ་འདི་ང་བཅས་ཀྱི་ཨིམ་པོརཊ་ཟེར་ང་བཅས་ནོར་ཨིམ་པོརཊ་དང་པྲོ་ཌག་ཤཱན་ནང་ལུ་ཀོན་ཊོལ་འབད་བ་ཅིན་ཨ་ནི་འབད་ནི་འདི་དྲག་ནི་བཟུམ་ཅིག་མཐོང་ཡི་ཟེར་ཞུ་ནི་ལགས། དེ་ལུ་ཚོགས་ཆུང་གིས་ཞུ་མི་ནང་ད་རེས་ཡོད་པའི་སྒྲིག་གཞི་ཚུ་ཧིང་སངས་ས་ཅིག་མིན་འདུག་ཟེར་ཨིན་མས། དེ་མ་ཚད་ལོ་ལྟར་གྱི་དཔལ་འབྱོར་ལུ་གྱོང་གི་སྦོམ་སྦེ་ཕོག་དོ་ཡོདཔ་མ་ཚད་གསོ་བའི་ལམ་ལུགས་ལུ་བྱོནམ་ད་ཆང་ལས་བརྟེན་པའི་ཤི་རྐྱེན་དེ་ལས་ཆང་གི་བཟོ་གྲྭ་འཕྲུལ་ཁང་ཚུ་ཡང་ཡར་སེང་འགྱོཝ་མས་ཟེར་ཨིན་མས། ང་བཅས་ག་ཏེ་ལྟ་རུང་ཡུལ་ག་ཏེ་ལྟ་རུང་འདི་ཆང་འཐུང་མི་ལས་བརྟེན་མི་ན་སྟེ་འདུག་པ་ལགས། དེ་འབད་དེ་ཁོང་སྨན་བཅོས་ཀྱི་དོན་ལུ་འགྱོ་གེ་ཟེར་སླབ་ད་ཏེ་སྨན་བཅོས་ཀྱི་འདི་ཕར་ད་ལྟོ་སྨན་ཁང་ནང་རྐྱངམ་ཅིག་འགྱོ་མ་གཏོགས་ཉིནམ་10གྱི་ཊིཊ་མེནཊ་ཅིག་ཌི་ཊོགསི་ཅིག་འབད་འབད་རྐྱངམ་ཅིག་ཨིན་མས་པ་ལགས། ཏེ་རི་ཧེབ་འགྱོ་གེ་ཟེར་སླབ་ད་འདི་རི་ཧེབ་ད་ལྟོ་འདི་ཁོང་ར་གི་ཁ་ཐུག་ལས་འབད་བ་ཅིན་འདི་ཏི་རུ་སྤྲོད་དགོཔ་སྦེ་ཨིན་པས་པ་ལགས། དེ་སྦེ་ང་བཅས་ཀྱི་ཆང་གི་བཀག་དམ་གྱི་ བཅའ་ཁྲིམས་ཅིག་ཡོད་པ་ཅིན་ཏེ་ང་བཅས་ཀྱི་ད་སྨྱོ་རྫས་ད་བཅའ་ཁྲིམས་བཟུམ་སྦེ་ར་ཏེ་ཁོང་འདི་ཚུ་གིས་ཁོང་ར་གི་སྨན་བཅོས་འབད་ནི་གི་ཏེ་གོ་སྐབས་ཅིག་ཐོབ་ནི་མས་པ་ལགས། ཏེ་ཚོགས་ཁང་གི་ཚོགས་ཆུང་ལུ་གྲོས་འདེབས་འདི་ལོག་བསྐྱར་ཞིབ་གནང་དགོ་པའི་བཀོད་རྒྱ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནདཔ་འོང་མི་གི་གྱངས་ཁ་མར་ཕབ་འབད་དེ་སྨན་བཅོས་ཀྱི་ཞབས་ཏོག་ཚུ་མགྱོགས་སུ་སྦེ་ཐོབ་ཚུགས་ནིའི་དོན་ལས་ད་རུང་ར་ཁྲོམ་སྡེ་གསོ་བའི་ལྟེ་བ་ཐེབས་གཉིས་བཙུགས་ནི་ཨིན་མས། ད་རེས་ཐིམ་ཕུག་ལུ་གསོ་བའི་ལྟེ་བ་བཞི་ཡོདཔ་ཨིན། དེ་ཡང་སྤྱི་ཚེས་10གྱི་ཚེ་རྒྱལ་ཡོངས་ཚོགས་འདུ་གི་སྒྲིག་བཀོད་ལས་རིམ་གྱི་སྐབས་གསོ་བའི་བློན་པོ་གིས་ཞུ་ཡོདཔ་ཨིན། ད་རུང་བློན་པོ་གིས་ཞུ་མི་ནང་ལྷན་ཁག་གིས་ཐིམ་ཕུག་ཁྲོམ་ཁར་ཡོད་པའི་སྒེར་གྱི་ཁྱིམ་ཚུ་གསོ་བའི་ལྟེ་བ་སྦེ་ལག་ལེན་འཐབ་ནིའི་དོན་ལས་ལཱ་ཁག་ལེན་འོང་ཟེར་ཨིན་མས། ཁྲོམ་སྡེ་ཡན་ལག་སྨན་ཁང་བཞི་ཡོད་པས་ལགས། ཏེ་ཨ་ནི་གི་འདི་ད་ལྟོ་འབད་བ་ཅིན་ཏེ་ཁོང་གི་ལཱ་འགན་ངོ་མ་འདི་ནད་གཞི་བཀག་ནི་གུ་ཨིན། ད་ཨ་ནི་སྨན་ཁང་སྦེ་ཕིལ་ཊར་ཀི་ལི་ནིཀ་སྦེ་བཟོ་ནི་སྦེ་ཐག་བཅད་ཅི་ཟེར་ཞུ་ནི་ལགས། ད་ཨ་ནི་ཁྲོམ་སྡེ་གི་ཕིལ་ཊར་ཀི་ལི་ནིཀ་བཞི་འདི་གུ་ལུ་གཉིས་ཐེབས་ནོར་འཛིན་ལམ་ལུ་སྦེ་ཏེ་སྒེར་གྱི་ཁྱིམ་ཐོན་ཞིནམ་ལས་བཙུགས་ཏེ་སྦེ་ཏེ་ཨ་ནི་དྲུག་དེ་ཅིག་བཙུགས་ཞིནམ་ལས་ནདཔ་འདི་ཚུ་ཏེ་ད་རུང་རེ་ཕར་རལ་སྦེ་བཏང་མ་ཤེས། དེ་མེན་པ་ཅིན་ཐིམ་ཕུག་གི་ནདཔ་འདི་ཚུ་འཇིགས་མེད་རྡོ་རྗེ་དབང་ཕྱུག་ནང་འོང་མི་དགོ་པས། ད་ཨ་ནི་གི་ལམ་ལུགས་ཅིག་འགོ་བཙུགས་དོ་ཟེར་ཞུ་ནི། འབབ་ཁུངས་ཁྲལ་གྱི་ཆིངས་ཡིག་2025ཅན་མའི་ནང་གྲོས་འདེབས་བཀོད་མི་དང་འཁྲིལཝ་ད་གཏན་འཇགས་གསོག་འཇོག་གུ་ལས་སྐྱེད་ཐོབ་མི་འདི་གུ་ཡང་ཁྲལ་བརྒྱ་ཆ་10ཕོག་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་གཞུང་གིས་འབད་བ་ཅིན་དྲང་བདེན་ཡོདཔ་སྦེ་བཟོ་ནི་དང་ཁྲལ་གྱི་ལམ་ལུགས་ཚུ་འཇམ་ཏོང་ཏོ་བཟོ་ནིའི་དོན་ལུ་ཨིན་ཟེར་བཤད་ཅི། ཏེ་དཔྱད་ཡིག་འདི་ནང་སྐྱེད་ཀྱི་འོང་འབབ་འདི་གུ་ཕོག་མི་ཁྲལ་འདི་བཀལ་ཏེ་མ་རྩ་བཙུགས་མི་གི་རྩིས་ཁྲ་ནང་མ་བཙུགས་པའི་ཧེ་མ་ལས་དངུལ་ཁང་ཚུ་གིས་བཏོག་བཞག་དགོཔ་སྦེ་ཨིན་མས། དེ་འབདཝ་ལས་ཁྲལ་བཏབ་མི་ཚུ་གི་འོང་འབབ་འདི་གུ་ལུ་ཁྲལ་ཐེབས་བཏབ་མི་དགོ་ནི་ཨིན་མས། ད་གནས་ཚུལ་གཟིགས་མི་ཚུ་གིས་ཧ་གོ་ཚུགས་ནིའི་དོན་ལུ་དཔེ་སྦེ་ཞུ་བ་ཅིན་ཁྱོད་ཀྱིས་དངུལ་ཀྲམ་འབུམ་གཅིག་འབྲུག་གི་དངུལ་ཁང་ནང་ལོ་གསུམ་གྱི་དོན་ལུ་བཙུགས་པ་ཅིན་ད་འདི་ལུ་ལོ་ལྟར་བཞིན་དུ་སྐྱེད་བརྒྱ་ཆ་7་7ཐོབ་པས། དེ་འབདཝ་ལས་ད་ཁྱོད་ལུ་ལོ་རེ་ནང་སྐྱེད་དངུལ་ཀྲམ་སྟོང་ཕྲག་བདུན་བདུན་ཐོབ་ནི་ཨིན་མས། ད་གྲོས་འདེབས་བཀོད་དེ་ཡོད་མི་ཁྲལ་གྱི་ལམ་ལུགས་འདི་ནང་དངུལ་ཁང་གིས་སྐྱེད་འདི་གུ་ལུ་བརྒྱ་ཆ་10འབྱུང་རྩ་བཏོག་པའི་ཁྲལ་སྦེ་བཏོག་ནི་ཨིནམ་ལས་དངུལ་ཁང་གིས་དངུལ་ཀྲམ་700ཁྲལ་སྦེ་བཞག་ནི་ཨིན་མས། དེ་གི་ཤུལ་ལས་དངུལ་བཙུགས་མི་ཁྱོད་ར་ལུ་ལོ་གཅིག་ནང་སྐྱེད་དངུལ་ཀྲམ་6300ཐོབ་ནི་ཨིན་མས། ཏེ་ཁྲལ་གྱི་ཚད་གཞི་འདི་གཅིག་ར་ཨིན་རུང་ཏི་རུ་གི་མང་ཉུང་འདི་ཁྱོད་རའི་མ་རྩ་བཙུགས་མི་ལུ་ར་རག་ལས་ནི་ཨིན་མས། དེ་ཡང་མ་རྩ་མང་སུ་ཡོད་པ་ཅིན་ཁྲལ་ཡང་མང་སུ་སྦེ་བཏོག་ནི་ཨིན་མས། གཞུང་གི་མགྲིན་ཚབ་བློན་པོ་རྣམ་རྒྱལ་རྡོ་རྗེ་གིས་གཏན་འཇགས་ཀྱི་གསོག་འཇོག་གུ་ལས་སྐྱེད་ཐོབ་མི་མང་ཤོས་ཅིག་ར་དངུལ་འབྲེལ་གྱི་ཐབས་ཇུས་ལག་ལེན་འཐབ་ཤེས་མི་ཚུ་ཨིན་ཟེར་གསུངས་ཡི། ཏེ་སྐྱེད་འདི་གུ་ཁྲལ་བཀལ་ཞིནམ་ལས་གཞུང་གིས་མི་ཕྱུགཔོ་དང་ཉམ་ཆུང་གི་བར་ན་ཁྱད་པར་ཉུང་སུ་བཟོ་ཚུགས་པའི་རྩིས་ཨིནམ་མ་ཚད་མི་ཚུ་ལུ་ཁོང་རའི་ཏི་རུ་ཚུ་དངུལ་ཁང་ནང་མ་བཞག་པར་ཚོང་ལཱ་དང་གཞན་མི་དཔལ་འབྱོར་གྱི་ལས་རིམ་ཚུ་ནང་མ་རྩ་བཙུགས་བཅུག་ནིའི་དོན་ལུ་ཨིན་མས། མཐའ་དཔྱད་ཀྱི་ཏེ་ད་ཡར་ལས་གྲོས་ཆོད་འདི་ག་དེ་སྦེ་ཐོན་འོང་ག་ཟེར་བ་ཅིན་ཏེ་ཨ་ནི་ག་ར་ཨ་ནི་བཟུམ་མའི་གི་གྲོས་བསྡུར་ཚུ་གུ་ཏེ་རག་ལས་ནི་མས་ཟེར་ཞུ་ནི། གཞུང་གི་ཁ་ཐུག་ལས་འདི་ད་ལྟོ་ཡང་གྲོས་འབུལ་སྦེ་ that's what we have proposed ལགས། ཐབས་ལམ་གསརཔ་འདི་ཡང་ཁྲལ་བསྐྱར་ཞིབ་འབད་ནི་གི་གྲངས་སུ་ཨིནམ་ད་དེ་ནང་ལུ་དངུལ་ཕོགས་ཐོབ་མི་ཚུ་ལུ་ཁྲལ་བརྒྱ་ཆ་5མར་ཕབ་དང་ཚོང་འབྲེལ་གྱི་འོང་འབབ་ཁྲལ་འདི་རང་སོའི་འབབ་ཁུངས་ཁྲལ་གྱི་འོག་ལུ་བརྡབ་ནི་གི་གྲོས་འདེབས་བཀོད་དེ་ཡོདཔ་ཨིན་མས། དཔྱད་ཡིག་འདི་སྤྱི་ཚོགས་ནང་ངོ་སྤྲོད་ཕུལ་ཚར་ཏེ་ཡོདཔ་ལས་དེ་གུ་གསུང་གྲོས་ཚུ་མགྱོགས་པ་ར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་མི་ཚུ་ལུ་སྐྱིན་འགྲུལ་བཏབ་ནི་ལུ་རྒྱབ་སྐྱོར་འབད་ནི་གི་དོན་ལས་དངུལ་འབྲེལ་གྱི་ཐབས་ལམ་བདུན་ལག་ལེན་འཐབ་ནི་ཨིན་མས། ཐབས་ལམ་ཚུ་ཡང་དུས་ཅི་སྤྱི་ཟླ་དྲུག་པའི་ཤུལ་ལས་ལག་ལེན་འཐབ་འོང་ཟེར་ཨིན་མས། ཏེ་སྤྱི་ཚེས་6གི་ཚེ་དབང་འཛིན་གྱིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་ད་ལས་ཕར་སྐྱིན་འགྲུལ་ཕར་འཕུལ་རྐྱབ་ནི་འདི་ཨ་རྟག་བཟུམ་སྦེ་སྐྱིན་འགྲུལ་མ་པ་ལས་བཏབ་མ་དགོཔ་སྦེ་མེན་པར་སྐྱིན་འགྲུལ་ལེན་ནི་མི་ངོམ་ཚུ་དང་སྐྱིན་འགྲུལ་ལོག་བཏབ་མ་ཚུགས་མི་མར་ཕབ་འབད་ནི་ལུ་གཙོ་རིམ་བཟུང་འོང་ཟེར་བཤད་ཅི། དེ་དང་གཅིག་ཁར་དངུལ་འབྲེལ་བཙུགས་སྡེ་ལུ་ཡང་ཐབས་ལམ་འདི་ལག་ལེན་མ་འཐབ་པའི་ཧེ་མ་སྤྱི་ཟླ་བདུན་པ་ལས་ཟླ་ངོ་གསུམ་གྱི་དུས་ཚོད་བྱིན་ནི་ཨིན་མས། ནད་ཡམས་ཀྱི་དུས་ཚོད་ཁར་སྐྱིན་འགྲུལ་བཏབ་ནི་འདི་གནས་སྐབས་ཅིག་གི་དོན་ལས་ཕར་འཕུལ་རྐྱབ་སྟེ་ཡོད་རུང་ད་ལས་ཕར་དེ་སྦེ་སྐྱིན་འགྲུལ་བཏབ་ནི་ཕར་འཕུལ་རྐྱབ་ནི་འདི་ཡུན་བརྟན་གྱི་ཐབས་ལམ་ཅིག་མེནམ་ལས་ཕར་འཕུལ་མི་རྐྱབ་ཟེར་ཨིན་མས། ཏེ་སྐྱིན་འགྲུལ་བཏབ་ནི་འདི་སྤྱི་ལོ་2021སྤྱི་ཟླ་བཞི་པ་ལས་སྤྱི་ལོ་2024སྤྱི་ཟླ་དྲུག་པ་ཚུན་ནད་ཡམས་ལུ་བརྟེན་ཕར་འཕུལ་རྐྱབ་ནུག། དེ་སྒང་སྐྱིན་འགྲུལ་ལེན་མི་ཚུ་གིས་དངུལ་འབྲེལ་གྱི་གནས་སྟངས་ལུ་མ་བལྟ་བར་མི་ག་ར་ལུ་སྐྱིན་འགྲུལ་བཏབ་མ་དགོ་པའི་ཐབས་ལམ་བཏོན་ཡོདཔ་ཨིན་མས། ཏེ་ད་རེས་གནས་ཚུལ་ཞལ་འཛོམས་ཚོགས་པའི་སྐབས་རྒྱལ་གཞུང་དངུལ་ལས་དབང་འཛིན་གྱིས་དེ་སྦེ་བརྗེཝ་བརྗེ་ས་ལོ་5་སྐྱིན་འགྲུལ་བཏབ་མ་དགོ་མི་དེ་འབྲུག་ལུ་རྐྱངམ་ཅིག་ཨིན་ཟེར་བཤད་ཅི། ཨིན་རུང་སྐྱིན་འགྲུལ་བཏབ་ནི་ཕར་འཕུལ་རྐྱབ་མི་དེ་གིས་བུ་ལོན་ཡར་སེང་འགྱོ་སྟེ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་དུས་ཚོད་འདི་ནང་སྐྱིན་འགྲུལ་གྱི་སྐྱེད་འདི་འཕྲོ་མཐུད་དེ་ར་ཡར་འཛེགས་ཡོདཔ་ཨིནམ་ད་དེ་ཡང་ན་ཧིང་སྤྱི་ཟླ་4་པའི་ནང་སྐྱིན་འགྲུལ་ཕར་འཕུལ་རྐྱབ་མི་གུ་སྐྱེད་དངུལ་ཀྲམ་ཐེར་འབུམ་5་མ་ལངམ་ཅིག་ལྷོད་དེ་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་སྤྱི་ཟླ་3་པ་ཚུན་རྒྱལ་ཁབ་ཀྱི་དངུལ་འབྲེལ་གཙུག་སྡེ་བརྒྱད་ནང་སྐྱིན་འགྲུལ་ཕར་འཕུལ་རྐྱབ་རྐྱབ་དངུལ་ཀྲམ་ཐེར་འབུམ་29་ལྷགཔ་ཅིག་ཡོདཔ་ཨིན་མས། དེ་གིས་སྦེ་དངུལ་ཁང་ཚུ་ལུ་ཐོ་ཕོག་སྟེ་ཡོདཔ་མ་ཚད་དངུལ་འབྲེལ་གཙུག་སྡེ་ཚུ་གིས་སྐྱིན་འགྲུལ་བཏབ་ཚུགས་མི་དང་བཏབ་མ་ཚུགས་མི་གི་བར་ན་དབྱེ་བ་ཕྱེ་ནི་ལུ་ལཱ་ཁག་བཏང་དོ་ཡོདཔ་སྦེ་བཀོད་ནུག། ད་རུང་དབང་འཛིན་གྱིས་སླབ་མི་ནང་དེ་སྦེ་སྐྱིན་འགྲུལ་ཡུན་རིངམོ་སྦེ་ཕར་འཕུལ་རྐྱབ་མི་དེ་གིས་དངུལ་འབྲེལ་གཙུག་སྡེ་ཚུ་ལུ་མ་དངུལ་གྱི་དཀའ་ངལ་འབྱུང་ནི་ཨིནམ་ལས་ཤུལ་ལས་སྐྱིན་འགྲུལ་ཐོབ་ནི་ལུ་ཐོ་ཕོག་ནི་གི་ཉེན་ཁ་ཡོད་ཟེར་བཤད་ཅི། དེ་གིས་སྦེ་དབང་འཛིན་གྱིས་སྐྱིན་འགྲུལ་ལོག་བཏབ་མི་ཚུ་གི་དོན་ལས་ཐབས་ལམ་ཚུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྐྱིན་འགྲུལ་གཞི་བསྒྱུར་གྱི་བཅའ་ཡིག་དང་སྒྲིག་གཞི་2022་དང་འཁྲིལཝ་ད་སྐྱིན་འགྲུལ་བཏབ་ནི་གི་ཐབས་ལམ་བདུན་ཡོདཔ་ད་དེ་ཡང་སྐྱིན་འགྲུལ་ལོག་བཏབ་ཚུགས་པའི་འོས་འབབ་ཡོད་མི་ཚུ་ལུ་རྐྱངམ་ཅིག་སྐྱིན་འགྲུལ་བྱིན་ནི་ཨིན་མས། ལོ་2་ཀྱི་རིང་ཁར་ལུ་ང་བཅས་ཀྱིས་ཏེ་སྐྱིན་འགྲུལ་ལེན་མི་ཆ་ཁྱབ་ལུ་ཏེ་སྐྱེད་རྐྱངམ་ཅིག་ཏེ་བཏབ་ཆོག་པའི་གི་ཏེ་ཐབས་ལམ་ཨིན་ཟེར་ཞུ་ནི་སྦེ། ད་ཐབས་ལམ་གཉིས་པ་ལྷོདཔ་ད་ལུ་ཏེ་ང་བཅས་ཀྱིས་པེ་མེནཊ་མོ་རི་ཊོ་རི་ཡམ་སླབ་སྦེ་ལོ་ངོ་འབད་བ་ཅིན་ལོ་ངོ་2་དེ་ཅིག་ཕར་འཕུལ་རྐྱབ་སྦེ་ཏེ་ཕུལ་བའི་གི་ཐབས་ལམ་གཉིས་པ་འདི་འདི་ཨིན། ཏེ་ད་ལྟོ་ཚུན་ཚོད་ང་བཅས་ར་མི་ཆ་ཁྱབ་ཀྱིས་སྐྱིན་འགྲུལ་བཏབ་མ་ཚུགས་མི་ཆ་ཁྱབ་ཀྱིས་ཨ་ནི་སྐྱེད་འདི་ངོ་རྒོལ་བརྡབ་ཞིནམ་ལས་དེ་གི་ལོན་ཞུ་མི་ཆ་ཁྱབ་ཀྱི་དོན་ལུ་ཐབས་ལམ་ཅིག་སྟོན་ཏེ་བཞག་སྟེ་ཡོད་ཟེར་ཞུ་ནི་སྦེ། ང་བཅས་ཀྱི་ལོན་གྱི་ཊརམ་ཚུ་ཡང་ང་བཅས་ཀྱིས་ག་དེ་དྲག་དྲག་ཨེགསི་ཊེནཌ་འབད་ནི་གི་ཁོང་ར་ཆ་ཁྱབ་ཀྱི་ཁ་ཐུག་ལས་བལྟ་ཞིནམ་ལས་ཨེགསི་ཊེནཌ་འབད་ཆོག་པའི་གི་སྣང་བ་ཅིག། ཏེ་ཐབས་ལམ་ལྔ་པ་འདི་དངུལ་འབྲེལ་གཙུག་སྡེ་ཚུ་གིས་སྐྱིན་འགྲུལ་ལེན་མི་ཚུ་ལུ་གཏམ་བཙུགས་ཏེ་སྐྱིན་འགྲུལ་ཁ་སྐོང་ཐོབ་ཚུགས་པའི་གདམ་ཁ་བྱིནམ་ཨིན་མས། ལོན་སི་པི་ལི་ཊིང་སླབ་སྦེ་ང་བཅས་ཀྱིས་དངུལ་ལོན་ཕུད་རྡོག་གཅིག་ཡོད་མི་འདི་ཏེ་གཉིས་གསུམ་དེ་ཅིག་ཁར་བཟོ་སྦེ་དེ་ལས་ང་བཅས་ར་དངུལ་ལེན་མི་ཆ་ཁྱབ་ཀྱི་ཁ་ཐུག་ལས་ལྕོགས་གྲུབ་དང་བསྟུན་ཏེ་གིས་སྦེ་གཅིག་བཏབ་ན་གཉིས་བཏབ་ན་ཏེ་སོ་སོ་འདི་ང་བཅས་ཀྱིས་ད་རུང་མོ་རི་ཊོ་རི་ཡམ་ནང་བཞག་སྦེ་འབད་ནི་གི་ཐབས་ལམ་ཅིག་ཡང་ཡོད་ཟེར་ཞུ་ནི་སྦེ། ད་མཇུག་ར་ང་བཅས་ཀྱིས་ཏེ་ཝར་ཀིང་ཀེ་པི་ཊལ་དང་ཨོ་ཝར་ཌྲཕཊ་གི་ལོན་ཚུ་ང་བཅས་ཀྱིས་ཊརམ་ལོན་ནང་ཏེ་བསྒྱུར་བཅོས་འབད་ནི་གི་ཐབས་ལམ་ཅིག་ཡང་ཕུལ་ཏེ་ཡོད་ཟེར་ཞུ་ནི་སྦེ། ད་རུང་དངུལ་འབྲེལ་གཙུག་སྡེ་ཚུ་གིས་ཁོང་རའི་སྐྱེད་ཚོགས་ཀྱི་འཐུས་མི་ཚུ་གིས་ཆ་འཇོག་འབད་མི་སྐྱིན་འགྲུལ་བསྐྱར་བཟོའི་མཐུན་རྐྱེན་གྱི་ཆ་ཤས་ཅིག་སྦེ་ཐབས་ལམ་གཞན་ག་ཅི་བཏོན་རུང་བཏོན་ཆོག་ནི་ཨིན་མས། ཏེ་གནད་དོན་འདི་གུ་བློན་ཆེན་ཡིག་ཚང་དང་དངུལ་རྩིས་ལྷན་ཁག་དེ་ལས་དངུལ་འབྲེལ་གཙུག་སྡེ་ཚུ་གི་བར་ན་གྲོས་བསྟུན་འབད་དེ་གྲོས་ཐག་བཅད་ནུག། དེ་དང་གཅིག་ཁར་དངུལ་འབྲེལ་གཙུག་སྡེ་ཚུ་གི་དོན་ལུ་ཟླཝ་3་གྱི་དུས་ཚོད་བྱིན་མི་དེ་སྐྱིན་འགྲུལ་ལེན་མི་ཚུ་དང་གྲོས་བསྟུན་འབད་ནི་དང་སྐྱིན་འགྲུལ་གྱི་འོས་འབབ་ཚུ་དབྱེ་ཞིབ་འབད་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་སྟེ་ཡོད་མི་ཚུ་ལོག་སྟེ་བཏབ་ནིའི་དོན་ལུ་རྒྱབ་སྐྱོར་གྱི་ཐབས་ལམ་གསརཔ་ཚུ་སྒྲིག་སྟེ་ཡོད་མི་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཧོངས་ལས་དགའ་ཚོར་བསྐྱེད་དོ་ཡོདཔ་ཨིན། ཏེ་ཚོང་ལཱ་གི་ཇོ་བདག་ལེ་ཤ་ཅིག་གིས་སླབ་མིའི་ནང་སྐྱིན་འགྲུལ་ཕར་འཕུལ་འབད་མིའི་ཐབས་ལམ་གསརཔ་འདི་ཚུ་དྲག་པས་ཟེར་བཤད་ཅི། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་སྟེ་ཡོད་མི་ཚུ་ལོག་བཏབ་ནིའི་དོན་ལུ་ཐབས་ལམ་བདུན་གསལ་བསྒྲགས་འབད་བའི་ཤུལ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཐབས་ལམ་གསརཔ་ཚུ་གི་སྐོར་ལས་གོ་བ་ཤེས་ཏེ་བྱིན་ཐབས་ལུ་ཚོང་པའི་ངོ་ཚབ་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་ཡོདཔ་ཨིན། འབྲུག་ཚོང་དང་བཟོ་གྲྭ་ཚོགས་སྡེའི་འཐུས་མི་ཚུ་གིས་སླབ་མིའི་ནང་ཐབས་ལམ་འདི་ཚུ་དུས་ཚོད་ཁར་ཨིནམ་མ་ཚད་དེ་གིས་སྐྱིན་འགྲུལ་ལོག་བཏབ་ནི་འདི་ཡངས་སུ་སོང་ཟེར་ཨིན་མས། ད་ནི་ཐབས་ལམ་གནས་སྐབས་བདུན་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ཏེ་ང་བཅས་ར་གིས་ནང་ན་འཛུལ་ཏེ་སྦེ་བལྟ་ཡི་ལགས། ད་ནི་འབདཝ་ད་ད་རིས་ཀྱི་ང་བཅས་ར་མི་དང་ཚོང་པ་འབད་བ་ཅིན་ཚོང་པ་ཏེ་རིམས་ནད་ཨ་ནི་སྦེ་མགུ་ཏོ་ན་ཡི་ལོ་ཕོཝ་ན་ཡི་ལོ་ཟེར་སྡོད་མི་འདི་ཚུ་ཏེ་ད་སྨན་ངེས་ཏིག་སྦེ་ཕོཝ་ན་ཡི་ཕོཝ་གི་སྨན་མགུ་ཏོ་ན་ཡི་མགུ་ཏོ་གི་སྨན་འདི་ཏེ་རོགས་བེངཀ་འདི་ཚུ་གིས་བྱིན་འོང་ཟེར། ཐབས་ལམ་ཏེ་རྣམ་པ་བདུན་བཏོན་ཏེ་གིས་སྦེ་ཏེ་སྒེར་སྡེ་ལུ་ཏེ་དངུལ་གྱི་བུ་ལོན་འདི་ཕར་འགྱངས་འབད་ནི་གི་ཐབས་ལམ་བཏོན་མི་འདི་ལུ་ཏེ་ང་བཅས་སྒེར་སྡེ་དང་ཏེ་མི་སེར་ག་ར་ལུ་ཕན་ཐོགས་ནི་ཨིན་པས་ཟེར། འདི་གིས་མ་དོ་བར་ཏེ་ང་བཅས་དཔལ་འབྱོར་ལུ་ཏེ་ད་ལྟོ་དཔལ་འབྱོར་ལྷན་ཐབས་ལུ་སྦེ་གནམ་མེད་ས་མེད་ཞབས་ཏོག་སྦོམ་འོང་ནི་མས་ཟེར། ད་ལྟོ་གི་ཐབས་ལམ་བདུན་འདི་གིས་འདི་ཏེ་ད་ང་བཅས་མི་སེར་དམངས་ལུ་ཕན་ཐོགས་ནི་གི་ཚོང་པ་དམངས་དང་ཏེ་ང་བཅས་ག་ར་འབད་རུང་ཚོང་རྐྱབ་མི་འབད་རུང་དེ་ལས་ ཏེ་ཧོ་ཊེལ་འབད་རུང་དེ་ལས་དེ་དང་བསྟུན་བསྟུན་མི་གི་ཚོང་ལམ་ཚོང་ལཱ་འཐབ་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ལགས། སྐྱིན་འགྲུལ་ཕར་འཕུལ་གྱི་ཞག་དུས་འདི་ད་རེས་ཀྱི་ཟླཝ་ལས་མཚམས་ཨིན་མས། ཏེ་ཚོང་ལཱ་གི་ཇོ་བདག་དང་སྒེར་སྡེ་ཚུ་གིས་དངུལ་ཁང་ཚུ་དང་འབྲེལ་བ་འཐབ་སྟེ་ཐབས་ལམ་ག་དེ་དྲག་ག་བལྟ་ནི་གི་དུས་ཚོད་འདི་སྤྱི་ཟླ་བདུན་པ་ལས་དགུ་པ་ཚུན་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་ལུ་གློག་ཤུགས་མེ་ག་ཝཊ་600འབད་མི་འཁོར་ལོ་ཆུ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་ན་ཧིང་ལོ་མཇུག་བསྡུ་ཁམས་ཅིག་ཁ་ལས་ལོག་འགོ་བཙུགས་མི་དང་བསྟུན་ད་རེས་ཤུལ་ལངས་པའི་བསྒང་ར་འདུག། དེ་ཡང་ཇའི་པྲ་ཀཱཤ་ལས་སྡེ་དང་བཟོ་སྐྲུན་གོང་འཕེལ་ལས་འཛིན་དེ་ལས་འཁོར་ལོ་ཆུ་གློག་མེ་ལས་འགུལ་ནང་ལས་ལས་མི་སྟོང་ཕྲག་ལྷགཔ་ཅིག་གིས་ཆུའི་ཀ་ར་དང་ས་འོག་གི་ལམ་དེ་ལས་གློག་མེ་འཕྲུལ་ཁང་རྐྱབ་ནི་ཚུ་བརྩིས་ཏེ་ལས་འགུལ་དང་འབྲེལ་བའི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། གློག་ཤུགས་མེ་ག་ཝཊ་600འབད་མི་འཁོར་ལོ་ཆུ་གློག་མེ་ལས་འགུལ་འདི་ན་ཧིང་ལོ་མཇུག་བསྡུ་ཁམས་ཅིག་ཁ་ལུ་ལོག་སྟེ་ར་འགོ་བཙུགས་ཏེ་ཡོདཔ་ཨིན་ཟེར་ཞུ་ནི་ཨིན་ལགས། ད་ད་རེས་ལས་འགུལ་འདི་འགོ་བཙུགས་ཏེ་གིས་ཟླ་ངོ་བཞི་དེ་ཅིག་འགྱོ་སྟེ་ཡོདཔ་ལས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ལཱ་གི་གྲུབ་འབྲས་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་3དེ་ཅིག་གྲུབ་ཚར་ཏེ་འདུག་ཟེར་ཞུ་ནི་ཨིན་ལགས། བཟོ་སྐྲུན་གོང་འཕེལ་ལས་འཛིན་གྱིས་ཆར་ཆུ་དཀོན་པའི་དུས་ཚོད་ཁར་འཁོར་ལོ་ཆུ་གི་ཚད་གཞི་འདི་ཡར་སེང་འབད་ནི་གི་དོན་ལས་རྐྱབ་གླང་ཆུ་རོང་ཆུ་འདི་ཁ་བསྒྱུར་བཏང་པའི་བསྒང་ར་འདུག། དེ་ཧེ་མ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་མཉམ་འབྲེལ་གྱི་ལས་འགུལ་ཅིག་སྦེ་འགོ་འདྲེན་འཐབ་པའི་སྐབས་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་སྟོན་མ་ཚུགས་པའི་ཤུལ་མ་སྤྱི་ལོ་2022སྤྱི་ཟླ་བདུན་པའི་ནང་མཚམས་འཇོག་འབད་ནུག། འཁོར་ལོ་ཆུ་གློག་མེ་ལས་འགུལ་གྱི་ལཱ་འདི་ཁག་འབག་གི་ཡིག་ཆ་དང་འཁྲིལ་བ་ཅིན་ཟླ་ངོ་56དང་59གི་བར་ན་མཇུག་བསྡུ་དགོཔ་སྦེ་དེ་སྦེ་བཀོད་དེ་འདུག་ལགས། ཨིན་རུང་ལས་འགུལ་ཡིག་ཚང་གི་ཁ་ཐུག་ལས་ཁག་འབག་ཚུ་དང་གཅིག་ཁར་བསྟུན་གྲོས་འབད་དེ་གིས་ལས་འགུལ་གྱི་ལཱ་འདི་ཟླ་ངོ་48དང་54གི་ནང་འཁོད་ནང་ལུ་གྲུབ་ནི་ལུ་དམིགས་གཏད་བསྐྱེད་དེ་ལཱ་ཡང་དེ་སྦེ་ར་འབད་དེ་འདུག་ཟེར་ཞུ་ནི་ཨིན་ལགས། ད་རེས་ཁག་འབག་ཚུ་གིས་ལས་འགུལ་འདི་ནང་ས་གནས་ཀྱི་སྣུམ་འཁོར་དང་འཕྲུལ་ཆས་དེ་ལས་ལཱ་འབད་མི་ཚུ་བཙུགས་ཏེ་ཡོདཔ་ལས་ལཱ་ཁག་སྦེ་སྡོད་ཁྱིམ་ཐེབས་རྐྱབ་མ་དགོ་པའི་ཁེ་ཕན་བྱུང་སྟེ་འདུག། ཏེ་དངུལ་ཀྲམ་ཐེར་འབུམ་69གནས་པའི་ལས་འགུལ་འདི་སྤྱི་ལོ་2029ལུ་མཇུག་བསྡུ་སྟེ་གློག་ཤུགས་བཏོན་ཚུགས་པའི་རེ་བ་བསྐྱེདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཁྲི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་ཁག་འབག་ཐོག་ལུ་ སློབ་དཔོན་ཚབ་གཅིག་དང་སྤྱིར་བཏང་སློབ་དཔོན་དགུ། དཔལ་འབྱོར་རིག་པའི་སློབ་དཔོན་གཉིས། རྩིས་ཀྱི་སློབ་དཔོན་གཉིས། བརྡ་དོན་འཕྲུལ་རིག་སློབ་དཔོན་གཅིག། ཚན་རིག་སློབ་དཔོན་གཅིག། ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། བརྟག་དཔྱད་ཁང་ལས་རོགསཔ་གཉིས། བྱ་གླིང་ཕུ་མི་གཅིག། དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://jobs.rcsc.gov.bt གི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25གི་ནང་འཁོད་ལུ་བཙུགས་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རང་སོའི་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་4པའི་27ལས་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་22ལས་25ཚུན་མོང་སྒར་རྫོང་ཁག་འབྲས་སྤུངས་རྒེད་འོག་འོབ་སྒྲོལ་མ་ལྷ་ཁང་ནང་ལུ་སྦེ་རྒྱལ་པོ་ཤིང་དགེ་འདུན་སློབ་གྲྭ་ལྟེ་བའི་དབུ་འཛིན་དང་སྐུ་རིམ་སམ་སྔགས་གྲྭ་རྡོ་རྗེ་ཆོས་སྒར་གྱི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་80ལྷག་ཙམ་གྱིས་སྤྱིར་འཛམ་གླིང་ནང་བདེ་སྐྱིད་འབྱུང་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་དེ་ཁར་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་བླམ་བཀྲ་ཤིས་དང་གཅིག་ཁར་17652286དང་ཡང་ཅིན་སྒྲོལ་མ་འབུམ་ཚོགས་པ་དང་གཅིག་ཁར་17645244གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དང་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་སྨ་རེ། ཏེ་སེམས་ཚེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲིང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། དགོངས་རྫོགས་ཆེ་ལྡན་གྱི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo and a very warm welcome to BBS News with me, Tandin Phuntsho. In the headlines, His Majesty the King, His Majesty the Fourth Druk Gyalpo and Her Majesty the Gyaltsuen graced a prayer ceremony for Ahmedabad crash victims. The government allocates 31 million ngultrum for third child policy. And Bhutan wins 13 medals at a South Asian Bodybuilding Championship. His Majesty the King, His Majesty the Fourth Druk Gyalpo and Her Majesty the Gyaltsuen graced a prayer ceremony held at the Grand Kunre of Tashichho Dzong. The ceremony was held in memory of the precious lives lost in the tragic plane crash in Ahmedabad in India. Their Majesties lit 1,000 butter lamps as prayers were offered for the victims of the tragedy. The officiating Prime Minister, Chairman of the Royal Privy Council, the Ambassador of India to Bhutan, members of the diplomatic community, senior officials of the royal government, and officials of the Government of India attended the ceremony. His Majesty the King and the royal government have conveyed heartfelt condolences to the government and people of India. Tsering Zam, BBS News. Bhutan is set to unlock thousands of green jobs, jobs linked to sustainable development, climate action, and a greener economy. The country will also modernize its rural economy with a $34.5 million boost from the World Bank. The financing includes nearly $30 million in concessional loans from the International Development Association and nearly $5 million grant from ProGreen. The project, titled Accelerate Bhutan's Job Transformation, aims to create 12,000 full-time jobs and enhance value addition in key sectors like agriculture, livestock, and forestry. According to a news release from the World Bank, the project will modernize Bhutan's renewable natural resource sector by improving market access, introducing climate-smart farming practices, and supporting small farmers, especially women and youth, with grants, equipment, and training. High potential value chains such as dairy, citrus, and forest-based products are going to be a key focus. The initiative is also expected to help strengthen government services, including food safety, agricultural extension, and market systems. Over the next 20 years, the project is expected to benefit around 42,000 people, reduce food loss, and cut over 221,000 tons of carbon dioxide emissions, making it both an economic and environmental milestone for Bhutan. Tashi Dekar, BBS News. The long-standing issue of Bhutanese vehicles being charged double toll fees along the Indian highways is expected to be resolved within the next few months. The foreign minister said the government has been working to ensure that Bhutanese vehicles can use FASTag, a toll fee collection system in India. Thousands of Bhutanese vehicles use the highways in Assam and West Bengal in India regularly. While questioning the minister, the Radi Sakteng MP said heavy vehicles pay more than 4,000 ngultrum as toll fee while travelling from Samdrup Jongkhar to Phuentsholing. He added that the drivers and vehicle owners land up paying double toll fee and another 50% extra charge imposed if paid in ngultrum. ཏེ་འཐུས་འདི་ཡར་སེང་འགྱོ་ལོག་ལྟབ་འགྱོ་དེ་ལས་ཨ་ནི་བཟུམ་གྱི་འགྱོ་ཡི་ག་ལས་ཏེ་ང་བཅས་ར་གི་ཏེ་དེད་གཡོགཔ་དང་ཨ་ནི་ཚུ་ལུ། Drivers are struggling to repay loans due to increased or double toll fees. Moreover, this issue has been there for months, and if it continues, it may also impact businesses, trade, and Indian currency reserve. ཏེ་ང་བཅས་ར་གི་རྒྱལ་ཁབ་ཀྱི་ལྟ་མ་རྒྱལ་ཁབ་ནང་ལུ་ཏེ་ཚོང་འབྲེལ་འཐབ་ནི། The minister said that the FASTag system, a toll fee collection system, is only accessible in vehicles registered in India. Moreover, he said other payment methods, such as online transaction, require Indian bank accounts. The Foreign Ministry has been leading several stakeholder meetings to study feasibility of Bhutan's system integration with Indian system to avail the FASTag service and resolve the payment issue. ལས་འཛིན་ད་རུང་བརྟག་དཔྱད་འབད་ནི་གི་ས་གོ་ནང་ལུ། Relevant authorities have agreed on the enforcement. Regarding the implementation, we have to get approval from both Bhutan and Indian governments. There is a need to do a trial run. ཐབས་ཀྱི་ཐོག་ལས་ཊྲའིལ་རན་འབད་དགོཔ་ཅིག་འདུག་ལགས། However, the minister said that the process is taking time as it requires consultation with multiple agencies and authorities in India. For Sangay Chozom, Tashi Dekar, BBS News. In the 1980s, the average Bhutanese woman had six children. Today, it is less than two. Worried about the declining fertility rate, the government is stepping in with cash incentives for parents. In the upcoming financial year, the government has set aside 31.5 million ngultrum for the plan. Under the third child policy, mothers will receive 10,000 ngultrum every month for their third child and above until the child turns 3. Many couples now prefer smaller families, believing one or two children are sufficient. According to news reports, working parents often struggle with time constraints and childcare responsibilities, citing a shortage of reliable domestic help and quality childcare services. And many young couples choose to move abroad, further influencing family planning decisions. The Prime Minister has rightly called it an existential crisis. The government has pledged to reverse the declining fertility rate by implementing the third child policy. The Lingmukha Tawang MP questioned the finance minister for an update on the policy. The minister said it is still a work in progress. རི་པི་ལེ་སི་མེནཊ་རེཊ་དགོ་པ་ཅིན་ཨ་ལུ་གཉིས་དང་ཚག་གཉིས་དེ་ཅིག་འདི་ཏེ་ཨམ་སྲུ་རེ་རེ། A replacement fertility rate of at least 2.2 children per woman is required, and we are concerned. In this financial year, the Health Ministry, with support from JICA through the World Bank, is providing 1,500 ngultrum per hospital visit to women living in rural areas. སྨན་ཁང་ནང་ཚར་རེ་རེ་འོངམ་ད་ལུ་ཏི་རུ་1500་རེ་རེ་ཐོབ་ནི་གི་སྲིད་བྱུས་བཟུང་མི་འདི་ཡང་རྒྱུ་མཚན་འདི་ལུ་བརྟེན་ཏེ་ཨིན་ཞུ་ནི་ལགས། The finance minister also shared that families will now enjoy bigger tax deductions based on the number of children they have. ཨ་ལུ་དང་པམ་སྐྱེ་མི་འདི་ལུ་འདི་ང་བཅས་ཀྱིས་ཕབ་ཆ་གི་ང་བཅས། We will offer a tax deduction of 1,000 ngultrum for the first child, 1,250 for the second, 5,000 for the third, and 10,000 for each child after that. Parents of children with disabilities will get an annual deduction of 40,000 ngultrum. ཊེགསི་ཡར་རེ་ལུ་40,000་ཅིག་ཕབ་ཆ་བཟོ་ནི་གི་འདི་ཡང་ང་བཅས་ཀྱིས་ཁྲལ་ད་ལྟོ་ཕུལ་དོ་ཞུ་ནི་ལགས། Meanwhile, the Kengkhar Weringla MP raised concerns that cash support alone may not be enough. བློན་པོ་གིས་ནཱ་ལེ་ཤ་ར་ཞུ་གནང་སྟེ་ལགས། ཏེ་ད་ག་ཅི་ར་ཊེགསི་རི་བེཊ། The minister mentioned tax deductions for parents which will benefit them. However, as most couples work these days, they struggle to look after their children. The cost of raising a child is also a lot. མི་མིན་འདུག། ཨ་ལུ་གསོ་སྐྱོང་འབད་ནི་ཨ་ལུ་གཅེས་སྐྱོང་འབད་ནི་གི་གནམ་མེད་ས་མེད་ཟད་འགྲོ་འདི་ཨ་ཙི་ཐེབས་ར་འདུག་ཟེར་ལགས། In response, the finance minister said the government is also working to improve childcare facilities and support working parents. All these efforts, he said, are part of the bigger goal to help families grow and address Bhutan's falling fertility rate. This is Deki Lhazom for BBS News. In Wangdue Phodrang, some farmers no longer have to get their hands dirty to water their crops. Thanks to smart automated irrigation system, they can now turn on the water with just a tap on their phones, anytime, from anywhere. It is making farming easier and smarter. Tshering Wangmo from Shelley village in Rubesa Gewog waters her crops in the greenhouse using mobile phone, all from the comfort of her home. The system requires several components such as solar power or electricity, a Wi-Fi network, a water tank, a controller, valves, and water pipes. The components were all provided by the district administration. ང་བཅས་ལཱ་ས་སྦེ་ཨ་ནི་འབདཝ་ལས་ཆུ་འབག་འབག་མི་ལྷོད་པས་ལགས། When we are working outside, it is difficult to get to the greenhouse to water the plants. The vegetables start drying up if we do not water them on time. But this system has really helped us. We no longer need to worry even if we forget. We can water the plants just by activating the system through a mobile app. There is also an option to set a watering schedule. The system automatically turns off based on the duration set in the app. བཙུགས་བཞག་པས་མནོ་བ་ཅིན་གྷན་ཊ་གཅིག་གི་བཙུགས་བཞག་སྦེ་སྦེ་དེ་ལས་ཁོ་ར་གིས་ཨོཕ་ཁོ་ར་གིས་འགྱོཝ་མས་ལགས། ཆུ་འདི་གོམ་ཅིག་ལགས། ཏེ་ནུ་གི་གཡོག་རྐྱབ་ནི་ཡོད་རུང་བཀོ་བཞག་ནི་མེད་པ་ཅིན་ནི། Sometimes we even had to leave other work just to water the plants, because if we didn't, they would start drying up. So this system provided by the government is really helping us. Now we can water the crops on time, no matter where we are. ཊའིམ་ནང་ལུ་ཆུ་འབག་ཚུགས་པས་ལགས། According to the district agriculture officer, the system ensures efficient water management, increases productivity, saves manpower, and enables farmers to adapt to changing climate conditions in a sustainable way. The district administration has provided 12 such systems to farmers in Wangdue Phodrang and plans to supply more depending on budget availability in the future. For Changa Dorji in Wangdue Phodrang, Tashi Dekar, BBS News. To address long-standing issues of crop damage by wild animals, Ramjar Gewog in Trashiyangtse is installing chain link fencing across its farmland. Once complete, the project is expected to benefit over 300 households, covering almost the entire Gewog. Ramjar is one of the district's top vegetable-producing Gewogs. In addition to crops like maize, paddy, and quinoa, farmers grow a variety of vegetables such as green chilies, cabbage, broccoli, beans, ginger, and potatoes on a rotational basis throughout the year. Farmers have been using green nets, wooden logs, zinc sheets, and even electric fencing to protect their crops from animals. However, these measures have not been fully effective. Now, with the ongoing construction of chain link fencing, farmers are hopeful that they can harvest their crops without any loss. We work in the scorching sun and heavy rain, and after all that hardship, wild animals damage our crops just before harvest. It is like we have to share our harvest with them. Similarly, the income also drops from 100,000 ngultrum to around 50,000 ngultrum. I think we will benefit from this chain link fencing. I think this fencing will protect our crops from wild boars. Thanks to the government for this support. Right now, the work is yet to be completed. Mostly wild boars and deer used to destroy our maize. We had to stay up at night and even guard the fields during the day. Now that the government has provided us with the fencing, I do not think we will suffer like before. I am very grateful for this support. Once complete, the nearly 10-kilometer fence will protect around 500 acres of land. The government has spent over 12 million ngultrum while farmers are contributing the labor. The installation is expected to be completed by the end of this month. So, with the fencing nearing completion, farmers are now looking forward to farming without fear of wild animal intrusions. For Sonam Targay in Trashiyangtse, Tshering Zam, BBS News. And Bhutanese bodybuilders have made a strong mark at the 15th South Asian Bodybuilding and Physique Sports Championship 2025, winning 13 medals, including six gold. The two-day event ended today in Thimphu with nearly 70 athletes from the region. Eight Bhutanese women competed across three different categories. 37-year-old Ugyen Pema from Trashigang stole the show, winning two gold medals, one each in the model physique over 155 centimeter and swimsuit physique categories. Today I competed in two categories, like in women's swimsuit and in model physique, women's 155 centimeter and above. And in both the categories, I got gold medal, and I'm very excited. Like, I didn't expect also. This was Ugyen's international debut. She was crowned Miss Fitness Bhutan in the 12th National Bodybuilding and Fitness Championship in 2023. She also won the women's model physique title at the Northern Bodybuilding and Physique Sports Championship in 2021. For the preparation, at least for minimum 3 months, we have to diet la, diet very well, no cheating la in between. We have to eat the same food for 3 months la. Sometimes there will be less rice, sometimes there more protein and all la. And then workout also we have to do two times in a day la, with cardio and weight training workouts la. Naveen Roj from India was crowned Mr. South Asia 2025. Feeling very, I do more, मैंने बहुत hard work किया, 6 साल से मैं hard work कर रहा हूँ। I have been working hard for the past 6 years, starting from 2019. I can't express how I feel right now. I am truly excited about what I achieved today. Next, I will be competing in the Asian Bodybuilding Championship in Thailand within 2 months. अब एशिया के लिए जाएंगे 2 महीने बाद, और hard work करेंगे, नहीं नंबर आया अगले साल फिर ट्रायल देंगे, और देंगे जब तक नहीं आएगा, जब तक है जान खेलेंगे। Meanwhile, Kinzang Choden won silver and Yeshi Lham took bronze in the women's model physique over 155 centimeter category. India topped the medal tally with 27 medals. Bhutan took the second spot and Nepal came third. Seven countries took part in the championship, giving Bhutanese athletes international exposure and experience to compete globally. For Karma Wangdi, this is Deki Lhazom for BBS News. A recap of main stories. His Majesty the King, His Majesty the Fourth Druk Gyalpo and Her Majesty the Gyaltsuen graced a prayer ceremony for Ahmedabad crash victims. The government allocates 31 million ngultrum for third child policy. And Bhutan wins 13 medals at South Asian Bodybuilding Championship. And in the weather, cloudy weather with light to moderate rainfall is expected over the country during the next 3 days. Thunderstorms are likely over isolated parts of the country. That is the news from BBS. Thank you for your time. Enjoy your weekend. Goodbye. The Department of Geology and Mines, Ministry of Energy and Natural Resources will be auctioning the rights to operate the Majaung Quartz Mine located at Majaung under Lauri Gewog, Samdrup Jongkhar Dzongkhag through a sealed bid auction. All interested Bhutanese individuals, firms or companies shall submit the sealed bid envelope in person to the Chief Engineer, Mineral Policy and Cadastre Division, DGM, MoENR, Thimphu on 27th of June 2025 from 9 a.m. till 1 p.m. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. Interested bidders can download the auction documents and relevant documents from their website www.moenr.gov.bt or www.dgm.gov.bt. For further clarification, please contact the focal officers at 17773980 or 17773986 during office hours. The Tea Bank Limited thereby requests all eligible shareholders to subscribe to the rights offer currently open for subscription in the ratio 1:5, one share for five shares held, to avoid last-minute rush. The rights offer will close on 28th June 2025. The rights issue documents and application form is available at www.rsebl.org.bt and www.teabank.bt and all Tea Bank branches and BNB offices. For further details, please contact their broker, Ms. Karma Choede, at 17434138. The Bhutan Telecom Limited invites eligible parties to submit e-tender for RCP project. E-tender must be submitted online by 30th of June 2025 before 5 p.m. and it will be opened on July 1st, 2025 at 2 p.m. Hard copy EMD must be submitted to the nearest Bhutan Telecom office. For details, please log on to tender.bt or email at procurement@bt.bt. The Dzongkhag administration in Sarpang announces vacancies for the post of one substitute teacher, nine general teachers, two economics teachers, two mathematics teachers, one ICT teacher, one science teacher, three ECCD facilitators, one matron, two laboratory assistants, one Jaliphumi, and one caretaker on consolidated contract. Interested eligible candidates must submit your applications along with the relevant documents online using Shyok recruitment system, jobs.rcac.gov.bt within 25th of June 2025. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 PM. Eligible bidders may register on the same day at 9 AM to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17961514. The Bhutan Broadcasting Service is pleased to announce that the viva voce for the post of Radio News Editor, Tshangla, will be held on 16th June 2025 at the BBS head office. Shortlisted candidates are requested to report at 9:30 AM along with all documents in original. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་ རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟེར་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། Bhutan, are you ready to sing? For the first time ever, the Eurovision Song Contest is coming to Asia, and this year, the grand finale will be held in the vibrant city of Bangkok. And guess what? Bhutan is joining the stage. Introducing Dukda, Bhutan's official national selection show to find our singing star. Organized by BBS, this is your chance to represent Bhutan on one of the biggest international stages in music. We're looking for talented singers from all across the country. If you're 18 or older and you've got the voice, the energy, and the passion, this is your moment. You can take part as a solo singer or as a group consisting up to six members. You're allowed to include dancers in your performance. Whether you sing in Dzongkha, English, or both, we want to hear your voice. In this competition, during the semi-finals, you'll need to perform your own original song. We're looking for creativity, stage presence, and sound that captures the spirit of Bhutan. The top five contestants will win exciting cash prizes, and the winner, they'll go on to represent Bhutan at the Eurovision Asia Grand Finale in Bangkok, performing in front of a huge international audience. And there's more. The first runner-up will win a free trip to Mongolia. This is more than just a competition. It's a chance to showcase Bhutanese music and culture to the world. Registration is now open, but don't wait too long. The deadline is June 15th, 2025. Register today by calling these numbers. Bhutan, this is your opportunity to shine. To all the incredible singers out there, don't miss your chance to make history. The world is waiting to hear your voice. Kuzuzangpo, you're watching Bhutan This Week, our weekly news magazine program with me, Deki Lhasom. Our top stories this week. His Majesty the King meets the King of Sweden. Gyalsung Skilling Program launched. Close to 500 Gyalsups participate in inaugural program. And Central Bank to implement seven measures to support loan repayment and replace blanket deferments. His Majesty the King met the King of Sweden at the Royal Palace in Stockholm on Thursday. His Majesty was in Sweden as a special guest of honor at Brilliant Minds, a global platform for creative individuals to come together on world-changing ideas, which convenes annually in Stockholm. His Holiness the Je Khenpo administered the oral transmission and blessings of Guru Thetrin Riknga, coinciding with the sacred occasion of Lord Buddha's Parinirvana or Diche Ngasom on Wednesday. Thousands of devotees gathered at Kuenselphodrang in Thimphu to receive blessings. The Tarayana Foundation celebrated Her Majesty Queen Mother Dorji Wangmo Wangchuck's 70th birthday, honoring Her Majesty's legacy of compassion, selfless service, and tireless efforts in transforming thousands of lives. As the founding president of the foundation, Her Majesty continues to serve the nation. Her Majesty inaugurated the interactive map of Jangchub Semgye Lingga, a park located at Rukha in Wangdue Phodrang. Vairocana Rinpoche named the ecological park at Rukha Jangchub Semgye Lingga in honor of the 70th birthdays of His Majesty the Fourth Druk Gyalpo, His Holiness the Je Khenpo, and Her Majesty the Queen Mother. Although the park was proposed by the people of Rukha, the Tarayana Foundation is supporting technical assistance, networking, and fund mobilization. It will serve as a sanctuary for the critically endangered orchid, Faries paphiopedilum, locally known as Drubi Meto. Over the past two decades, under Her Majesty's leadership, the Tarayana Foundation has transformed the lives of more than 300,000 Bhutanese in rural communities. Celebrating Her Majesty's birthday, people from across the country expressed their gratitude for Her Majesty's enduring contributions to preserving culture and upliftment of remote communities through noble initiatives. My gratitude and the greatest gratitude is to His Majesty, His Majesty Jigme Singye Wangchuck. He is certainly like no other leader on this planet. He has always done what is right, what is good for Bhutan. Tarayana School Clubs, I have a message to share with you today. A special message from Vairocana Rinpoche to Tarayana clubs was launched, reflecting the teachings of compassion and service that Her Majesty has imparted throughout her life. The Agriculture and Livestock Ministry offered Kusung Thukten Mendrel to Her Majesty for serving as the royal patron of renewable natural resources sector from 1995 till 2008. In addition, a documentary, a tribute to Her Majesty Gyalyum Dorji Wangmo Wangchuck, the royal patron of the R&R sector, was officially launched during the celebration. For Kezang Chophel, Namgay Dem, BBS News. To improve public service delivery, the Prime Minister's Office launched the Integrated Service Centre and the Public Service Contact Centre, aimed at facilitating access to multiple government services through a single centre. The new one-stop centres are designed to bring together a wide range of public services under a single roof, aimed at simplifying procedures, reducing turnaround time, and enhancing service delivery. མི་སེར་འདི་ཚུ་ལུ་ད་གཞུང་གི་ཞབས་ཏོག་ག་ཅི་གི་ཐད་ལས་འབད། People face challenges such as having to go to various offices to get services they need. Therefore, this is an alternative center to facilitate services for people, and we have measures in place to provide the services based on the laws of the respective agencies. ང་བཅས་ཀྱིས་ད་ལྟོ་ས། The Integrated Service Center will offer services from multiple agencies, eliminating the need for people to visit various offices. Meanwhile, the Public Service Center, through the toll-free number 1199, will serve as a helpline and digital access point, allowing citizens to inquire and follow up on services via phone, email, or online. The initial focus is on the most commonly requested services. Currently, 56 services from 49 agencies can be availed, such as civil registration, trade and transport permits, business licensing, and forestry-related services from various government agencies, among others. And there are plans to expand the services in all districts, gewogs and community information centers. G2C སླབ་རུང་ད་ལྟོ་ཨོན། The platform is similar to G2C. The toll-free number is 1199, which is in use on the G2C platform. The G2C platform provided online services, while the new integrated service center will cater to walk-in clients as well as an alternative platform. འདི་ཟེར་ཞུ་ནི་ལགས། The initiative is part of the 13th Five-Year Plan aimed at enhancing public service delivery. The Government of India funded the project. For Sangay Chozom, Devika Pradhan for BBS News. The Gyalsung headquarters, in collaboration with the Education Ministry, officially launched the Gyalsung Skilling Program in Sarpang. The program is a vital step towards realizing His Majesty the King's vision of building capabilities and empowering the Bhutanese youth. A total of 488 Gyalsups, 313 male and 175 female from the 2024 batch have registered to participate in the inaugural Gyalsung Skilling Program launched at the Jigme Wangchuck Power Training Institute in Sarpang. The institute will offer training in 15 skill areas, including building wiring, plumbing, construction, carpentry, welding, solar technology, robotics, digital printing, masonry, and traditional arts, among others. ང་འདི་ཨ་ནི་བཟུམ་འདི་ཊེ་ནིང་ཨ་ནི་བཟུམ་ག་བཟུམ་ཐོན་རུང་ལགས་ང་འདི་ཨ་ནི། I'm truly excited about the training and eager to participate in any opportunities offered. The skills and knowledge I gain will not only benefit me when I return to my village, but also enable me to contribute to the country. ལ་ལུ་ཅིག་འདུག་ལགས། ཏེ་ང་ཡང་ཨ་ནི་བཟུམ་འབད་ནི་ཟེར་སླབ་སྦེ་ཐག་བཅད་སྦེ་ང་ར་ནཱ་འོང་ཡི་ལགས། The Bhutan Qualifications and Professional Certification Authority will assess and certify participants. Those who successfully complete will receive the NC2 certificate. Additionally, Gyalsups showing interest and potential can also pursue advanced diploma level training at the institute. The Gyalsung headquarters is also partnering with the Desuung Skilling Program to provide more training opportunities for Gyalsups. Besides preparing the Gyalsups for national service duty, such skilling programs will also enable the Gyalsups to benefit from emerging economic prospects, including the opportunities that will emerge in the development of the Gelephu Mindfulness City. For Passang Dorji in Gelephu, this is Samten Dolkar, BBS News. The Council's Social and Cultural Affairs Committee has proposed enacting a dedicated Alcohol Control Act to address growing concerns over alcohol-related harm. According to the committee, it will help regulate the production, distribution, sale, advertising, licensing, and consumption of alcohol. It will also give opportunities for treatment and rehabilitation for individuals struggling with alcohol addiction. Alcohol liver disease continues to be the leading cause of death. Some council members suggested strengthening the existing alcohol policy instead of coming up with a new act. Rather than creating a new alcohol framework, it would be more effective to review and strengthen existing alcohol-related policies. འདི་ང་བཅས་ཀྱིས་ཁྲལ་ག་དེ་སྦེ་བཀལ་རུང་བཀལ། Regardless of the taxes imposed, people will continue to consume alcohol. Instead, controlling its import and production would be more effective. ཀོན་ཊོལ་འབད་བ་ཅིན་ཨ་ནི་འབད་ནི་འདི་དྲག་ནི་བཟུམ་ཅིག་མཐོང་ཡི་ཟེར་ཞུ་ནི་ལགས། In response, the committee said current regulations are unclear. There is also significant annual economic losses, health impacts, alcohol-related deaths, and the increasing number of manufacturing companies. ང་བཅས་ག་ཏེ་ལྟ་རུང་ཡུལ་ག་ཏེ་ལྟ་རུང་འདི་ཆང་འཐུང་མི་ལས་བརྟེན་མི། Currently, individuals can attend a 10-day alcohol detox program at the hospital. However, those who are financially disadvantaged often cannot afford further rehabilitation. A dedicated Alcohol Control Act could help provide treatment and rehabilitation opportunities for them. ཁ་ཐུག་ལས་འབད་བ་ཅིན་འདི་ཏི་རུ་སྤྲོད་དགོ་པས་ཨིན་པས་ལགས། The House directed the committee to revisit the recommendation. Tashi Dekar, BBS News. To ease the burden on the National Referral Hospital, Thimphu will have two more Thromde health centers. Currently, Thimphu has four health centers. The minister added that the health ministry will lease private houses in Thimphu town to operate as health centers. ཁྲོམ་སྡེ་ཡན་ལག་སྨན་ཁང་བཞི་ཡོད་པས་ལགས། ཏེ་ཨ་ནི་གི་འདི་ད་ལྟོ་འབད། To reduce waiting time at the National Referral Hospital, we have seen the need to establish a district hospital in Thimphu. As part of this, we are converting the existing four Thromde health centers into filter clinics, and two more clinics will be set up along Norzin Lam. Only referred patients will go to the National Referral Hospital, which will ease the pressure on it. Thimphu residents will no longer go directly to the National Referral Hospital. ད་ཨ་ནི་གི་ལམ་ལུགས་ཅིག་འགོ་བཙུགས་དོ་ཟེར་ཞུ་ནི། Under the proposed Income Tax Bill 2025, individuals earning interest from fixed deposits could face a 10% tax, a measure the government says is aimed at ensuring fairness and simplifying tax compliance. The bill proposes that interest income, considered a form of passive income, be taxed through final withholding, meaning the bank will deduct the tax before crediting the interest to the depositor's account. Taxpayers will not need to file additional tax returns on this income. Now, to help you understand how this would work, here is a simple example. If you deposit 100,000 ngultrum in a fixed deposit at the Bank of Bhutan for 3 years, the interest rate is 7% per annum. This means you will earn annual interest of 7,000 ngultrum. Now, under the proposed tax rule, the bank will deduct 10% of this interest as tax deducted at source, or TDS, which comes to 700 ngultrum. After tax, you as a depositor will receive 6,300 ngultrum for the year. While the tax rate is flat, the amount deducted will vary depending on the size of the fixed deposit. In short, the bigger the savings, the higher the tax. According to the government spokesperson Lyonpo Namgyal Dorji, most people who earn interest from fixed deposits are individuals with high net worth. By taxing the interest, the government hopes to reduce the gap between the rich and the poor and encourage people to invest their money in businesses or other economic activities instead of just keeping it in the bank. ཐག་བཅད་ཀྱི་ཏེ་ད་ཡར་ལས་གྲོས་ཆོད་འདི། This is just a recommendation from the government side, and this matter will be deliberated in the parliament. གཞུང་གི་ཁ་ཐུག་ལས་འདི་ད་ལྟོ་ཡར་གྲོས་འབུལ་སྦེ། That's what we have proposed ལགས། The new measure is part of a broader package of tax reforms that also propose a 5% tax cut for salaried individuals and merging business income tax under personal income tax. The bill has been introduced in the parliament and discussions are expected to take place in the coming days. Samten Dolkar, BBS News. The Royal Monetary Authority will implement seven monetary measures to support loan repayment. The measures will be implemented after June this year. The authority said, unlike the existing blanket loan deferment approach, focus will now be given on individual borrowers and reducing non-performing loans. Financial institutions will be given a 3-month transition period from July before the implementation. Unlike the blanket loan deferments provided during the pandemic to offer temporary relief, the RMA says there will be no such deferments going forward, as they are not a sustainable solution. Loan deferment was provided to individuals from April 2020 to June 2024 during the pandemic. It was a blanket measure given to all borrowers regardless of their financial condition. Announcing the measures at a press conference this morning, the RMA said Bhutan is the only country that provided such long-term deferment for five consecutive years. However, the authority said this extended deferment added to the overall debt and created a false sense of financial comfort for many borrowers. Interest continued to build up during the period, and by April last year, the interest on deferred loans had reached 4.7 billion ngultrum. As of March this year, loan deferrals with eight financial service providers accounted for over 29.6 billion ngultrum. This also affected the quality of bank assets and made it difficult for financial institutions to tell apart genuinely struggling borrowers from those who could repay but chose not to. Additionally, the authority said prolonged deferment poses risks for future loan availability as it impacts the financial health of lending institutions. As a result, the authority will now implement a more targeted and structured approach to loan repayment. According to the Loan Restructuring Rules and Regulations 2022, there are seven types of restructuring options available for viable loans, a type of loan which the financial institution foresees a repayment. The first one is interest only payment. For like 2 years, you just have to pay the interest amount of your EMI, not the principal component. The second one is payment moratorium. It's more or less like deferment for another 2 years. We have capitalization. It basically means adding interest on the principal amount and seek for term extension of the loan. The fourth one is extension of maturity term for the loan. Basically, if you have taken a loan for 5 years, you can extend it. The fifth measure, which is a loan top-up with collateral, gives an option for borrower to get additional loan from financial institutions. Sixth one is loan splitting. If you have big ticket loan, you can opt to split your loan into two, three, and choose to repay based on your capability at this point in time. Final one is conversion of overdraft or working capital loan into term loans. Term loan basically means you would have a series of frequent scheduled repayment. Additionally, financial institutions may introduce any other measures as part of their loan restructuring facilities approved by their board members. The decisions were made in consultation with the Prime Minister's Office, the Ministry of Finance, and financial institutions. The 3-month transition period for the financial institutions is for consultation with their clients and to assess their loans' viability. This is Sonam Yuden for BBS News. Bhutan Chamber of Commerce and Industry, BCCI, welcomed the Royal Monetary Authority, RMA's new monetary measures to support loan repayment. Many business owners said the new measures offer a better alternative to loan deferment. Following the RMA's announcement of seven loan restructuring measures, the BCCI convened a meeting with business representatives to advocate for the new interventions. RMA's loan restructuring options are payment moratorium, interest-only payment, capitalization, extension of loan maturity term, enhancement of credit facilities with adequate collateral coverage, loan splitting, and conversion to term loan. BCCI members said the measures were timely and would ease loan repayment pressure. Those seven measures will able to revive the economy la. And those sick business, those are not being able to wake up, also will able to manage to do the business in the future. We are quite worried that how would economic of Bhutan look like after this deferment period. But however, the RMA and banks together have come up with the seven measures which would be very helpful for the private sector to grow. ད་ལྟོ་གི་ཐབས་ལམ་བདུན་འདི་གིས་འདི་ཏེ་ད་ང་བཅས་མི་སེར་དམངས་ལུ་ཕན་ཐོགས་ནི་གི་ཐོག། These measures will benefit all business owners. We thank the RMA, BCCI and banks for this initiative. མི་གི་ཚོང་ལམ་ཚོང་ལཱ་འཐབ་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ལགས། The loan deferment period ends this month. From July to September, business owners and private enterprises will have a 3-month window to consult financial institutions and explore suitable restructuring options. For Namgay Wangdi, this is Samten Dolkar, BBS News. The work on the 600 megawatt Kurichhu hydropower project in Trashiyangtse is now in full swing. It resumed towards the end of last year. More than 1,000 workers from Jai Prakash Associates Construction Development Corporation and the Kurichhu project are involved in major civil works, including the construction of the dam, head race tunnel, and powerhouse. Today, tunnels are being made for dam construction, head race tunnel, and powerhouse. The Construction Development Corporation is diverting the Chaplangchhu stream to boost the Kurichhu's flow during the lean season. The project was previously stopped in July 2022 due to slow progress under the former joint venture. Originally planned for completion within 5 years, the project management is now working closely with contractors to complete even before that. The contractors are engaging the local community by hiring their vehicles, machinery, and workers, helping reduce the need for additional residential construction. The project, with an estimated cost of 69 billion ngultrum, is scheduled for completion and commissioning by 2029. For Sonam Dargay in Trashiyangtse, this is Singye Dema for BBS News. That is all we have for you this week. Thank you for joining us. ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་སར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁར་མ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་འདྲ་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། Bhutan, are you ready to sing? For the first time ever, the Eurovision Song Contest is coming to Asia, and this year, the grand finale will be held in the vibrant city of Bangkok. And guess what? Bhutan is joining the stage. Introducing Dukda, Bhutan's official national selection show to find our singing star. Organized by BBS, this is your chance to represent Bhutan on one of the biggest international stages in music. We're looking for talented singers from all across the country. If you're 18 or older and you've got the voice, the energy, and the passion, this is your moment. You can take part as a solo singer or as a group consisting up to six members. You're allowed to include dances in your performance. Whether you sing in Dzongkha, English, or both, we want to hear your voice. In this competition, during the semi-finals, you'll need to perform your own original song. We're looking for creativity, stage presence, and sound that captures the spirit of Bhutan. The top five contestants will win exciting cash prizes, and the winner, they'll go on to represent Bhutan at the Eurovision Asia Grand Finale in Bangkok, performing in front of a huge international audience. And there's more. The first runner-up will win a free trip to Mongolia. This is more than just a competition. It's a chance to showcase Bhutanese music and culture to the world. Registration is now open, but don't wait too long. The deadline is June 15th, 2025. Register today by calling these numbers. Bhutan, this is your opportunity to shine. To all the incredible singers out there, don't miss your chance to make history. The world is waiting to hear your voice. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo and a very warm welcome to BBS News with me, Tandin Phuntsho. In the headlines. His Majesty the King, His Majesty the Fourth Druk Gyalpo and Her Majesty the Gyaltsuen graced a prayer ceremony for Ahmedabad crash victims. The government allocates 31 million ngultrum for third child policy. And Bhutan wins 13 medals at South Asian Bodybuilding Championship. His Majesty the King, His Majesty the Fourth Druk Gyalpo and Her Majesty the Gyaltsuen graced a prayer ceremony held at the Grand Kunre of Tashichho Dzong. The ceremony was held in memory of the precious lives lost in the tragic plane crash in Ahmedabad in India. Their Majesties lit 1,000 butter lamps as prayers were offered for the victims of the tragedy. The officiating Prime Minister, Chairman of the Royal Privy Council, the Ambassador of India to Bhutan, members of the diplomatic community, senior officials of the royal government, and officials of the Government of India attended the ceremony. His Majesty the King and the royal government have conveyed heartfelt condolences to the government and people of India. Tsering Zam, BBS News. Bhutan is set to unlock thousands of green jobs, jobs linked to sustainable development, climate action and a greener economy. The country will also modernize its rural economy with a $34.5 million boost from the World Bank. The financing includes nearly $30 million in concessional loans from the International Development Association and nearly $5 million grant from ProGreen. The project, titled Accelerate Bhutan's Job Transformation, aims to create 12,000 full-time jobs and enhance value addition in key sectors like agriculture, livestock, and forestry. According to a news release from the World Bank, the project will modernize Bhutan's renewable natural resource sector by improving market access, introducing climate-smart farming practices, and supporting small farmers, especially women and youth, with grants, equipment, and training. High potential value chains such as dairy, citrus, and forest-based products are going to be a key focus. The initiative is also expected to help strengthen government services, including food safety, agricultural extension, and market systems. Over the next 20 years, the project is expected to benefit around 42,000 people, reduce food loss, and cut over 221,000 tons of carbon dioxide emissions, making it both an economic and environmental milestone for Bhutan. Tashi Dekar, BBS News. The long-standing issue of Bhutanese vehicles being charged double toll fees along the Indian highways is expected to be resolved within the next few months. The foreign minister said the government has been working to ensure that Bhutanese vehicles can use FASTag, a toll fee collection system in India. Thousands of Bhutanese vehicles use the highways in Assam and West Bengal in India regularly. While questioning the minister, the Radi Sakteng MP said heavy vehicles pay more than 4,000 ngultrum as toll fee while travelling from Samdrup Jongkhar to Phuentsholing. He added that the drivers and vehicle owners land up paying double toll fee and another 50% extra charge imposed if paid in ngultrum. ཏེ་འཐུས་འདི་ཡར་སེང་འགྱོ་ལོག་ལྟབ་འགྱོ་དེ་ལས་ཨ་ནི་བཟུམ་གྱི་འགྱོ་ཡི་ག་ལས་ཏེ་ང་བཅས་ར་གི་ཏེ་དེད་གཡོགཔ་དང་ཨ་ནི་ཚུ་ལུ། Drivers are struggling to repay loans due to increased or double toll fees. Moreover, this issue has been there for months, and if it continues, it may also impact businesses, trade, and Indian currency reserve. ཏེ་ང་བཅས་ར་གི་རྒྱལ་ཁབ་ཀྱི་ལྟ་མ་རྒྱལ་ཁབ་ནང་ལུ་ཏེ་ཚོང་འབྲེལ་འཐབ་ནི། The minister said that the FASTag system, a toll fee collection system, is only accessible in vehicles registered in India. Moreover, he said other payment methods, such as online transaction, require Indian bank accounts. The Foreign Ministry has been leading several stakeholder meetings to study feasibility of Bhutan's system integration with Indian system to avail the FASTag service and resolve the payment issue. ལས་འཛིན་ད་རུང་བརྟག་དཔྱད་འབད་ནི་གི་ས་གོ་ནང་ལུ། Relevant authorities have agreed on the enforcement. Regarding the implementation, we have to get approval from both Bhutan and Indian governments. There is a need to do a trial run. ཊ་རའི་ཡལ་རན་འབད་དགོཔ་ཅིག་འདུག་ལགས། However, the minister said that the process is taking time as it requires consultation with multiple agencies and authorities in India. For Sangay Chozom, Tashi Dekar, BBS News. In the 1980s, the average Bhutanese woman had six children. Today, it is less than two. Worried about the declining fertility rate, the government is stepping in with cash incentives for parents. In the upcoming financial year, the government has set aside 31.5 million ngultrum for the plan. Under the third child policy, mothers will receive 10,000 ngultrum every month for their third child and above until the child turns 3. Many couples now prefer smaller families, believing one or two children are sufficient. According to news reports, working parents often struggle with time constraints and childcare responsibilities, citing a shortage of reliable domestic help and quality childcare services. And many young couples choose to move abroad, further influencing family planning decisions. The Prime Minister has rightly called it an existential crisis. The government has pledged to reverse the declining fertility rate by implementing the third child policy. The Lingmukha Tewang MP questioned the finance minister for an update on the policy. The minister said it is still a work in progress. རི་པི་ལེསི་མེནཊ་རེཊ་དགོ་པ་ཅིན་ཨ་ལུ་གཉིས་དང་ཚག་གཉིས་དང་གཅིག་འདི་ཏེ་ཨམ་སྲུ་རེ་རེ། A replacement fertility rate of at least 2.2 children per woman is required, and we are concerned. In this financial year, the Health Ministry, with support from JICA through the World Bank, is providing 1,500 ngultrum per hospital visit to women living in rural areas. སྨན་ཁང་ནང་ཚར་རེ་རེ་འོངམ་ད་ལུ་ཏི་རུ་1500་རེ་རེ་ཐོབ་ནི་གི་སྲིད་བྱུས་བཟུང་མི་འདི་ཡང་རྒྱུ་མཚན་འདི་ལུ་བརྟེན་ཏེ་ཨིན་ཞུ་ནི་ལགས། The finance minister also shared that families will now enjoy bigger tax deductions based on the number of children they have. ཨ་ལུ་དང་པམ་སྐྱེ་མི་འདི་ལུ་འདི་ང་བཅས་ཀྱིས་ཕབ་ཆ་གི་ང་བཅས། We will offer a tax deduction of 1,000 ngultrum for the first child, 1,250 for the second, 5,000 for the third, and 10,000 for each child after that. Parents of children with disabilities will get an annual deduction of 40,000 ngultrum. ཊེགསི་ཡར་རེ་ལུ་40,000་ཅིག་ཕབ་ཆ་བཟོ་ནི་གི་འདི་ཡང་ང་བཅས་ཀྱིས་ཁྲལ་ད་ལྟོ་ཕུལ་དོ་ཞུ་ནི་ལགས། Meanwhile, the Kengkhar Weringla MP raised concerns that cash support alone may not be enough. The minister mentioned tax deductions for parents which will benefit them. However, as most couples work these days, they struggle to look after their children. The cost of raising a child is also a lot. མི་མིན་འདུག། ཨ་ལུ་གསོ་སྐྱོང་འབད་ནི་ཨ་ལུ་གཅེས་སྐྱོང་འབད་ནི་གི་གནམ་མེད་ས་མེད་ཟད་འགྲོ་འདི་ཨ་ཙི་ཐེབས་ར་འདུག་ཟེར་ལགས། In response, the finance minister said the government is also working to improve childcare facilities and support working parents. All these efforts, he said, are part of the bigger goal to help families grow and address Bhutan's falling fertility rate. This is Deki Lhazom for BBS News. In Wangdue Phodrang, some farmers no longer have to get their hands dirty to water their crops. Thanks to smart automated irrigation system, they can now turn on the water with just a tap on their phones, anytime, from anywhere. It is making farming easier and smarter. Tshering Wangmo from Shelley village in Rubesa Gewog waters her crops in the greenhouse using mobile phone, all from the comfort of her home. The system requires several components such as solar power or electricity, a Wi-Fi network, a water tank, a controller, valves, and water pipes. The components were all provided by the district administration. ང་བཅས་ལཱ་ས་སྦེ་ཨ་ནི་འབདཝ་ལས་ཆུ་འབག་འབག་མི་ལྷོད་པས་ལགས། When we are working outside, it is difficult to get to the greenhouse to water the plants. The vegetables start drying up if we do not water them on time. But this system has really helped us. We no longer need to worry even if we forget. We can water the plants just by activating the system through a mobile app. There is also an option to set a watering schedule. The system automatically turns off based on the duration set in the app. བཙུགས་བཞག་པས་མནོ་བ་ཅིན་གྷན་ཊ་གཅིག་གི་བཙུགས་བཞག་སྦེ་དེ་ལས་ཁོ་ར་གིས་ཨོཕ་ཁོ་ར་གིས་འགྱོཝ་མས་ལགས། ཆུ་འདི་གོམ་ཅིག་ལགས། ཏེ་ནང་གི་གཡོག་རྐྱབ་ནི་ཡོད་རུང་བཀོ་བཞག་ནི་མེད་པ་ཅིན་ནི། Sometimes we even had to leave other work just to water the plants, because if we didn't, they would start drying up. So this system provided by the government is really helping us. Now we can water the crops on time, no matter where we are. ཊའིམ་ནང་ལུ་ཆུ་ཕབ་ཚུགས་པས་ལགས། According to the district agriculture officer, the system ensures efficient water management, increases productivity, saves manpower, and enables farmers to adapt to changing climate conditions in a sustainable way. The district administration has provided 12 such systems to farmers in Wangdue Phodrang and plans to supply more depending on budget availability in the future. For Changa Dorji in Wangdue Phodrang, Tashi Dekar, BBS News. To address long-standing issues of crop damage by wild animals, Ramjar Gewog in Trashiyangtse is installing chain link fencing across its farmland. Once complete, the project is expected to benefit over 300 households, covering almost the entire Gewog. Ramjar is one of the district's top vegetable-producing Gewogs. In addition to crops like maize, paddy, and quinoa, farmers grow a variety of vegetables such as green chilies, cabbage, broccoli, beans, ginger, and potatoes on a rotational basis throughout the year. Farmers have been using green nets, wooden logs, zinc sheets, and even electric fencing to protect their crops from animals. However, these measures have not been fully effective. Now, with the ongoing construction of chain link fencing, farmers are hopeful that they can harvest their crops without any loss. We work in the scorching sun and heavy rain, and after all that hardship, wild animals damage our crops just before harvest. It is like we have to share our harvest with them. Similarly, the income also drops from 100,000 ngultrum to around 50,000 ngultrum. I think we will benefit from this chain link fencing. I think this fencing will protect our crops from wild boars. Thanks to the government for this support. Right now, the work is yet to be completed. Mostly wild boars and deer used to destroy our maize. We had to stay up at night and even guard the fields during the day. Now that the government has provided us with the fencing, I do not think we will suffer like before. I am very grateful for this support. Once complete, the nearly 10-kilometer fence will protect around 500 acres of land. The government has spent over 12 million ngultrum while farmers are contributing the labor. The installation is expected to be completed by the end of this month. So, with the fencing nearing completion, farmers are now looking forward to farming without fear of wild animal intrusions. For Sonam Thargye in Trashiyangtse, Tshering Zam, BBS News. And Bhutanese bodybuilders have made a strong mark at the 15th South Asian Bodybuilding and Physique Sports Championship 2025, winning 13 medals, including six gold. The two-day event ended today in Thimphu with nearly 70 athletes from the region. Eight Bhutanese women competed across three different categories. 37-year-old Ugyen Pema from Trashigang stole the show, winning two gold medals, one each in the model physique over 155 centimeter and swimsuit physique categories. Today I competed in two categories, like in women's swimsuit and in model physique, women's 155 centimeter and above. And in both the categories, I got gold medal, and I'm very excited. Like, I didn't expect also. This was Ugyen's international debut. She was crowned Miss Fitness Bhutan in the 12th National Bodybuilding and Fitness Championship in 2023. She also won the women's model physique title at the Northern Bodybuilding and Physique Sports Championship in 2021. For the preparation, at least for minimum 3 months, we have to diet la, diet very well, no cheating la in between. We have to eat the same food for 3 months la. Sometimes there will be less rice, sometimes there more protein and all la. And then workout also we have to do two times in a day la, with cardio and weight training workouts la. Naveen Roj from India was crowned Mr. South Asia 2025. Feeling very, I do more मैंने बहुत हार्ड वर्क किया। 6 साल से मैं हार्ड वर्क कर रहा हूँ। I have been working hard for the past 6 years, starting from 2019. I can't express how I feel right now. I am truly excited about what I achieved today. Next, I will be competing in the Asian Bodybuilding Championship in Thailand within 2 months. अभी एशिया के लिए जाएंगे 2 महीने बाद, और हार्ड वर्क करेंगे। नहीं नंबर आया, अगले साल फिर ट्रायल देंगे, और देंगे जब तक नहीं आएगा, जब तक है जान खेलेंगे। Meanwhile, Kinzang Choden won silver and Yeshi Lham took bronze in the women's model physique over 155 centimeter category. India topped the medal tally with 27 medals. Bhutan took the second spot and Nepal came third. Seven countries took part in the championship, giving Bhutanese athletes international exposure and experience to compete globally. For Karma Wangdi, this is Deki Lhazom for BBS News. A recap of main stories. His Majesty the King, His Majesty the Fourth Druk Gyalpo and Her Majesty the Gyaltsuen graced a prayer ceremony for Ahmedabad crash victims. The government allocates 31 million ngultrum for third child policy. And Bhutan wins 13 medals at South Asian Bodybuilding Championship. And in the weather, cloudy weather with light to moderate rainfall is expected over the country during the next 3 days. Thunderstorms are likely over isolated parts of the country. That is the news from BBS. Thank you for your time. Enjoy your weekend. Goodbye. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་ཚོ་མི་འདུག་མེན་པོ། ཁྱོད་ཀྱིས་འདི་ག་ཅི་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་ 90 བཏང་ནུག། བརྒྱ་ཆ་ལས་ 100 བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟེར་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་ 90 བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། Bhutan, are you ready to sing? For the first time ever, the Eurovision Song Contest is coming to Asia, and this year, the grand finale will be held in the vibrant city of Bangkok. And guess what? Bhutan is joining the stage. Introducing Dukda, Bhutan's official national selection show to find our singing star. Organized by BBS, this is your chance to represent Bhutan on one of the biggest international stages in music. We're looking for talented singers from all across the country. If you're 18 or older and you've got the voice, the energy, and the passion, this is your moment. You can take part as a solo singer or as a group consisting up to six members. You're allowed to include dancers in your performance. Whether you sing in Dzongkha, English, or both, we want to hear your voice. In this competition, during the semi-finals, you'll need to perform your own original song. We're looking for creativity, stage presence, and sound that captures the spirit of Bhutan. The top five contestants will win exciting cash prizes, and the winner, they'll go on to represent Bhutan at the Eurovision Asia Grand Finale in Bangkok, performing in front of a huge international audience. And there's more. The first runner-up will win a free trip to Mongolia. This is more than just a competition, it's a chance to showcase Bhutanese music and culture to the world. Registration is now open, but don't wait too long. The deadline is June 15th, 2025. Register today by calling these numbers. Bhutan, this is your opportunity to shine. To all the incredible singers out there, don't miss your chance to make history. The world is waiting to hear your voice. The Department of Geology and Mines, Ministry of Energy and Natural Resources will be auctioning the rights to operate the Majaung Quartz Mine located at Majaung under Lauri Gewog, Samdrup Jongkhar Dzongkhag through a sealed bid auction. All interested Bhutanese individuals, firms or companies shall submit the sealed bid envelope in person to the Chief Engineer, Mineral Policy and Cadastre Division, DGM, MoENR, Thimphu on 27th of June 2025 from 9 a.m. till 1 p.m. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. Interested bidders can download the auction documents and relevant documents from their website www.moenr.gov.bt or www.dgm.gov.bt. For further clarification, please contact the focal officers at 17773980 or 17773986 during office hours. The Tea Bank Limited thereby requests all eligible shareholders to subscribe to the rights offer currently open for subscription in the ratio 1:5, one share for five shares held, to avoid last-minute rush. The rights offer will close on 28th June 2025. The rights issue documents and application form is available at www.rsebl.org.bt and www.teabank.bt and all Tea Bank branches and BNB offices. For further details, please contact their broker, Ms. Karma Chude, at 17434138. The Bhutan Telecom Limited invites eligible parties to submit e-tender for RCP project. E-tender must be submitted online by 30th of June 2025 before 5 p.m. and it will be opened on July 1st, 2025 at 2 p.m. Hard copy EMD must be submitted to the nearest Bhutan Telecom office. For details, please log on to tender.bt or email at procurement@bt.bt. The Dzongkhag administration in Sarpang announces vacancies for the post of one substitute teacher, nine general teachers, two economics teachers, two mathematics teachers, one ICT teacher, one science teacher, three ECCD facilitators, one matron, two laboratory assistants, one Jaliphumi, and one caretaker on consolidated contract. Interested eligible candidates must submit your applications along with the relevant documents online using Shyog recruitment system, jobs.rcac.gov.bt within 25th of June 2025. In order to ensure safe, secure, and career-enriching overseas employment, the Ministry of Industry, Commerce and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17961514. The Bhutan Broadcasting Service is pleased to announce that the viva voce for the post of Radio News Editor, Tshangla, will be held on 16th June 2025 at the BBS head office. Shortlisted candidates are requested to report at 9:30 a.m. along with all documents in original. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. Kuzuzangpo, you're watching Bhutan This Week, our weekly news magazine program with me, Deki Lhasom. Our top stories this week. His Majesty the King meets the King of Sweden. Gyalsung Skilling Program launched. Close to 500 Gyalsups participate in inaugural program. And Central Bank to implement seven measures to support loan repayment and replace blanket deferments. His Majesty the King met the King of Sweden at the Royal Palace in Stockholm on Thursday. His Majesty was in Sweden as a special guest of honor at Brilliant Minds, a global platform for creative individuals to come together on world-changing ideas, which convenes annually in Stockholm. His Holiness the Je Khenpo administered the oral transmission and blessings of Guru Thetring Rignga, coinciding with the sacred occasion of Lord Buddha's Parinirvana or Diche Ngasom on Wednesday. Thousands of devotees gathered at Kuenselphodrang in Thimphu to receive blessings. The Tarayana Foundation celebrated Her Majesty Queen Mother Dorji Wangmo Wangchuck's 70th birthday, honoring Her Majesty's legacy of compassion, selfless service, and tireless efforts in transforming thousands of lives. As the founding president of the foundation, Her Majesty continues to serve the nation. Her Majesty inaugurated the interactive map of Jangchub Semgye Lingga, a park located at Rukha in Wangdue Phodrang. Vairocana Rinpoche named the ecological park at Rukha Jangchub Semgye Lingga in honor of the 70th birthdays of His Majesty the Fourth Druk Gyalpo, His Holiness the Je Khenpo, and Her Majesty the Queen Mother. Although the park was proposed by the people of Rukha, the Tarayana Foundation is supporting technical assistance, networking, and fund mobilization. It will serve as a sanctuary for the critically endangered orchid, Faris paphiopedilum, locally known as Drubi Meto. Over the past two decades, under Her Majesty's leadership, the Tarayana Foundation has transformed the lives of more than 300,000 Bhutanese in rural communities. Celebrating Her Majesty's birthday, people from across the country expressed their gratitude for Her Majesty's enduring contributions to preserving culture and upliftment of remote communities through noble initiatives. My gratitude and the greatest gratitude is to His Majesty, His Majesty Jigme Singye Wangchuck. He is certainly like no other leader on this planet. He has always done what is right, what is good for Bhutan. Tarayana School Clubs, I have a message to share with you today. A special message from Vairocana Rinpoche to Tarayana clubs was launched, reflecting the teachings of compassion and service that Her Majesty has imparted throughout her life. The Agriculture and Livestock Ministry offered Kusung Thukten Mendrel to Her Majesty for serving as the royal patron of renewable natural resources sector from 1995 till 2008. In addition, a documentary, a tribute to Her Majesty Gyalyum Dorji Wangmo Wangchuck, the royal patron of the R&R sector, was officially launched during the celebration. For Kezang Chophel, Namgay Dem, BBS News. To improve public service delivery, the Prime Minister's Office launched the Integrated Service Centre and the Public Service Contact Centre, aimed at facilitating access to multiple government services through a single centre. The new one-stop centres are designed to bring together a wide range of public services under a single roof, aimed at simplifying procedures, reducing turnaround time, and enhancing service delivery. མི་སེར་འདི་ཚུ་ལུ་ད་གཞུང་གི་ཞབས་ཏོག་ག་ཅི་གི་ཐད་ལས་འབད། People face challenges such as having to go to various offices to get services they need. Therefore, this is an alternative center to facilitate services for people, and we have measures in place to provide the services based on the laws of the respective agencies. ང་བཅས་ཀྱིས་ད་ལྟོ་གསར། The Integrated Service Center will offer services from multiple agencies, eliminating the need for people to visit various offices. Meanwhile, the Public Service Center, through the toll-free number 1199, will serve as a helpline and digital access point, allowing citizens to inquire and follow up on services via phone, email, or online. The initial focus is on the most commonly requested services. Currently, 56 services from 49 agencies can be availed, such as civil registration, trade and transport permits, business licensing, and forestry-related services from various government agencies, among others. And there are plans to expand the services in all districts, gewogs, and community information centers. G2C སླབ་རུང་ད་ལྟོ་ཨོན། The platform is similar to G2C. The toll-free number is 1199, which is in use on the G2C platform. The G2C platform provided online services, while the new integrated service center will cater to walk-in clients as well as an alternative platform. འདི་ཡོད་ཟེར་ཞུ་ནི་ལགས། The initiative is part of the 13th Five-Year Plan aimed at enhancing public service delivery. The Government of India funded the project. For Sangay Chozom, Devika Pradhan for BBS News. The Gyalsung headquarters, in collaboration with the Education Ministry, officially launched the Gyalsung Skilling Program in Sarpang. The program is a vital step towards realizing His Majesty the King's vision of building capabilities and empowering the Bhutanese youth. A total of 488 Gyalsups, 313 male and 175 female from the 2024 batch have registered to participate in the inaugural Gyalsung Skilling Program launched at the Jigme Wangchuck Power Training Institute in Sarpang. The institute will offer training in 15 skill areas, including building wiring, plumbing, construction, carpentry, welding, solar technology, robotics, digital printing, masonry, and traditional arts, among others. ང་འདི་ཨ་ནི་བཟུམ་འདི་ཊེ་ནིང་ཨ་ནི་བཟུམ་ག་བཟུམ་ཐོན་རུང་ལགས་ང་འདི་ཨ་ནི། I'm truly excited about the training and eager to participate in any opportunities offered. The skills and knowledge I gain will not only benefit me when I return to my village, but also enable me to contribute to the country. ལ་ལུ་ཅིག་འདུག་ལགས། ཏེ་ང་ཡང་ཨ་ནི་བཟུམ་འབད་ནི་ཟེར་སླབ་སྦེ་ཐག་བཅད་སྦེ་ང་ར་ནཱ་འོང་ཡི་ལགས། The Bhutan Qualifications and Professional Certification Authority will assess and certify participants. Those who successfully complete will receive the NC2 certificate. Additionally, Gyalsups showing interest and potential can also pursue advanced diploma level training at the institute. The Gyalsung headquarters is also partnering with the Desuung Skilling Program to provide more training opportunities for Gyalsups. Besides preparing the Gyalsups for national service duty, such skilling programs will also enable the Gyalsups to benefit from emerging economic prospects, including the opportunities that will emerge in the development of the Gelephu Mindfulness City. For Passang Dorji in Gelephu, this is Samten Dolkar, BBS News. The Council's Social and Cultural Affairs Committee has proposed enacting a dedicated Alcohol Control Act to address growing concerns over alcohol-related harm. According to the committee, it will help regulate the production, distribution, sale, advertising, licensing, and consumption of alcohol. It will also give opportunities for treatment and rehabilitation for individuals struggling with alcohol addiction. Alcohol liver disease continues to be the leading cause of death. Some council members suggested strengthening the existing alcohol policy instead of coming up with a new act. Rather than creating a new alcohol framework, it would be more effective to review and strengthen existing alcohol-related policies. འདི་ང་བཅས་ཀྱིས་ཁྲལ་ག་དེ་སྦེ་བཀལ་རུང་བཀལ། Regardless of the taxes imposed, people will continue to consume alcohol. Instead, controlling its import and production would be more effective. ཀོན་ཊོལ་འབད་བ་ཅིན་ཨ་ནི་འབད་ནི་འདི་དྲག་ནི་བཟུམ་ཅིག་མཐོང་ཡི་ཟེར་ཞུ་ནི་ལགས། In response, the committee said current regulations are unclear. There is also significant annual economic losses, health impacts, alcohol-related deaths, and the increasing number of manufacturing companies. ང་བཅས་ག་ཏེ་ལྟ་རུང་ཡུལ་ག་ཏེ་ལྟ་རུང་འདི་ཆང་འཐུང་མི་ལས་བརྟེན་མི། Currently, individuals can attend a 10-day alcohol detox program at the hospital. However, those who are financially disadvantaged often cannot afford further rehabilitation. A dedicated Alcohol Control Act could help provide treatment and rehabilitation opportunities for them. ཁ་ཐུག་ལས་འབད་བ་ཅིན་འདི་ཏི་རུ་སྤྲོད་དགོཔ་སྦེ་ཨིན་པས་ལགས། The House directed the committee to revisit the recommendation. Tashi Dekar, BBS News. To ease the burden on the National Referral Hospital, Thimphu will have two more Thromde health centers. Currently, Thimphu has four health centers. The minister added that the health ministry will lease private houses in Thimphu town to operate as health centers. ཁྲོམ་སྡེ་ཡན་ལག་སྨན་ཁང་བཞི་ཡོད་པས་ལགས། ཏེ་ཨ་ནི་གི་འདི་ད་ལྟོ་འབད། To reduce waiting time at the National Referral Hospital, we have seen the need to establish a district hospital in Thimphu. As part of this, we are converting the existing four Thromde health centers into filter clinics, and two more clinics will be set up along Norzin Lam. Only referred patients will go to the National Referral Hospital, which will ease the pressure on it. Thimphu residents will no longer go directly to the National Referral Hospital. ཨ་ནི་གི་ལམ་ལུགས་ཅིག་འགོ་བཙུགས་དོ་ཞུ་ནི། Under the proposed Income Tax Bill 2025, individuals earning interest from fixed deposits could face a 10% tax, a measure the government says is aimed at ensuring fairness and simplifying tax compliance. The bill proposes that interest income, considered a form of passive income, be taxed through final withholding, meaning the bank will deduct the tax before crediting the interest to the depositor's account. Taxpayers will not need to file additional tax returns on this income. Now, to help you understand how this would work, here is a simple example. If you deposit 100,000 ngultrum in a fixed deposit at the Bank of Bhutan for 3 years, the interest rate is 7% per annum. This means you will earn annual interest of 7,000 ngultrum. Now, under the proposed tax rule, the bank will deduct 10% of this interest as tax deducted at source, or TDS, which comes to 700 ngultrum. After tax, you as a depositor will receive 6,300 ngultrum for the year. While the tax rate is flat, the amount deducted will vary depending on the size of the fixed deposit. In short, the bigger the savings, the higher the tax. According to the government spokesperson Lyonpo Namgyal Dorji, most people who earn interest from fixed deposits are individuals with high net worth. By taxing the interest, the government hopes to reduce the gap between the rich and the poor and encourage people to invest their money in businesses or other economic activities instead of just keeping it in the bank. ཐག་བཅད་ཀྱི་ཏེ་ད་ཡར་ལས་གྲོས་ཆོད་འདི། This is just a recommendation from the government side, and this matter will be deliberated in the parliament. གཞུང་གི་ཁ་ཐུག་ལས་འདི་ད་ལྟོ་ཡར་གྲོས་འབུལ་སྦེ། That's what we have proposed ལགས། The new measure is part of a broader package of tax reforms that also propose a 5% tax cut for salaried individuals and merging business income tax under personal income tax. The bill has been introduced in the parliament and discussions are expected to take place in the coming days. Samten Dolkar, BBS News. The Royal Monetary Authority will implement seven monetary measures to support loan repayment. The measures will be implemented after June this year. The authority said, unlike the existing blanket loan deferment approach, focus will now be given on individual borrowers and reducing non-performing loans. Financial institutions will be given a 3-month transition period from July before the implementation. Unlike the blanket loan deferments provided during the pandemic to offer temporary relief, the RMA says there will be no such deferments going forward, as they are not a sustainable solution. Loan deferment was provided to individuals from April 2020 to June 2024 during the pandemic. It was a blanket measure given to all borrowers regardless of their financial condition. Announcing the measures at a press conference this morning, the RMA said Bhutan is the only country that provided such long-term deferment for five consecutive years. However, the authority said this extended deferment added to the overall debt and created a false sense of financial comfort for many borrowers. Interest continued to build up during the period, and by April last year, the interest on deferred loans had reached 4.7 billion ngultrum. As of March this year, loan deferrals with eight financial service providers accounted for over 29.6 billion ngultrum. This also affected the quality of bank assets and made it difficult for financial institutions to tell apart genuinely struggling borrowers from those who could repay but chose not to. Additionally, the authority said prolonged deferment poses risks for future loan availability as it impacts the financial health of lending institutions. As a result, the authority will now implement a more targeted and structured approach to loan repayment. According to the Loan Restructuring Rules and Regulations 2022, there are seven types of restructuring options available for viable loans, a type of loan which the financial institution foresees a repayment. The first one is interest-only payment. For like 2 years, you just have to pay the interest amount of your EMI, not the principal component. The second one is payment moratorium. It's more or less like deferment for another 2 years. We have capitalization. It basically means adding interest on the principal amount and seek for term extension of the loan. The fourth one is extension of maturity term for the loan. Basically, if you have taken loan for 5 years, you can extend it. The fifth measure, which is a loan top-up with collateral, gives an option for borrower to get additional loan from financial institutions. Sixth one is loan splitting. If you have big ticket loan, you can opt to split your loan into two, three, and choose to repay based on your capability at this point in time. Final one is conversion of overdraft or working capital loan into term loans. Term loan basically means you would have a series of frequent scheduled repayment. Additionally, financial institutions may introduce any other measures as part of their loan restructuring facilities approved by their board members. The decisions were made in consultation with the Prime Minister's Office, the Ministry of Finance, and financial institutions. The 3-month transition period for the financial institutions is for consultation with their clients and to assess their loans' viability. This is Sonam Yuden for BBS News. Bhutan Chamber of Commerce and Industry, BCCI, welcomed the Royal Monetary Authority, RMA's new monetary measures to support loan repayment. Many business owners said the new measures offer a better alternative to loan deferment. Following the RMA's announcement of seven loan restructuring measures, the BCCI convened a meeting with business representatives to advocate for the new interventions. RMA's loan restructuring options are payment moratorium, interest-only payment, capitalization, extension of loan maturity term, enhancement of credit facilities with adequate collateral coverage, loan splitting, and conversion to term loan. BCCI members said the measures were timely and would ease loan repayment pressure. Those seven measures will able to revive the economy la. And those sick business, those are not being able to wake up, also will able to manage to do the business in the future. We are quite worried that how would economic of Bhutan look like after this deferment period. But however, the RMA and banks together have come up with the seven measures which would be very helpful for the private sector to grow. ད་ལྟོ་གི་ཐབས་ལམ་བདུན་འདི་གིས་འདི་ཏེ་ད་ང་བཅས་མི་སེར་དམངས་ལུ་ཕན་ཐོགས་ནི་གི་ These measures will benefit all business owners. We thank the RMA, BCCI and banks for this initiative. ཚོང་ལམ་ཚོང་ལཱ་འཐབ་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ལགས། The loan deferment period ends this month. From July to September, business owners and private enterprises will have a 3-month window to consult financial institutions and explore suitable restructuring options. For Namgay Wangdi, this is Samten Dolkar, BBS News. The work on the 600 megawatt Kurichhu hydropower project in Trashiyangtse is now in full swing. It resumed towards the end of last year. More than 1,000 workers from Jai Prakash Associates, Construction Development Corporation, and the Kurichhu project are involved in major civil works, including the construction of the dam, head race tunnel and powerhouse. Today, tunnels are being made for dam construction, head race tunnel and powerhouse. The Construction Development Corporation is diverting the Chaplang Chu stream to boost the Khorlo Chu's flow during the lean season. The project was previously stopped in July 2022 due to slow progress under the former joint venture. Originally planned for completion within 5 years, the project management is now working closely with contractors to complete even before that. The contractors are engaging the local community by hiring their vehicles, machinery, and workers, helping reduce the need for additional residential construction. The project, with an estimated cost of 69 billion ngultrum, is scheduled for completion and commissioning by 2029. For Sonam Dargay in Trashiyangtse, this is Singye Dema for BBS News. That is all we have for you this week. Thank you for joining us. The Department of Geology and Mines, Ministry of Energy and Natural Resources will be auctioning the rights to operate the Majaung Quartz Mine located at Majaung under Lauri Gewog, Samrup Jongkhar Dzongkhag through a sealed bid auction. All interested Bhutanese individuals, firms or companies shall submit the sealed bid envelope in person to the Chief Engineer, Mineral Policy and Cadastre Division, DGM, MoENR, Thimphu on 27th of June 2025 from 9 a.m. till 1 p.m. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. Interested bidders can download the auction documents and relevant documents from their website www.moenr.gov.bt or www.dgm.gov.bt. For further clarification, please contact the focal officers at 17773980 or 17773986 during office hours. The Tea Bank Limited thereby requests all eligible shareholders to subscribe to the rights offer currently open for subscription in the ratio 1 is to 5, one share for five shares held, to avoid last-minute rush. The rights offer will close on 28th June 2025. The rights issue documents and application form is available at www.rsebl.org.bt and www.teabank.bt and all Tea Bank branches and BNB offices. For further details, please contact their broker, Ms. Karma Chude, at 17434138. The Bhutan Telecom Limited invites eligible parties to submit e-tender for RCP project. E-tender must be submitted online by 30th of June 2025 before 5 p.m. and it will be opened on July 1st, 2025 at 2 p.m. Hard copy EMD must be submitted to the nearest Bhutan Telecom office. For details, please log on to tender.bt or email at procurement@bt.bt. The Dzongkhag administration in Sarpang announces vacancies for the post of one substitute teacher, nine general teachers, two economics teachers, two mathematics teachers, one ICT teacher, one science teacher, three ECCD facilitators, one matron, two laboratory assistants, one Jalipumi, and one caretaker on consolidated contract. Interested eligible candidates must submit your applications along with the relevant documents online using Shyog recruitment system, jobs.rcac.gov.bt, within 25th of June 2025. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17961514. The Bhutan Broadcasting Service is pleased to announce that the viva voce for the post of Radio News Editor, Tshangla, will be held on 16th June 2025 at the BBS head office. Shortlisted candidates are requested to report at 9:30 a.m. along with all documents in original. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. ལོ་ཏེ་བ་ཀེ་